ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་རྒྱལ་ཁབ་ཀྱིས་ཁ་ཙ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་འདི་བརྩི་སྲུང་འབད་ཡོདཔ་ཨིན་པས། དེ་ཏེ་སྨྱོ་རྫས་ལོག་སྤྱོད་འབད་ནི་ལས་བཀག་ནི་དང་ན་གཞོན་འདི་ཚུ་སྨྱོ་རྫས་ལུ་ལང་ཤོར་ཐལ་ནི་ལས་ཉེན་སྲུང་འབད་ནི་ནང་ལུ་མཉམ་འབྲེལ་གྱིས་དང་ལེན་འབད་དགོཔ་ཁག་ཆེ་བའི་གི་སྐོར་ལས་བརྡ་མཚོན་སྟོནམ་ཨིན་མས། དེ་ཉིནམ་འདི་རྒྱལ་སྤྱི་གི་བརྗོད་དོན་གྱི་ཐོག་ལུ་སྦེ་བརྩི་སྲུང་འབད་ནུག། གསོ་བའི་བློན་པོ་གིས་གསུངས་མི་ནང་ད་རེས་ནངས་པ་སྨྱོ་རྫས་ཀྱི་རིགས་མ་འདྲཝ་ཚུ་ཐོན་མི་དང་ནག་ཚོང་ཐབ་ཐང་གི་ལམ་ཚུ་སོ་སོ་སྦེ་སྟོན་དོ་ཡོད་མི་དང་བསྟུན་སྨྱོ་རྫས་ཀྱི་ཉེན་ཁ་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་གིས་སྦེ་སྨྱོ་རྫས་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་ཡར་དྲག་གཏང་དགོཔ་མ་ཚད་སྨྱོ་རྫས་ནག་ཚོང་འཐབ་མི་ཚུ་ལུ་དང་ལེན་ཚུ་ཡང་དམ་དམ་སྦེ་ར་འབད་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྔོན་འགོག་དང་ཤེས་ཡོན་དེ་ལས་གོ་བརྡའི་ལས་རིམ་ཚུ་ཡང་ཁག་ཆེ་ནི་ཨིནམ་ལས་སྔོན་འགོག་གི་ཐབས་ལམ་ཚུ་ཁྱིམ་ནང་དང་སློབ་གྲྭ་དེ་ལས་མི་སྡེ་ཚུ་ནང་ལས་འགོ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་ཡང་འབད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་གསོ་བའི་ལས་བྱེདཔ་དང་ཞི་བའི་མི་སྡེ་ལས་ཚོགས་དེ་ལས་ཤེས་རིག་གི་གཙུག་སྡེ་དང་ཆོས་ཕྱོགས་ཀྱི་གཙུག་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་དང་ཕམ་ཚུ་གིས་མཉམ་འབྲེལ་འབད་དགོཔ་ཁག་ཆེ་ནི་ཨིན་མས། ཏེ་ཉིནམ་བརྩི་སྲུང་གི་ཆ་ཤས་ཅིག་སྦེ་གློག་བརྙན་ཚོགས་པ་གིས་འགན་ཁུར་ཟེར་མི་གློག་བརྙན་ཅིག་བཏོན་ཡོདཔ་ད་གློག་བརྙན་འདི་ཡང་གོ་བརྡ་སྤེལ་ནི་གི་དོན་ལས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གི་ལམ་སྟོན་འོག་ལུ་བཟོ་ཡོདཔ་ཨིན་མས། གློག་བརྙན་འདི་བཟོ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་བཏང་ནུག། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཉིནམ་འདི་གོ་བརྡའི་ལས་རིམ་ཚུ་བརྒྱུད་དེ་བརྩི་སྲུང་འབད་ནུག། ཏེ་ཕུན་ཚོགས་གླིང་འདི་ཚོང་འབྲེལ་གྱི་ལྟེ་བ་ཅིག་ཨིནམ་མ་ཚད་རྒྱལ་སྤྱིའི་འགེགས་སྲུང་ཅིག་ཡང་འབདཝ་ལས་རྒྱལ་ཁབ་ནང་སྨྱོ་རྫས་ནག་ཚོང་འཐབ་སའི་ས་གོ་ཅིག་སྦེ་བརྩི་དོ་ཡོདཔ་ལས་སྨྱོ་རྫས་ལུ་གདོང་ལེན་འབད་ནི་འདི་གཙོ་རིམ་ཅིག་སྦེ་ཐོན་ཏེ་འདུག། མཐུན་ལམ་ལེགས་ཤོམ་སྦེ་བཞག་འགོ་འདྲེན་ལེགས་ཤོམ་སྦེ་འཐབ་སྟེ་གི་འབད་ཞིནམ་ལས་ཁོང་གིས་བདག་མ་བཟུང་སའི་གི་ས་གོ་ནང་ལུ་ང་བཅས་ཀྱིས་སྙན་ཞུ་རེ་ཐོབ་གནས་ཚུལ་རེ་ཐོབ་འབད་བ་ཅིན་ཏེ་ང་བཅས་ཀྱིས་ཁོང་ལུ་སླབ་སྟེ་གི་སྦེ་ཏེ་རོགས་ཁོང་གི་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་རྩ་འགེངས་ཏེ་གི་སྦེ་མཛད་དོ། ནང་ན་ལུ་ལྷོད་དེ་འབད་ས་ཅིག་རུང་ར་ང་བཅས་ར་ནཱ་གི་མི་སྡེ་ནང་ཡོད་མི་ཧེ་མ་སྨྱོ་རྫས་ལག་ལེན་འཐབ་མི་འདི་ཚུ་ང་བཅས་ཀྱིས་ལཱ་བཀོད་དེ་གི་སྦེ་དེ་ལས་ང་བཅས་ར་གི་གསང་བའི་གི་སྙན་ཞུ་འདི་ཚུ་བཙུགས་ཏེ་གི་སྦེ་དེ་ལས་མི་སྡེ་གི་རྒྱབ་སྐྱོར་གྱིས་སྦེ་འབད་ཞིནམ། ཁོ་གིས་སླབ་མི་ནང་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་ན་གཞོན་གོ་བརྡའི་ལས་རིམ་ཚུ་བརྒྱུད་དེ་རྒྱབ་སྐྱོར་འབད་དོ་ཟེར་བཤད་ཅི། ཏེ་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་ཚུ་གིས་གསར་གཏོད་ཀྱི་ཐབས་ལམ་ཚུ་བཏོན་དགོ་པའི་སྐོར་ལས་བཤད་ནུག། རི་ཀ་བ་རི་ཀོ་མི་ཊི་འདི་ཚུ་ཁོང་ལུ་ང་བཅས་ཀྱིས་སཔ་པོརཊ་འབད་དགོ་པས། ཨིན་ཀ་རེཇ་འབད་དགོ་པས། ཌིསི་ཀྲི་མི་ནེ་ཤཱན་དང་སི་ཊིག་མ་ཊའིཛ་མ་འབད་བར་དེ་ལས་སོ་སོ་འདི་ཕེ་མི་ལི་སཔ་པོརཊ་ཕེ་མི་ལི་ཁ་ཐུག་ལས་སཔ་པོརཊ་འབད་དགོ་པས་ལགས། ཁོང་འདི་ཚུ་ལུ་རི་ཀ་བ་རི་མེམ་བར་འདི་ཚུ་ལུ་ང་བཅས་ཀྱིས་ཁོང་ལུ་ད་ལོ་རི་ལེཔསི་ མ་འཛུལ་ནི་དོན་ལས་པི་རི་ཝེནཊ་འབད་ནི་དོན་ལས་མེན་ཨིམ་པོར་ཊེནཊ་འདི་ཁོང་འདི་ཚུ་ལུ་རི་ཨིན་ཊི་གེ་ཤཱན་ལགས། ད་རུང་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་དང་ཁས་བླངས་པ་ཚུ་གིས་རྐང་སྒྲིབ་ཐོན་འཛུལ་འབད་སའི་ས་གོ་ནང་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཧེ་མའི་གི་ལོ་འདི་ཚུ་ནང་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ཚུ་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་པས། དེ་དེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ལྟ་རྟོག་འདི་ཚུ་དམ་དམ་སྦེ་འབད་མི་དང་གོ་བརྡ་གི་ལས་རིམ་འདི་ཚུ་འགོ་འདྲེན་འཐབ་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་མ་པ་ལས་ར་མེད་པའི་གི་མི་སྡེ་ཅིག་སྦེ་བཟོ་ནི་ནང་ལུ་བརྩོན་ཤུགས་བསྐྱེད་ནི་དེ་གིས་ཨིན་པས་བཤད་ཅི། ཏེ་གནད་དོན་དེ་གཟའ་སྤེནམ་གི་ཚེ་དགེ་ལེགས་ཕུག་ལུ་སྦེ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་དེ་བརྩི་སྲུང་འབད་བའི་གི་སྐབས་ལུ་ཐོན་ཡོདཔ་ཨིན་མས། ཉིནམ་བརྩི་སྲུང་དེ་ཁར་དགེ་ལེགས་ཕུག་གི་ཁྲིམས་སྲུང་འགོ་དཔོན་དང་འགོ་དཔོན་གྱིས་གྲུབ་འབྲས་དེ་སྦེ་ཐོན་མི་དེ་ཡང་སྨྱོ་རྫས་ལོག་སྤྱོད་དང་ནག་ཚོང་གི་དཀའ་ངལ་སེལ་ནི་ནང་མཉམ་འབྲེལ་གྱི་འགན་ཁུར་ཚུ་འབག་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ནུག། ད་རུང་ཁོ་གིས་འབད་བ་ཅིན་གོ་བརྡའི་ལས་རིམ་དང་སྔོན་འགོག་གི་བརྩོན་ཤུགས་དེ་ལས་མཉམ་འབྲེལ་གྱི་འགན་ཁུར་ཚུ་བརྒྱུད་དེ་ཉེན་སྲུང་དང་ལྡན་པའི་མི་སྡེ་བཟོ་ནི་ནང་ཁས་ལེན་སྒྲིང་སྒྲིང་ཡོད་པའི་བརྡ་མཚོན་ཡང་ཨིན་ཟེར་བཤད་ཅི། ཏེ་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྤྱི་ལོ་2024ལུ་མང་ཤོས་ཅིག་སྨྱོ་རྫས་ལོག་སྤྱོད་ཀྱི་གནད་དོན་ཚུ་བརྩིས་ཏེ་སྨྱོ་རྫས་དང་འབྲེལ་བའི་གནད་དོན་183ཐོན་ཡོད་རུང་སྤྱི་ལོ་2025ལུ་136ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་གནད་དོན་39ལས་བརྒལ་མ་ཐོན་པར་ཡོདཔ་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་མར་ཕབ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ཉིནམ་བརྩི་སྲུང་དེ་ཁར་མི་ཚེ་ལེགས་བསྒྱུར་འབད་མི་དང་ན་གཞོན་དེ་ལས་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་དྲན་ཤེས་ཁྲོམ་དེ་ཁར་སྨྱོ་རྫས་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་ལས་སློབ་ཕྲུག་དང་སློབ་དཔོན་དེ་ལས་ཞི་གཡོགཔ་ཚུ་བརྩིས་ཏེ་མི་ག་ར་ལུ་སྨྱོ་རྫས་ཀྱི་བརྟག་དཔྱད་འབད་འོང་ཟེར་གསུངས་ནུག། ད་རུང་སྨྱོ་རྫས་ལོག་སྤྱོད་ཚུ་བཀག་ནི་དང་ན་གཞོན་ཚུ་ལུ་གདམ་ཁ་ལེགས་ཤོམ་གྱི་ལམ་སྟོན་འབད་ནི་ནང་ཕམ་དང་སློབ་དཔོན་དེ་ལས་མི་སྡེ་ཚུ་གི་ཧོངས་ལས་མཉམ་འབྲེལ་གྱི་འགན་ཁུར་འབག་དགོ་པའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེ་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། ཨའི་སྐྱེཝ་ད་ག་ར་ཅོག་ར་འཐད། ད་ཨ་ནི་ལམ་འདི་ནང་ལས་འགྱོ་བའི་སྐབས་ལུ་གནས་སྐབས་འདྲཝ་མ་འདྲཝ་གིས་སྦེ་གནས་སྟངས་འདྲཝ་མ་འདྲཝ་གིས་སྦེ་འཐབ་དོ་ཡོདཔ་འོང་ཟེར་མནོཝ་མས། ད་ཨ་ནི་འབདཝ་ད་ཅིག་ང་བཅས་ར་ག་ར་ཡང་ད་རེས་ལས་ཕམ་འོང་ག་ཡང་མི་ཤེས། ཡང་ཤུལ་ལས་ཕམ་འགྱོ་ནི་འོང་ག་ཡང་མི་ཤེས། ད་ཨ་ནི་འབད་ནི་འདི་ཚུ་གིས་ཨ་ནི་འབད་ནི་འདི་གིས་ཕམ་འདི་ཚུ་གིས་རང་གི་ཨ་ལུ་སྨྱོ་རྫས་ལག་ལེན་འཐབ་སྟེ་ཡོད་པ་ཅིན་ག་དེ་སྦེ་འཛོལ་སོཔ་ཨིན་ན་ཟེར། ངེའི་ཕམ་གྱི་འགན་ཁུར་ཅིག་ང་གིས་འཐུས་ཤོར་སོཔ་དེ་མེན་ན་ཟེར་ཐུགས་བསམ་བཞེས་པ་ཅིན་ཨ་ནི་ང་བཅས་ཕམ་གྱིས་འབད་དགོ་པའི་ལེ་ཤ་ཡོད། འཐུས་ཤོར་ཤོར་བའི་ལེ་ཤ་ཡོད་ཟེར་ཨ་ནི་ཅིག་ཐུགས་ལུ་བསྣམ་གནང་ཟེར། སྨྱོ་རྫས་ལག་ལེན་འཐབ་ང་བཅས་ར་ད་མི་སྡེ་ནང་ལུ་སྟབས་མ་བདེཝ་ཐོན་སྦེ་སྡོད་མི་གི་ན་གཞོན་འདི་ཚུ་ག་ར་སློབ་གྲྭ་ཅིག་ནང་ལས་རྩ་འགྱོ་འགྱོ་གི་ན་གཞོན་ཙང་ཙང་ཨིན་ལགས། སློབ་གྲྭ་ནང་མ་འགྱོ་བའི་གི་ན་གཞོན་མི་འོང་ཟེར་མནོཝ་མས། ད་ཨ་ནི་འབད་བ་ཅིན་སློབ་གྲྭ་ནང་གི་སློབ་ཕྲུག་ཅིག་སྨྱོ་རྫས་ལག་ལེན་འཐབ་སྦེ་མིའི་སྦུག་ལུ་མ་ཚུད་པར་སྡོད་པའི་སྐབས་ལུ་སློབ་དཔོན་འདི་ཚུ་གིས་འཐུས་དུམ་གྲ་རེ་ཤོར་སོཔ་མེན་ན་ཟེར། བཅོ་ཁ་རྐྱབ་ནི་གི་ས་གོ་ཡོད་པའི་སྐབས་ལུ་བཅོ་ཁ་རྐྱབ་མ་ཚུགས་པས་ཟེར། ང་གིས་དཔེ་ཆ་ཀི་དེབ་ནང་ལས་ཐོན་མི་ཆོས་འདི་རྐྱངམ་ཅིག་སྟོན་ཏེ་ལུས་སོཔ་མེན་ན། ཨ་ལུ་འདི་ཏེ་སྒྲིང་སྒྲིང་བཟོ་ནི་གི་གནས་སྐབས་འདྲཝ་མ་འདྲཝ་སྟོན་མ་ཚུགསཔ་མེན་ན་ཟེར་གྱི་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་ཨིན། ད་རུང་ཉིནམ་འདི་ཁར་ཕྱག་རྟགས་རྐྱབ་ནི་དང་རང་ལུགས་ཀྱི་ལས་རིམ་ཚུ་གིས་མ་དོ་བར་ཀུན་སྤྱོད་བསྐྱར་གསོ་དང་སྔོན་འགོག་དེ་ལས་རུས་སྡེ་ཚུ་ལུ་གཙོ་རིམ་བཟུང་སྟེ་ཕར་ཚུར་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཀུན་སྤྱོད་བསྐྱར་གསོ་འབད་མི་ཚུ་གིས་ལེགས་བསྒྱུར་དང་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཁོང་རའི་ཉམས་མྱོང་ཚུ་བཤད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་ལུ་བཟོད་བསྲན་མེད་པའི་ལམ་ལུགས་འདི་ལག་ལེན་འཐབ་མི་དང་བསྟུན་འགོ་དཔོན་ཚུ་གིས་བཤད་མི་ནང་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་ལས་སྡེ་ག་རའི་ཁ་ཐུག་ལས་ཡུན་བརྟན་གྱི་མཉམ་འབྲེལ་ཚུ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཁག་འདི་ཚུ་ནང་ལུ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5པའི་གི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་16ལྷག་པའི་གི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་བསྟེན་ནི་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོདཔ་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་དེ་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་ བཟོ་སྟེ་ཡོད། 24 ཨར་གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40 ཨར་དང་ 70 ཨར་གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་མདའ་བྱང་གསརཔ་འདི་ 40 ཨར་དང་ 70 ཨར་གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་མདའ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་ 40 ཨར་དང་ 70 ཨར་གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་ 28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་ 35 ཨིན། དེ་སྦེ་འབད་བ་ཅིན་ 24 ཨར་གྱི་ཟམ་ལུ་ཡང་རྡོ་ཚད་ཀྱི་མདའ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24 ཨར་གྱི་ཟམ་ཚུ་ལུ་མདའ་བྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་ 18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་ 21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་མདའ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབདཝ་ཨིན་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་མདའ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་ 40 ཨར་དང་ 70 ཨར་གྱི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་ 28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ཆུ་ཁ་རྫོང་ཁག་དགེ་གླིང་རྒེད་འོག་འདི་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་མཁོ་ཆེ་བའི་མཐུན་རྐྱེན་སྣུམ་འཁོར་ལམ་དང་གློག་མེའི་མཐུན་རྐྱེན་ཚུ་རྒེད་འོག་འདི་ནང་གི་སྤྱི་འོག་ཕུད་རྡོག་ཅིག་ནང་ཡང་མེདཔ་ལས་ད་ལྟོ་བར་ན་ཡང་མཐའ་ཟུར་གྱི་ས་གནས་ཅིག་སྦེ་ལུས་ཏེ་ཡོདཔ་ཨིན་མས། ཏེ་ད་རེས་ནངས་པ་འདི་ནང་གི་མི་སེར་ཚུ་ཡང་མཐུན་རྐྱེན་ག་ཏེ་ཡོད་ས་དང་ག་ཏེ་སྟབས་བདེ་ས་གཞིས་སྤོ་འགྱོ་དོ་ཡོདཔ་ཨིན་མས། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ནང་ལས་སྡེ་ཚན་ཅིག་དབྱིན་ཟླ་དགུ་པའི་དབྱིན་ཚེས་ 16 ལུ་ཆུ་ཁ་རྫོང་ཁག་དགེ་གླིང་རྒེད་འོག་ནང་ལུ་ལྷ་ཁང་རྙིང་ཤོས་དང་རྩ་ཆེ་དྲགས་ཨིན་མི་དགེ་གླིང་དགོན་པའི་ལོ་ལྟར་ཚེས་བཅུ་འདི་མཇལ་བར་སོང་ཡི། ཏེ་དགོན་པ་འདི་ནང་འགྱོ་ནིའི་དོན་ལུ་ལམ་ཁག་གཉིས་སྦེ་འདུག། དེ་ཡང་གཅིག་ཆུ་ཁ་གློག་མེ་ལས་འཛིན་གྱི་རྫིང་ཆུ་ཡོད་ས་ལས་འགྱོ་བ་ཅིན་སྤྱིར་བཏང་གཞུང་འབྲེལ་གྱི་ཉིན་ལམ་གཉིས་ཀྱི་རྩིས་འགྱོ་དགོ་དོ་ཡོདཔ་ད་གཅིག་འདི་ཧཱ་འགྱོ་སའི་ས་གནས་ཝ་ན་ཁ་ལས་འགྱོ་དགོཔ་ཨིན་མས། ཏེ་ང་བཅས་ཚུ་ཧཱ་འགྱོ་སའི་ལམ་ཝ་ན་ཁ་ཚུན་སྣུམ་འཁོར་ནང་འགྱོ་ཞིནམ་ལས་དེ་ནང་ལས་རྐང་སྟོང་སྦེ་དགོན་པ་ལྷོད་ནིའི་དོན་ལུ་དུས་ཡུན་ཆུ་ཚོད་ 8 ལྷགཔ་ཅིག་འགོར་མི་འདི་ལམ་ཐག་ཐུང་བའི་གྲངས་སུ་ཨིན་མས། ཏེ་དགོན་པ་འདི་ནང་འགྱོ་བའི་ལམ་ཁར་ཁོང་ས་གནས་འདི་ནང་གི་མི་ལ་ལུ་ཅིག་དང་ཕྱད་དེ་ང་བཅས་ཚུ་དགོན་པ་མ་ལྷོད་ཚུན་ཚོད་གཅིག་ཁར་ལམ་འགྲུལ་འབད་ཡི། དགེ་ལེགས་དགོན་པ་འགྱོ་ནི་ལགས། ཡར་ལུ་ག་ཅི་ཡོད་སྨོ་ཏེ་ད་རེས། ཡ་ནངས་པ་དབང་ཡོད་པས་ལགས། ཏེ་ཨ་ཞེ་གཡུས་ག་ཏེ་ལས་སྨོ་ཏེ། ཇ་པཱན་ལས་ལགས། ཏེ་ད་ལྟོ་ང་བཅས་ག་ཏེ་ལྷོད་ཅི་ན། ད་ལྟོ་ནཱ་ཧ་ཆུ་ཟེར་མི་འདི་ཁར་ལྷོད་ཅི། ཧ་ཆུ། ད་རུང་ནཱ་ལས་འགྱོཝ་ད་ཧ་ལམ་ཡོད་ག་ལམ་ག་དེམ་ཅིག་ ནཱ་ལས་ཅིག་ཀི་ལོ་མི་ཊར་ 5 དེ་ཅིག་འགྱོ་དགོ་ལགས། ལམ་འདི་ཁ་ཡར་བལྟ་སྟེ་འགྱོ་དགོཔ་ཙང་ཙང་ཨིནམ་ལས་བརྟེན་གནམ་མེད་ས་མེད་ལཱ་ཁག་བཏང་རུང་ར་ས་གནས་དེ་ཁར་གྱི་མི་སེར་ཚུ་གིས་གཡུས་ཁའི་ལམ་སྲོལ་འདི་སྔར་ག་ཨིནམ་སྦེ་ཕམ་གྱིས་འབད་མི་འདི་བུ་གིས་འབད་དགོ་པའི་འགན་ཁུར་འདི་སེམས་ཁར་བཞག་སྟེ་ལོ་རེ་ནང་ཚར་རེ་འཛོམས་དོ་ཡོདཔ་ཨིན་མས། ཏེ་སྤྱིར་བཏང་དགོན་པ་འདི་ག་ནི་བ་རྩ་ཆེ་དྲགས་སྦེ་ཡོད་དེ་ར་འབད་རུང་དགོན་པ་འདི་གི་རྣམ་ཐར་འདི་ཚུ་ཡིག་ཐོག་ལུ་ག་ནི་ཡང་མཇལ་ནི་མེདཔ་ལས་བརྟེན་ནམ་བཞེངས་བཞེངསམ་ཨིན་ན་དང་མི་ལོ་ག་དེམ་ཅིག་ཡར་སོང་ཡི་ག་གི་སྐོར་ལས་ཁུངས་གསལ་ཏོག་ཏོ་བཀོད་ཚུགས་མི་ཅིག་ག་ཡང་མེདཔ་ཨིན་མས། ཏེ་དང་ཕུ་ཕམ་ཚུ་གི་ཁ་རྒྱུན་ལུ་བཤད་ཡོད་མི་འདི་ཁོང་ཕ་རྒྱུད་བུ་རྒྱུད་ཚུ་གིས་སེམས་ཁར་བཞག་སྟེ་བཤད་མི་ཅིག་མ་གཏོགས་གཞན་མེདཔ་ཨིན་མས། ཨིན་དེ་གིས་འབད་རུང་ངག་རྒྱུན་གོ་མི་དང་འཁྲིལཝ་ད་བླམ་འཇམ་དབྱངས་དཔལ་ལྡན་རྒྱ་མཚོ་གི་སློབ་མ་འཁོར་དང་བཅས་བྱོན་པའི་ལམ་ཁར་སྐྱབས་གཞི་ས་གནས་འཛེམ་ལ་ཟེར་ས་ལུ་ཕེབས་ཏེ་གསོལ་ཇ་བཞེས་ཏེ་བཞུགསཔ་ད་སློབ་མ་ཚུ་གིས་གདན་ས་བཏབ་ནི་གི་ལུང་བསྟན་ཞུ་བཞིན་དུ་བླམ་གིས་ཐུགས་སྨོན་དང་བཅས་པའི་ལུང་བསྟན་གྱི་གྲུ་གཏོར་གནང་བའི་ཤུལ་ལས། ཏེ་དཔལ་འབྱོར་རྒྱ་མཚོ་ཕར་ལས་ཚུར་སྦེ་ནཱ་བྱོན། ཏེ་མར་ཧ་ཆུ་ལས་སྦེ་བྱོནམ་ད་ལུ་ཏེ་ད་ལྟོ་མར་ཧ་ཆུ་ལུ་སྤྱན་རས་གཟིགས་ཀྱི་བྱག་ཟེར་ཨ་ནཱ་གི་བྱག་འདི་རང་བྱུང་ཁ་སརྤ་ཎི་སྦེ་མཇལ་བྱོན་ཡི་ཟེར་མས་ལགས། ཏེ་ཨ་མ་ལས་སྦེ་བྱོན་ཏེ་དེ་ལས་ནཱ་བྱོན། ཏེ་ནཱ་ལྷོདཔ་ད་ནཱ་གི་ཐུགས་ཁར་ནཱ་ཏེ་གཡུས་དང་ཏེ་གནམ་མེད་ས་མེད་མེད་པས། ཏེ་དེ་ལས་ད་རུང་ནཱ་གི་དགྲ་ལྷ་འདི་གིས་སྦེ་ཏེ་རུང་གདན་འདྲེན་ཞུ། ཏེ་ཡར་ད་ལྟོ་དཀར་པོའི་བྱག་ཟེར་ཡར་ལུ་བྱག་ཅིག་ཡོད་ལགས། འབྲུག་ཁ་ར་ཡོད་ལགས་ལོ། དེ་ལས་ཡར་བྱོན་ཏེ་ཡར་འབྲུག་ཁ་སྒྲུབ་པ་གནང་སྦེ་ཏེ་ཡར་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ཏེ་ཡར་ལུ་ཡར་ལས་ཏེ་རུང་ཨ་ནི་གཏེར་ཅིག་བཞེས་ནུག་ལགས། ཕར་བཅུད་ཅིག་བཞེས་ཏེ་རང་བྱུང་ཅིག་འདུག་ངུ་ལས་རང་བྱུང་སྦེ་བྱོན་བྱོནམ་ཅིག། ཏེ་ཨ་ནི་བཞེས། ཏེ་ཡར་ལས་མར་ལོག་ནཱ་བྱོནམ་ད་འབདཝ་ད་བླ་མ་གིས་གནང་མི་འབྲུག་འདི་དཀར་ཕུད་རྡོག་གསུམ་མེན་མི་ཅིག་ཨ་ནཱ་བསྐྱིལ་ཏེ་གིས་སྦེ་སྡོད་དེ་ད་གདན་ས་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། ཏེ་གདན་ས་འདི་ཨ་ནཱ་ད་ནཱ་ཨ་ནི་སྦེ་ཆགས་ཆགསཔ་ཨིན་ཟེར་མས་ལགས། ཏེ་ལྷ་ཁང་འདི་གཡུས་སྒོ་འདི་ནང་གི་མི་སེར་ཚུ་གིས་བདག་འཛིན་འཐབ་དོ་ཡོདཔ་ཨིནམ་ལས་བརྟེན་ཁོང་ཚུ་ཡང་རང་སོའི་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་རང་རང་སོ་སོའི་ལཱ་འབད་དགོཔ་ཐོན་པའི་སྐབས་ལྷ་ཁང་འདི་ས་གནས་མཐའ་ཟུར་ཅིག་ནང་འབདཝ་ལས་བརྟེན་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བདག་འཛིན་འཐབ་ཚུགས་པར་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ས་ཐག་རིང་ས་ཅིག་ནང་ཆགས་ཏེ་ཡོདཔ་ལས་མཇལ་བར་འགྱོ་མི་ཡང་ག་ཡང་མེདཔ་ལས་བརྟེན་ནང་རྟེན་རྩ་ཆེ་དྲགས་ག་ཅི་བཟུམ་ཡོདཔ་ཨིན་ན་འབྲུག་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་མ་པ་ནཱ་ནང་རྟེན་ངོ་མ་ངོ་མ་འདི་ཏེ་དཔལ་ཆེན་རྡོ་རྗེ་གཞོན་ནུ་ཕུར་པའི་གི་མགོན་ཁང་ཡོད་ལགས་ནཱ་ལུ། ནང་རྟེན་སྦོམ་འདི་ར་ཨ་ནི་ཏེ་ཨ་ནི་འབད་ནི་འདི་གིས་ཏེ་ཕུར་པའི་གི་མགོན་ཁང་བཙུགས་སྦེ་ཏེ་རུང་བླམ་ཁོ་རའི་ཕུར་པའི་གི་རྣལ་འབྱོར་འབད། ཏེ་ནཱ་ཅིག་ནཱ་ལུ་ལྟ་བུ་ན་བུ་ཨ་ནི་སྦེ་ད་ཟླཝ་བཅུ་པའི་29་ལུ་གཏོར་རྒྱག་གཏང་ནི་ཡོད་ལགས། ཏེ་ང་བཅས་ནཱ་གི་དགེ་ལེགས་དགོན་པའི་གི་ཕུརཔ་འདི་ཕུརཔ་ཡོདཔ་ཅིག་112་དེ་ཅིག་འདུག། ཏེ་དེ་ག་ར་གཏེར་ཕུརཔ་ཙང་ཙང་སྦེ་འབད་རུང་གཏེར་ལས་བཞེས་བཞེསཔ་ཨིན་ཟེར། ཏེ་ད་ལྟོ་ཨ་ནི་ནཱ་ཕར་བཅུད་ཅིག་བཞེས་ད་ང་བཅས་གཏེར་བཞེས་སའི་གི་སྒྲུབ་ཁང་འདི་ད་ལྟོ་ཡང་ང་བཅས་ར་གི་མིག་གིས་ར་མཇལ་ས་སྦེ་ཡོད་ལགས་ཡར་ལུ། ཏེ་ཨ་ནི་གཏེར་ཡར་ལས་བཞེས་བཞེསཔ་གཏེར་སྦེ་བཞེས་བཞེས་པའི་གི་ཕར་བཅུད་བཞེས་ཏེ་ཏེ་ད་ལྟོ་ནཱ་ང་བཅས་ནཱ་ལྷ་ཁང་ནང་མཇལ་ས་སྦེ་ར་ཡོད་ལགས། ངོ་མ་སྦེ་ར་ཡོད་ལགས་འདི་ཚུ། ནི་མ་འདྲཝ་ནང་ན་ལུ་མཆོད་ཆས་ཅ་ལ་དཔེ་ཆ་གསུང་རྟེན་འདི་ཚུ་མང་རབས་ཅིག་ཏེ་བླམ་ཁོ་རའི་གི་ཕྱག་བཟོ་སྦེ་ཏེ་སྨན་ལ་སོགས་པ་ག་ཡང་འདུག། ཏེ་འདི་གིས་ཡང་མ་ཚད་པར་དང་ཕུ་གདན་ས་བཅའ་བའི་སྒང་ལས་ར་ཡོད་པའི་སྐྱ་རྙིང་སངས་རྒྱས་མཛད་པ་12་ཀྱི་ཐང་ཀ་འདི་བཟུམ་སྦེ་རྟེན་གྱི་གཙོ་བོ་ཇོ་བོ་བྱམས་པ་དང་དེའི་གཡས་དང་གཡོན་ལུ་དུས་གསུམ་སངས་རྒྱས་ཀྱི་སྐུ་འདྲ་དེ་བཟུམ་སྦེ་སྐུ་རྟེན་གསུང་རྟེན་མང་རབས་ཅིག་མཇལ་ནི་འདུག། ནང་བྱིན་ཅན་གྱི་རྟེན་ཚུ་ཚར་ལེ་ཤ་ར་ཨར་སྐྱོན་ཤོར་ཏེ་ར་འབད་རུང་དཔལ་ལྡན་འབྲུག་པའི་ལྷ་ཆོས་སྐྱོང་སྲུང་མའི་མགོན་སྐྱབས་དེ་བཟུམ་སྦེ་མི་སེར་གྱི་འཁྲུལ་བ་མེད་པའི་ལྷག་བསམ་རྣམ་དག་གི་ཡིད་ཆེས་དང་དད་མོས། ལྷག་པར་དུ་ས་གནས་འདི་ནང་གི་གནས་པོ་ཆེན་པོ་བཞི་གི་བདག་པོ་ཚུ་གིས་བདག་འཛིན་འཐབ་སྟེ་ཉམས་སྐྱོན་ག་ནི་ཡང་མེད་པར་བྱིན་ཅན་གྱི་ནང་རྟེན་ཚུ་ཨར་སྐྱོན་གྱི་ལག་པ་ལས་ལོག་སྟེ་ར་ལྷ་ཁང་འདི་ནང་ལུ་བསྐྱལ་ཏེ་ད་རེས་བར་ན་ཡ་མཚན་ཆེ་ཏོག་ཏོ་མཇལ་ནི་ཡོད་མི་འདི་གཙོ་བོ་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་འབངས་མི་སེར་ཚུ་གིས་ལྷ་ཆོས་སྐྱོང་སྲུང་མ་ཚུ་ལུ་སྐྱབས་གནས་ཞུ་མི་ལས་བརྟེན་ཨིན་མས། ང་བཅས་ཀྱིས་ཤེས་ཏེ་ལེ་ཤ་ཨརཝ་ཤོར་བའི་ཁར་ཉམས་ལས་ཨརཝ་ཤོར་ནུག། ཨརཝ་གིས་ག་དེམ་ཅིག་འབག་ནུག། འབགཔ་ད་ར་ཁོང་གིས་འབག་མ་ཚུགས་པས། ཏེ་རུང་རྫོང་ཁག་དང་ཁྲིམས་སྲུང་པའི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་ཁོང་གིས་བདག་བཟུང་སྟེ་སྦེ་ཏེ་ད་ལྟོ་ཅ་ལ་ཚུ་ཡང་ལག་ཏུ་མ་ཤོར། ག་ར་ནཱ་ཡོད། ཏེ་འདི་ཚུ་ཡང་གཞུང་གིས་ཡང་བདག་འཛིན་འཐབ་བཞེས། མི་སྟོང་དང་མི་ཚུ་འཆམ་མཉམ་ཅོག་སྦེ་ཏེ་ནཱ་བསྐྱལ་ཏེ་སྦེ་ཏེ་ཡོད་ནི་འདི་གིས་ཏེ་ང་བཅས་ར་གནམ་མེད་ས་མེད་ནཱ་སྡོད་མི་ཚུ་ལུ་སྐལ་བ་བཟང་པས། ཁ་རྗེ་བཟང་པས། ཏེ་ལྷག་པར་ར་ད་ང་བཅས་ཕམ་འདི་ཚུ་གིས་ཤེསཔ་ཨིན་མས། ང་བཅས་ནཱ་གི་ལྷོ་ཁ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འཐབ་སྟེ་མ་བཞག་པ་ཅིན་ང་བཅས་མ་འོངས་པ་ལུ་འབྲུག་རྒྱལ་ཁབ་ལུ་གནོད་པའི་གཞི་ཅིག་མ་གཏོགས་གཞན་མེད། ང་བཅས་གཡུས་སྒོ་འདི་བཞག་པ་གནོད་པ་མ་གཏོགས་གནོད་མེད། ད་ཆ་བུ་ཚུ་འདི་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ལས་ ཏེ་ད་ལྟོ་ང་བཅས་ནཱ་མི་འདི་ཚུ་གིས་ཏེ་ག་ར་གིས་ཏེ་དུས་ཅི་འབུམ་རྡོ་ལ་སོགས་པ་ག་ནི་མ་ཉམས་པར་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ ཏེ་རྒྱུ་མཚན་དེ་འབདཝ་ལས་བརྟེན་གཡུས་ཁའི་མི་སེར་ཚུ་གིས་ལྷ་ཁང་འདི་ནང་ལས་ནང་རྟེན་རྩ་ཆེན་ཚུ་བརླག་སྟོར་མི་ཤོར་ནིའི་ཐབས་ཤེས་འདྲ་མིན་སྣ་ཚོགས་བཏོན་ཏེ་མཐའ་མཇུག་ལུ་ལྷ་ཁང་འདི་ནང་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་ནིའི་འཆར་གཞི་བརྩམས་ཏེ་ད་རེས་བསྡོམས་ཀྱིས་དགེ་སློང་ཞལ་གྲངས་ལྔ་དང་གཅིག་ཁར་གཞུང་གི་ཁ་ཐུག་ལས་བླམ་གཅིག་དང་ཆུ་ཁ་རྫོང་ཁག་རབ་སྡེ་གིས་དུས་རྒྱུན་གསོལ་ཁ་གནང་མི་རྐང་བཙུགསཔ་ཅིག་གནང་སྟེ་དུས་རྒྱུན་ལྷ་ཁང་ནང་བཞུགས་མི་བསྡོམས་ཀྱིས་ཁོང་བརྒྱད་ཡོདཔ་ཨིན་མས། ཏེ་ཧེ་མ་ང་བཅས་ནཱ་ལྷ་ཁང་འདི་ཏེ་ཨའུ་ནཱ་ཐེངས་བཞི་ལྔ་ཅིག་ཤོར་སོ་ཡི། ཏེ་ཨ་ནི་ཨའུ་ཤོར་ཨ་ནི་འབདཝ་ད་ཏེ་མི་གིས་མི་དེ་གིས་དཀའ་ངལ་གནམ་མེད་ས་མེད་ཐོན། ཏེ་དེ་ལས་ང་བཅས་ནཱ་སློབ་གྲྭ་ཅིག་བཙུགས་གེ་ཟེར། ཏེ་སློབ་གྲྭ་ཅིག་བཙུགས། ཏེ་སློབ་གྲྭ་ཅིག་བཙུགས་པ་ཅིན་དྲག་ནི་མས། ཏེ་མི་ག་ཅི་འབད་རུང་སྲུང་སྐྱོབ་འབད་དགོ་ནི་མི་རློབས་འདི་དགོ་སྨོ་གོ་ཤིག་ལགས། ཏེ་མི་རློབས་འདི་མེད་པ་ཅིན་ཨ་ཙི་ཅིག་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ར་ག་ར་ཁ་སླབ། ཏེ་གཡུས་ཁ་ལུ་ཏེ་ཕམ་ཉམ་ཆུང་ཨ་ལུ་འདི་ཚུ་ནཱ་སློབ་གྲྭ་བཙུགས་ད་པ་ཅིན་ཏེ་དྲག་ནི་མས་ཟེར། ཏེ་སློབ་གྲྭ་བཙུགས་ཏེ་དེ་ལས་དེ་གི་མཐུན་རྐྱེན་ཅིག་ཏེ་གཞུང་ལས་ཐོབ་སླབ་ནི་མིན་འདུག། མ་ཐོབ་པ་ཅིན་ང་བཅས་ར་མི་སེར་ལས་ཕར་ཚུར་བསྡུ་སྟེ་གིས་སྦེ་ཏེ་གསོ་གེ་ཟེར་སླབ་སྦེ་དེ་ལས་ང་བཅས་སློབ་གྲྭ་ཅིག་བཙུགས་སྦེ་འབད་ཡི། ཏེ་སློབ་གྲྭ་འདི་བཙུགས་ཚར་ཞིནམ་ལས་ཏེ་དེ་ལས་ནཱ་ལམ་ག་རི་གི་ལམ་མེད་འབད་དེ་གིས་གནམ་མེད་ས་མེད་དཀའ་ངལ་ཡོད་ནི་དེ་གིས་ཏེ་ཨ་ལུ་ཆུང་ཀུ་ཀོ་འདི་ནཱ་སྡོད་བཏུབ་པས་ལགས། ཏེ་སྦོམ་ལང་པ་ག་ལས་ཏེ་ཨ་ནི་ཨ་ལུ་གིས་ཏེ་ནཱ་མི་དགའ་ཡི་ཟེར། ཏེ་ཨ་ནི་སྦེ་ཏེ་མང་ཤོས་ཀྱིས་ནཱ་འདི་སྦེ་སྡོད་མི་བཏུབ་པས་ལགས། ལམ་མིན་འདུག། དཔེར་ན་མོ་བེ་ཅིག་ཅརཇ་འབད་ནི་འབད་རུང་ནཱ་ལས་ཡར་ཚེ་ས་ཁར་ལྷོད་དགོ། དེ་ལས་ཕར་འགྱོ་ནི་ཕར་རྩེ་མ་གུ་འགྱོ་དགོ་པས་ཟེར། དེ་ལས་ཨ་ནི་ན་ཚ་ཅིག་ཕོག་སྟེ་འབད་རུང་ཏེ་ད་ན་ཚ་ཤུགས་སྦེ་ཕོག་ཁན་ཏེ་ད་ནདཔ་འདི་ཅིག་ཧ་ལམ་མ་ཤི་ཚུན་ཚོད་ནང་སྨན་ཁང་ནང་མི་ལྷོད་པས་ལགས། ཏེ་དགེ་སློང་ཚུ་དུས་ཕོག་གསུམ་གྱི་ལྟོ་ཇ་ཚུ་ཡང་གཡུས་སྒོ་འདི་ནང་གི་མི་སེར་ཚུ་གིས་སྦེ་བཏང་དོ་ཡོདཔ་ཨིན་མས། དུས་ཅི་འབུམ་སྡེ་འདི་ཚུ་ཡང་ག་ར་ད་སྦྱིན་བདག་འདི་མི་སེར་གྱིས་འབདཝ་ཨིན། ད་ལྟོ་འདི་ཚུ་གཞུང་གི་བ་ཇེཊ་ལས་མེད། ཏེ་མི་སེར་གྱིས་ཏེ་ག་ར་ཁོང་ར་གི་དད་པ་སྦེ་ཨ་ནེ་སྦེ་འབད་དེ་སྦེ་ད་ལྟོ་ཚུན་ཚོད་ནང་འཁོད་མ་ཆད་པར་ད་ཨ་ནི་ཅིག་ཡར་སོ་ནུག། དགོན་པ་འདི་ནང་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བརྟེན་དཀའ་ངལ་ཆེ་ཤོས་ར། ཏེ་ད་ནཱ་དཀའ་ངལ་ཆེ་ཤོས་འདི་ར་ད་ཨ་ནི་ཡར་སོ་ཡི་ལགས། ལམ་མེད་འབད་ནི་དེ་གིས། ཏེ་དེ་ལས་ཅིག་འདི་ད་ང་བཅས་ནཱ་སློབ་གྲྭ་སློབ་དཔོན་འབད་དེ་འབད་རུང་ད་སློབ་གྲྭ་སློབ་དཔོན་འདི་ང་ཐེངས་ཤོག་ཐེངས་གསུམ་བཞི་ཅིག་སོང་ད་ཡི་ལགས། ད་སློབ་གྲྭ་སློབ་དཔོན་འདི་ནཱ་བསྐྱལ་ནཱ་ལྷོདཔ་ད་ལ་ལུ་ཅིག་གིས་ལོ་འཁོར་ཅིག་སྡོད་མི་ལ་ལུ་ཅིག་གིས་ཟླཝ་གཉིས་གསུམ་ལས་སྡོད་མི་བཏུབ་པས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་མ་པ་ལས་མི་དགའ་ཡི་ཟེར། ཏེ་ཡར་ད་མར་འགྱོ་ད་གནམ་མེད་ས་མེད་ནཱ་ལས་མར་དག་པ་ནང་འགྱོ་དགོ་པས་ཟེར། ཏེ་ནཱ་ཡོདཔ་ཅིག་ཧ་ལམ་ཏེ་ནཱ་གི་ང་བཅས་ཀྱིས་ནཱ་ལས་ཁོང་ལུ་ཏོ་ལོབ་ཏོ་ཐང་ར་ང་དེ་རེ་ཕུལ་ཏེ་འབད་རུང་ཏེ་ཁོང་གིས་སླབ་མས། ཏེ་ཡར་ད་མར་ཤོག་ཐེངས་གཉིས་དེ་འགྱོ་ག་ལས་ཏེ་ང་བཅས་ཀྱི་ཏོ་ལོབ་ཀྱིས་ཏེ་ང་བཅས་ནཱ་ལྷ་མི་རེ་མི་ལོང་པས་ཟེར། ནཱ་སྦོ་ལོགས་ཀྱི་མི་གི་སྦོ་ལོགས་ཁར་འབད་དེ་ཡང་མི་མེད། ཡང་ག་ར་ལ་མེད། ད་དཔེར་ན་ང་བཅས་ནཱ་ཨ་ནཱ་བ་བཙུན་ནི་འགྱོ་མ་ད་ང་བཅས་གཡུས་འདི་གདོང་ཁ་སྦེ་ཏེ་ནཱ་ལག་པར་ལེན་ཤིང་བཟུམ་སྦེ་ཡོད་ལགས། ད་འབདན་ནཱ་ལུ་ཨ་ཕ་ད་ཨ་ནི་སྦེ་བལྟ་བ་ཅིན་ཏེ་ད་གཞུང་གིས་རུང་མ་བལྟཝ་མས། གཞུང་གིས་ཏེ་བལྟ་ར་བལྟ་ནུག་ལགས། ད་ང་བཅས་གཡུས་འདི་ད་ཟུར་ཁ་སྦེ་འབད་ཞིནམ་ལས་ད་རུང་ད་ག་ཅི་མེན་ག་ཅི་སྨོ་ཟེར་བ་ཅིན་ད་སླབ་མི་མེན་ཟེར་མི་མེད་པ་ཏེ་སྨོ་ལགས། ད་མར་ལས་ཞུ་མི་ཅིག་མེདཔ་ད་ཏེ་ཡར་ལས་རུང་ཨིན་ཞུ་མི་མཁྱེན། ད་རུང་གཡུས་ནང་སྒོ་ངའི་རྒྱབ་འབད་ཞིནམ་ལས་ག་གིས་མི་མཐོང་པས། མི་འདི་དང་ཨ་ནི་མི་པ་དཀའ་ངལ་ཨ་ཙི་ཨིན་འདུག། ད་རུང་ནཱ་གཡུས་ཁར་ཨ་ཙི་ཅིག་ད་དཀའ་ངལ་ཞུ་མི་འདི་བུ་ཚ་ཨིན། ད་རུང་ག་ཡི་གར་ལམ་ར་འཆམ་སྟེ་མར་གར་ལམ་ཤུབ་སྟེ་དེ་ཞག་ནཱ་བུ་ཚ་གིས་ལཱ་གཡུས་ཁར་སྡོད་མི་བཏུབ་པས། ད་ང་བཅས་ཀྱི་ཞུ་ས་གི་ནཱ་རྒན་གྱི་གི་རུང་གཡུས་སྟོང་ཐོན་ནི་མི་ནང་ས་གི་སྡོད་དོ་ལགས། ད་ལྟོ་ཚུན་ཚོད་འདི་དེ་སྦེ་ལུས་ཏེ་ར་ཨིན་རུང་ཏེ་ནཱ་ལུ་ཕར་ལུ་ང་བཅས་ཀྱིས་དང་པ་ར་ཅིག་ག་ཅི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་འགྱོ་དགོ་པས་ཟེར་བ་ཅིན་ཧེ་མ་ར་མི་འདི་ལྷོད་དགོ་པས། ཏེ་མི་འདི་གི་འཆར་གཞི་འདི་ཚུ་ང་བཅས་ཀྱིས་ད་འཕྲལ་ར་ལྷོད་དོ། ད་ད་རེས་ཀྱི་དུས་ཚོད་ད་རེས་ཀྱི་བདུན་ཕྲག་ནང་ར་ང་བཅས་ཀྱིས་ནཱ་ཨ་ནི་སར་ཝེ་འདི་ཚུ་བཟོ་སྦེ་རྐྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་འདི་ཚུ་གློག་མེ་འདི་ཚུ་ལྷོདཔ་ལས་ར་བརྟེན་ཏེ་ར་ཏེ་ཉེ་འདབས་ཀྱི་གཡུས་ཚན་འདི་ཚུ་ཏེ་ཧེ་མ་ཁོང་ར་ག་ཨིན་པས་ཏེ་ས་གོ་ནང་ལུ་ཏེ་སྡོད་ཁྱིམ་རྐྱབ་སྟེ་སྦེ་སྡོད་ཚུགསཔ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་གཞུང་གི་སྲིད་བྱུས་ར་འབད་རུང་མི་སེར་གྱི་ཁོངས་འདུས་ར་འབད་རུང་ཏེ་ལམ་ར་འབད་རུང་ཏེ་ག་ཅི་ར་འབད་རུང་ཏེ་གཞུང་གི་མི་སེར་དང་མི་སེར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་གནང་ནི་གི་འཆར་གཞི་འདི་ཚུ་ཡོད་ཞིནམ་ལས་མ་འོངས་པ་འདི་ཏེ་མི་འདི་ཚུ་ལེགས་ཤོམ་སྦེ་གཡུས་ཆགས་པའི་སྒོ་ལས་ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ལྷ་ཁང་འདི་ཧེ་མ་གནམ་ལོ་1980གྲངས་ཀྱི་ལོ་ནང་ས་ཡོམ་ཤུགས་ཅན་ཅིག་རྐྱབ་ཡོད་མི་འདི་གིས་རྩ་བ་ལས་ར་ཉམས་སྐྱོན་རྐྱབ་ཡོདཔ་ལས་ལྷ་ཁང་འདི་ཐོག་གཉིས་སྦེ་ཡོད་དེ་ར་འབད་རུང་ལོག་ཤུལ་ལས་ཉམས་གསོ་གི་ཕྱག་ལཱ་མཛད་པའི་སྐབས་ལུ་ལཱ་ཚུ་ག་ར་གཡུས་ཁའི་མི་སེར་ཚུ་གིས་འབད་དགོཔ་ལས་བརྟེན་དུས་ཚོད་དེ་སྒང་ལུ་རྒྱལ་ཁབ་ནང་དཔལ་འབྱོར་གྱི་ཐོན་ཁུངས་ཚུ་ཤུགས་ཅིག་མེདཔ་ལས་བརྟེན་གཞུང་གི་ཁ་ཐུག་ལས་ཡང་གྲོགས་རམ་རྒྱ་ཆེཝ་སྦེ་གནང་མ་ཚུགསཔ་ལས་བརྟེན་ད་རེས་ལྷ་ཁང་འདི་ཐོག་གཅིག་སྦེ་ལུས་ཡོདཔ་ཨིན་མས། ས་ཡོམ་ཤུགས་སྦེ་རྐྱབ་པའི་ནམ་དུས་ལུ་ནཱ་ལྷོ་ཁ་འདི་ཏེ་ནཱ་ཆོས་སྐུ་དབྱིངས་སུ་གདན་ས་ཨིན་པས། ཏེ་ས་ཨ་ཙི་ལས་མེད་སྒང་ལས་ཏེ་གོང་ཆེ་ཕོག་གྲུམ་འགྱོ་ཨ་ནི་འབད་ནི་འདི་གིས་ཏེ་ཧེ་མ་ལྷོ་ཁ་འདི་ཐོག་གཉིས་འདུག། ཨ་ཙི་ཆུང་སུ་སྦེ་འདུག་ད་ལུ་ཏེ་ལྷོ་ཁ་འདི་གྲུམ་འགྱོ་སྒང་ལས་སྐུ་ཆ་མཉམ་སྲམ་གྲུམ་ཡར་ཡར་སོངམ་ལས་བརྟེན་ཏེ་ཨ་ནི་ལས་ཏེ་ནཱ་ད་ལྟོ་རྒྱལ་པོ་བྱམས་ཏེ་སྐུ་ཚེ་རོང་རྒྱ་ར་བཞོན་ཏེ་རྒྱལ་པོ་བྱམས་འདི་ཏེ་ནཱ་ཅིག་ནཱ་ཨཔ་ཅིག་དང་ཟེར་མི་འདི་ཏེ་ཁོ་གིས་སྦེ་ཏེ་སྦྱིན་བདག་ཐོན་ཁོ་གིས་བཞོན་དུང་སྒོ་ཆ་ཅིག་བཙུགས། ཏེ་ཨ་ནི་ལས་མི་སེར་ཚུ་གིས་ཏེ་ཁས་བླངས་སྦེ་ལྷོ་ཁ་འདི་རབ་བྱུང་ཉམས་བཅོས་ཉམས་བཅོས་སྦེ་བཅོ་ཁ་རྐྱབ། ཏེ་ལྷོ་ཁ་འདི་གསེར་ཏོག་གི་སྐས་ཏེ་གྲྭ་ས་ཅིག་བཙུགས་སྦེ་ཏེ་ཨ་ནི་སྦེ་ཡོད། ཏེ་ནང་རྟེན་གནམ་མེད་ས་མེད་བྱིན་རླབས་ཅན་ སྐུ་ཐང་རྙིངམ་ཅ་ལ་རྙིངམ་ལེ་ཤ་ཡོད། ཏེ་དང་ཕུ་ལྷ་ཁང་འདི་གསར་བཞེངས་མཛད་པའི་སྐབས་ལུ་ས་གནས་འདི་ནང་གི་བདུད་ཚུ་གིས་བར་ཆད་རྐྱབ་སྟེ་རྩ་ལས་ར་ལྷ་ཁང་གི་བྱམ་བཙུགས་མ་སྟེར་བར་མཐའ་མཇུག་ལུ་བླམ་མཆོག་གིས་ཐབས་ཤེས་བཏོན་ཏེ་ད་རིས་ཨ་ནི་སྤང་ནང་ཚེས་བཅུ་ཅིག་སྟོན་མི་འདི་ད་རིས་བར་ན་ཡང་སྔར་ག་ཨིནམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལོ་ལྟར་གྱི་ཚེས་བཅུ་འདི་འགོ་མ་བཙུགས་པའི་ཧེ་མ་བར་ཆད་ཚུ་ག་ནི་ཡང་མི་འབྱུང་ནིའི་ཐབས་ལུ་བླམ་གིས་དབུ་གཙོས་ཏེ་ལྷ་ཁང་གི་སྦོ་ལོགས་ཁར་ཡོད་མི་ཁྱིམ་འདི་ནང་ཕྱི་རུ་བགེགས་རྫས་གནང་སྟེ་གཏོར་རྒྱབ་འཕངམ་ཨིན་མས། འདི་གི་དྲོ་པ་ཁྱིམ་འདི་གི་རྩ་བ་ལས་ཚེས་བཅུ་གི་སྐབས་ལུ་འཆམ་རྐྱབ་མི་འཆམ་པ་ཚུ་ས་གནས་འདི་ནང་ལས་མར་ཆང་གི་ཕུད་ཅིག་གཏོར་ཞིནམ་ལས་ལྷ་ཁང་ནང་ལུ་གྱལ་བརྩིགས་ཏེ་གདན་འདྲེན་ཞུ་ཞིནམ་ལས་རྐྱངམ་ཅིག་ཚེས་བཅུ་འདི་མཇལ་ཁ་གནང་དོ་ཡོདཔ་ཨིན་མས། ཆང་ཕུད་གཏོར་དགོ་མི་འདི་ཏེ་བླམ་འདི་མར་ཁྱིམ་ནང་ལུ་བཞུགས་ཏེ་སྦེ་ཏེ་མར་ལས་ཞུ། ད་འཆམ་ཆ་མཉམ་གྱིས་མར་འགྱོ་གྱལ་བརྩིགས་མར་ལས་ཞུ། ཏེ་བླམ་འདི་ཞུ། ཏེ་ཨ་ནི་སྦེ་ཏེ་མར་ལས་བླམ་བྱོན་ཟེར་ཏེ་ཡར་ལྷ་ཁང་ནང་བྱོན་གནང་ཟེར་ཏེ་ཡར་ཞུ། ཏེ་ང་བཅས་ཚེས་བཅུ་སྟོན་ནི་ཟེར་ཨ་ནི་སྦེ་ཏེ་ཁོང་གིས་མར་ཞུ་ཞིནམ་ད་ཏེ་བླམ་འདི་མར་ལས་ཡར་སྦེ་ཏེ་གྱལ་བརྩིགས། ཏེ་ང་བཅས་ད་ལྟོ་མར་ལས་ཡར་གྱལ་བརྩིགས་དགོ་མི་འདི་ཏེ་འཆམ་ག་ར་གྱལ་བརྩིགས་ཞིནམ་ད་ཏེ་ནཱ་ལྷ་ཁང་ནང་ན་འཛུལ་ཡི་ལགས། ཏེ་ལྷ་ཁང་ནང་འཛུལ་ཚརཝ་ད་དཔོན་རྒྱ་མཚོ་འདི་མར་ལས་གྱལ་བརྩིགས་ཏེ་སྦེ་ནཱ་བཞུགས་ཚུལ་འདི་མར་ལས་བླམ་རས་ཆུང་འདི་འོངམ་ཨིན་ལགས། རས་ཆུང་འདི་ཚབ་འདི་བླམ་འདི་འདི་འོང་། ཏེ་ནཱ་ལྷོད་པའི་རྗེས་ལས་ཏེ་ནཱ་གི་གྱལ་ལས་བླམ་འདི་གིས་སྦེ་ཏེ་ཚོགས་གཏམ་གསུངས། ཏེ་ཡར་ཁོང་གིས་ཡར་ལུ་ཏེ་སྐྱབས་འཚོལ་འབད་ཚར་ཞིནམ་ལས་ཏེ་ད་བླམ་འདི་བཞུགས་པའི་ཚུལ་སྦེ་ཏེ་ཨ་ནི་ཡར་ཚུགས། ཏེ་ད་ལྟོ་ང་བཅས་ཨ་ནི་མར་སྦེ་ཏེ་ཁྲོམ་ར་ར་ད་ཨ་ཙ་ར་འདི་མར་སྨན་སྦེ་འཐེན་འགྱོ་མི་འདི་ཏེ་ད་ནཱ་ལས་མར་ཨ་ནི་གི་ཐང་འདི་ནང་ལུ་ད་ས་སྐྱ་པ་འགྱོ་ནི་གི་འགོ་སྦེ་ཏེ་ཨ་ནི་བཟུམ་ཨིན། འཆམ་འདི་གི་མིང་འདི་ག་ཅི་ཨིན་ན་ལགས། ཨ་ནི་ཨ་ཙ་ར་ཟེར་སླབ་ཨིན་ལགས། ཨ་ཙ་ར་འདི་མ་པ་ནཱ་གི་སྨན་མིང་ཨིན་ལགས་ཁོ། ཨ་ནི་ཧེ་མ་ནཱ་གདན་ས་བཅགས་པའི་ནམ་དུས་ལུ་ཁོ་ཨ་ནི་ཐང་འདི་སྨན་གྱི་ས་སྦེ་ཐང་ཚ་ཚ་འབད་ནི་འདི་གིས་ཏེ་ཨ་ནི་ཐང་འདི་གིས་སྦེ་ཏེ་ནཱ་གདན་ས་བཅགས་མ་སྟེར། ཏེ་ཨ་ནི་འབདཝ་ད་ཏེ་ནཱ་གི་བླམ་འདི་གིས་གདན་ས་བཅགས་པའི་བླམ་འདི་དཔོན་རྒྱ་མཚོ་ཟེར་མི་འདི་གིས་ཏེ་ཁོ་གིས་ཨ་ཙ་ར་འདི་སྨན་འདི་ཡར་འབོ། ཏེ་ཁོ་ལུ་ཨ་ནི་གདན་ས་རྐྱབ་ནི་ཨ་ནི་འབད་དགོ་པས་ཟེར་ཁོ་ལུ་བཀའ་གནངམ་ད་ཏེ་ཁོ་གིས་མོ་ར་གིས་ཏེ་ལགས་སོ་ཟེར་ཞུ་སྦེ་ཏེ་དེ་ལས་ཁོ་ཡར་བླ་མའི་སྐུ་མདུན་བཅར། ཏེ་བླ་མའི་སྐུ་མདུན་བཅརཝ་ད་ལུ་ཨ་ནི་ནང་ལུ་ཨ་ནི་མཚོ་ཡོད་ཟེར་སླབ་ཨིན། ད་ཨ་ནི་མཚོ་ཡོད་པའི་ནི་འདི་གིས་ཨ་ནི་ས་ཁོངས་ནང་ལུ་ཏེ་ད་མ་གནམ་མེད་ས་མེད་མི་ལུ་གནོད་དེ་སྦེ་ཏེ་ཁོང་གིས་མི་འདི་ཚུ་ཆོས་ཀྱི་སོར་འགྱོ་ནི་མི་འདོད་དེ། ཏེ་ཨ་ནི་འབད་ནི་འདི་གིས་ནཱ་གི་ས་འདི་ཁྱོད་ར་གིས་བཅག་ད་ཟེར་ཏེ་དང་པ་ར་ཏེ་འཆམ་ག་ཡང་མ་འཐེན་མི་གི་ཧེ་མ་ནཱ་འཐེན་ཏེ་ས་བཅག་ནི། ཏེ་གཞན་ཁར་འབད་བ་ཅིན་ས་བཅག་ཟེར་འཆམ་རྐྱབ་མི་འདུག། ཏེ་ནཱ་གི་འདི་སྨན་གྱིས་བཅག་དགོ་མི་འདི་ཨ་ནི་སྦེ་བཅག་བཅགཔ་ཨིན། སྨན་འདི་གིས་ས་བཅག་ཚར་ཞིནམ་ལས་ལོག་ལྷ་ཁང་ནང་འགྱོ་སྟེ་བླམ་འདི་ཚེས་བཅུ་སྟོན་སའི་ཐང་འདི་ནང་གདན་འདྲེན་ཞུཝ་ཨིན་མས། ད་ཨ་ནི་འཆམ་འདི་གཤིན་རྗེ་ཡབ་ཡུམ་ཟེར་ཨ་ནི་སྦེ་སླབ་ཨིན་ལགས། མ་པ་ས་སྐྱ་ཟེར་ཨིན་པས། ཏེ་ང་བཅས་འདི་མ་པ་འཆམ་འདི་གཤིན་རྗེ་འདི་ག་ཏེ་འཆམ་འདི་འདུག། ཨིན་ཅི་ཡང་ ཏེ་ང་བཅས་ནཱ་ལུ་ཧེ་མ་ཏེ་གདན་ས་རྐྱབ་ད་ལུ་ད་ཨ་ནི་བླམ་འདི་གིས་ཏེ་སྨནམ་འདི་དང་པ་ས་ཁོ་ར་བཅག་བཅུག་དགོ་མི་འདི་ཏེ་མི་འདི་ཚུ་ཏེ་གནམ་མེད་ས་མེད་སྐྱེ་ནི་འདི་གིས་ཏེ་ཨ་མ་བཅག་བཅུག་མས་ལགས། ད་ཨ་ནི་ལས་ང་བཅས་ཨ་ནི་ཆོས་ཀྱི་ཁ་ཐུག་ལས་ཀྱི་འདི་ད་ཁོ་ཨ་ནི་གཤིན་རྗེ་ཡབ་ཡུམ་ལུ་ཁོ་བཙུགས་རྐྱབ་དོ། ད་ཨ་ནི་ཞལ་འབགཔ་འདི་ད་ཁོ་ར་གི་ཕྱག་བཟོ་ཨིན་མས། ཁོ་ར་ཕྱག་བཟོ་ངོ་མ་ལགས། ཁོ་ར་གི་ད་ཨ་ནི་འཕྲུལ་མི་ཨིན་པས། ཁོ་ར་གིས་བཟོ་བཟོཝ་ཨིན་མས་ལགས། བླམ་དཔལ་འབྱོར་མཆོག་ཟེར་ཧེ་མ་ནཱ་གདན་ས་རྐྱབ་མི་བླམ་འདི་གིས་ཁོ་ར་གིས་བཟོ་བཟོཝ་ཞལ་འབགཔ་ཨིན་མས་ལགས། སྡེ་ཁག་གི་མི་སེར་ཚུ་གིས་དགའ་སྤྲོ་ཡི་རངས་ཀྱི་སྒོ་ལས་ལོ་ལྟར་གྱི་ཚེས་བཅུ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུཝ་མ་ཚད་འཆམ་དང་ཞབས་ཁྲ་ཚུ་ཡང་གཅིག་ཤུལ་གཉིས་སྦེ་སྤྱན་འབུལ་ཞུཝ་མ་ཚད་སྔར་ལས་ལྷག་སྟེ་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཡང་བཏབ་དོ་ཡོདཔ་ཨིན་མས། ང་བཅས་ཨའི་དང་ཨ་པ་གིས་ང་བཅས་ཀྱི་ཨ་ནཱ་ལུ་ཏེ་འཆམ་འདི་མ་རྐྱབ་པ་ཅིན་ཏེ་སྲོལ་ཉམས་དོ་ཟེར་ཉན་གོང་ལས་ར་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་རོགས་ད་གཞོནམ་ཟེར་མ་འདི་མེད། རྒན་རྒས་ཟེར་མ་འདི་མེད། ཐ་ན་ཨ་ལོ་ཆུང་ཀུ་ཟེར་མ་འདི་མེད། མི་འདི་སྐྱེས་ཏེ་སྦེ་ལགས། དང་འདི་སྐྱེས་ཏེ་སྦེ་ད་སང་ཕོད་ད་དུས་ཅི་ཤུལ་ལས་སང་ཕོད་བཞི་པའི་ཚུན་ཚོད་ལུ་ནཝ་ཚཝ་མེད། རྐྱེན་དང་བར་ཆད་མེད། ཆེ་བ་མགུ་ལ་ཡ་མ་ཆེ། ཆུང་ཕམ་ལ་ཟིན་མ་ཆེ་ཟེར་ཏེ་མི་འདི་སྦེ་ཨ་ནི་སྦེ་སྐྱེས་ཏེ་ད་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་འཐེན་མི་འཆམ་འདི་ཨ་ཙ་ར་དང་འཕན་ཏོ་གི་འཆམ་ཨིན་ཟེར་ཞུ་ནི། ཏེ་ཨ་ཙ་ར་དང་འཕན་ཏོ་འདི་མ་པ་ང་བཅས་ནཱ་གི་ཨ་ཙ་ར་འདི་ཏེ་གཞན་དང་གཅིག་ཁར་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་མ་འདྲཝ་དགོ་པའི་གི་ཁུངས་འདི་ག་ཅི་ལུ་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཁོ་གི་འབོབ་འདི་ར་ཏེ་མོནམ་གི་འབོབ་སྦེ་གདོང་ཁར་མཛུབ་མོ་ཁོ་གི་འབོབ་འདི་གུ་ལུ་མཛུབ་མོ་བཀལ་སྦེ་ཏེ་ཨ་ནི་སྦེ་ཡོདཔ་ཨིན་ཟེར། ཏེ་ཨ་ནི་བཟུམ་སྦེ་ཡོད་དགོ་མི་འདི་ཧེ་མ་ང་བཅས་ནཱ་གདན་ས་བཅགས་མི་གི་བླམ་འདི་ཏེ་བླམ་དཔལ་གྱི་རྒྱ་མཚོ་ཟེར་སླབ་ཨིན་ཟེར་མས་ལགས། ཏེ་དཔལ་གྱི་རྒྱ་མཚོ་འདི་ནཱ་གདན་ས་བཅགས་པ་ལུ་ཏེ་ཁོ་ནཱ་ཁོ་གི་གདུལ་བྱ་དང་ཁོ་གདན་ས་བཅགས་སོང་ཟེར་བཅགས་པར་ལྷོདཔ་འོངམ་ད་ལུ་ཏེ་ནཱ་གི་གདན་ས་བཅགས་སའི་གི་ས་གོ་འདི་ད་ལྟོ་ང་བཅས་ནཱ་ལྷ་ཁང་གི་ཏོག་འདི་ཏེ་མཚོ་སྦེ་ཡོདཔ་ཨིན་ཟེར། ཏེ་མཚོ་འདི་གུ་ལུ་ཏེ་གདན་ས་འདི་ཨ་ནི་མཚོ་འདི་ད་ལྟོ་ལྷ་ཁང་གི་མཚོ་འདི་གུ་ལུ་ཏེ་བཅགས་པར་སོང་ཟེར། ཁོ་གིས་ནཱ་གདན་ས་བཅགས་པར་འོངམ་ད་ལུ་ཧེ་མ་ས་འདི་ཚུ་ག་ར་ཚལ་མ་སྦེ་ཡོདཔ་ཨིན་ཟེར་མས་ལགས། ད་བླམ་འདི་དེ་ལས་ནཱ་གདན་ས་འདི་ས་གོ་འདི་གཟིགས་ཚརཝ་ད་ལུ་ད་གདན་ས་འདི་བཅགས་ནི་སྦེ་བཅགས་ནི་སྦེ་ག་དེ་སྦེ་རྐྱབ་སྟེ་འབད་རུང་ཏེ་ཨ་ནཱ་བདུད་འདི་དང་ནཱ་གི་ཚུལ་མིན་འདི་གིས་ཏེ་རྩ་དང་སྤུ་ལས་ར་ཁོ་གི་ཁྱིམ་གྱི་འཇམ་འདི་ནཱ་བཀལ་མ་སྟེར་བར་ཏེ་ཡུདཔ་ཅིག་ལས་ཏེ་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་བླམ་གིས་ནཱ་ཚེས་བཅུ་བཟོ་བཟོཝ་ཨིན་ཟེར་མས་ལགས། ཨ་ནཱ་མཐོང་ནི་ལུ་ཚེས་བཅུ་བཟོ་ཞིནམ་ད་སྦེ་ཏེ་མོནམ་འདི་དང་བདུད་འདི་ཏེ་ཨ་ནཱ་ཚེས་བཅུ་བསྟུན་ཏེ་གིས་སྦེ་ང་བཅས་ར་མཁའ་འགྲོམ་སྤུན་བདུན་གྱིས་སྦེ་ཞབས་ཏོག་ཕྱག་ཞུ་སྟེ་སྦེ་ཁོང་གིས་ནཱ་ཚེས་བཅུ་བསྟུན་ཏེ་ནཱ་ཚེས་བཅུ་བསྟུན་ཏེ་ལྟདམོ་འདི་གཟིགས་ཏེ་ཁོང་གཉིས་ད་གཉེན་སྦྱོར་ཨིན་ལགས་ད་ལྟོ། ཨ་ནི་སྦེ་གཉེན་རྐྱབ་ཁོང་གཉིས་ནཱ་གཉེན་རྐྱབ་སྟེ་གིས་སྦེ་ཨ་ནི་སྦེ་ལྟདམོ་སྟོན་ནཱ་ཚེས་བཅུ་ནང་ཡན་སྡོད་པའི་སྐབས་ལུ་ཏེ་བླམ་གིས་ཡར་ཁྱིམ་གྱི་ལྷ་ཁང་གི་རྒྱན་འདི་གིས་ཏེ་ཁྱིམ་གྱི་འཇམ་བཙུགས་བཏང་ཡི་ཟེར་མས་ལགས། ཏེ་ཨ་ནི་ལས་ཁོང་གཉིས་ཆ་དྲན་པ་ཚོར་ཏེ་སྦེ་ཏེ་གོ་ལས་ཏེ་ནཱ་བུ་མཆོད་རྟེན་འདི་ཚུ་ཁོང་གིས་འོངམ་ད་འདུག་ཚུ་ལུ་ཨ་ནི་ཁོང་གི་ཁ་གནོན་སྦེ་ཨ་ནི་རྐྱབ་མི་འདི་ཚུ་ཁོང་གིས་སྤོ་མི་གི་སྲོལ་འདི་ཨ་ནི་ཨིན་ལགས། ཁོང་གི་ས་གོ་འདི་ཚུ་ད་ནཱ་གནས་ཐོག་སྡོད་ད་འདུག་ཟེར་ཏེ་གིས་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་དེ་ཨིན་ཟེར་མས། སེམས་པ་དགའ་བ་ཇི་ལྟར་སྐྱིད་པ་ཡིན། ད་རེས་ང་བཅས་ར་ག་ར་གཡུས་ཁ་གི་ལམ་ལས་ཚུར་རྩིས་ཏེ་གཙོ་བོ་ར་རོགས་ལམ་ལས་དབང་ཞུ། ཏེ་ད་རེས་ཉིནམ་གཅིག་ང་བཅས་ར་དུས་ཚོད་ང་བཅས་ར་སེམས་ཀྱིས་བཟོ་དང་འདོད་བསྐྱེད་དེ་སྦེ་དབང་ཞུ་འོངམ་ཨིན། ཏེ་སྐྱེས་ལོ་85ལང་མི་ཨཔ་ཆེ་མཐོང་ཡང་གྱི་ལིང་གཡུས་ཚན་ནང་ལས་ར་ཨིནམ་ད་ད་རེས་ཁོ་ར་གི་བུ་གཞི་ཚུ་དང་གཅིག་ཁར་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་ད་རེས་ལོ་ན་རྒས་ཏེ་ལམ་འགྱོ་ནི་ལུ་གནམ་མེད་ས་མེད་ལཱ་ཁག་བཏང་སྟེ་ར་འབད་རུང་རྩ་འགེངས་ཏེ་གཡུས་ཁའི་ལམ་སྲོལ་འདི་ལུ་སྤྲོ་བ་ལྷག་པར་དུ་བསྐྱེད་དེ་ཚེས་བཅུ་མཇལ་བར་འོང་ནུག། སྨོན་ལམ་ཏེ་བཏབ་ཤུལ་ལུ་ད་ག་ཅི་དགེ་སྦྱོར་ཉག་ཅིག་སོང་ཡི། ད་ག་ཅི་སྨོན་ལམ་བཏབ་ཡང་མི་ཤེས་ཡ། ཏེ་ད་རྒྱལ་ཁབ་ནང་ལུ་ད་དམག་འཁྲུག་གི་ནང་ལུ་ག་ཅི་ལུ་འདུག་སླབ་མི་འདུག། ཁ་སོ་ཡི་ལྟུང་བ་ད་བ། ཏེ་ད་འདི་ནང་འདི་འབྲུག་མངའ་བདག་རྒྱལ་པོ་གིས་ད་ག་ཅི་དབང་མི་ཚུགས་ཏེ་ད་ཞི་རྒྱས། ཏེ་རིམ་ཏེ་ནཱ་ལུ་བཀའ་ཡི་ཐུགས་སྨོན་ནང་རྒྱ་ཆེན་པོ་གནང་མི་སེམས་དགའ་བ་ཡིད་དགའ། ཏེ་འདི་ལས་འབད་ད་གཞུང་གི་ད་སོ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 འི་སྐྱིད་སྡུག་ཆ་ཅིག་ཡོད་པའི་སྣང་བ་ཀུན་ཤོར་ཏེ་ད་ཨ་ནི་སྦེ་ད་ས་ཅིག་མེནམ་སྟབས་ཏེ་སྦེ་ཏེ་ནཱ་མཇལ་དགོ་པས་མནོ། ཏེ་ང་ར་ཏེ་སི་བཀའ་འདྲི་ལྷག་མི་གི་ནང་མཇལ་བར་འོང་མི་ཡ། ཏེ་དེ་ཡང་ལོ་གཅིག་ཚེས་བཅུ་དང་ལོ་གཅིག་དཔའ་བོ་རྐྱབ་སྲོལ་ཡོདཔ་ཨིན་མས། ཏེ་འདི་གིས་ཏེ་ང་བཅས་ནཱ་ལུ་ལོ་གཉིས་ལུ་ཚེས་བཅུ་ཚར་གཅིག་སྟོན་ནི་མེད། ལོ་རེ་ཚར་གཅིག་སྟོན་ནི་མེད། ལོ་དང་པ་འདི་ཨ་ནི་སྦེ་ཚེས་བཅུ་སྟོནམ་ད་ལུ་ང་བཅས་ཆོས་ཀྱི་ཁ་ཐུག་ལས་ཏེ་ད་ནཱ་ལུ་ཏེ་དབང་གནང་ཏེ་ཨ་ནི་སྦེ་འབདཝ་ཨིན་ཟེར། ལོ་གཉིས་པ་ནང་ལུ་དཔའ་བོ་སྤོ་ཞིནམ་ད་སྨན་རྩེ་ཟེར་བཀལ་དགོ་ལགས། སྨན་རྩེ་ཟེར་བཀལ་དགོ་མི་འདི་ཁོང་ར་བོན་ཆོས་ཀྱི་ལུགས་སྦེ་ཏེ་སྨན་གྱི་ཆོ་ག་སྦེ་ཏེ་ང་བཅས་དཔའ་བོ་སྤོཝ་ཟེར་ཨ་ནི་རྣལ་འབྱོར་དཔའ་བོ་ཟེར་མི་ཚུ་གིས་རྐྱབ་ནི་འདུག། ཨ་ནི་བཟུམ་སྨན་རྩེ་ཟེར་བཀལ། དུས་ཚོད་འདི་ད་རིས་ནཱ་ར་བསྐྱལ་དགོ་ཅོག་ར་འཐདཔ་སྦེ། ཏེ་ཨ་ནི་སྦེ་ཧེ་མ་གོང་ལུ་ཏེ་ཨེབ་ཅིག་ལས་ཏེ་ང་བཅས་ཏེ་རུང་བླམ་ཆོསཔ་འདི་ཚུ་གིས་ད་འདི་ཚུ་འབད་དགོ་པས་མིན་ནུག། བོན་ཆོས་རྐྱབ་དགོཔ་མིན་ནུག། ད་འདི་ཚུ་བོན་ཆོས་རྐྱབ་མ་དགོ་པས་བཞག་ད་གེ་ཟེར་ཨ་ནི་སྦེ་བཞག་ད་ནུག་ཚར་ཅིག། ཏེ་དེ་བ་འདི་ཚེས་བཅུ་འདི་མ་བྱོན་དྲག་ལོ་ཟེར་ཨ་ནི་སྦེ་ཚར་ཅིག་བཞག་སྟེ་འབདཝ་ད་གནམ་མེད་ས་མེད་ནཱ་མི་འདི་ཚུ་ཆོས་འདི་ཏེ་ཨ་ནི་སྦེ་སྡོད་མ་བཏུབ་ལས་བརྟེན་ཏེ་སྦེ་ཏེ་མི་བཏུབ་པས། ཏེ་རང་འཇགས་ར་ཏེ་རུང་ཁོ་ར་གིས་ལོ་འཁོར་རྐྱབ་ཞིནམ་ད་ང་བཅས་ལོ་གཅིག་རུང་ཁོང་གིས་བོན་ཆོས་འདི་ར་གཏོང་། ཏེ་ལོ་གཅིག་འདི་ཏེ་ག་ཅི་ཨ་ནི་ཚེས་བཅུ་འདི་ར་བཏོན་ནི་ཨིན་ཟེར་ཏེ་ཨ་ནི་སྦེ་བཟོ་བཟོ་ད་ནུག། ཏེ་དེ་ལས་བཟོ་ཞིནམ་ད་ད་ལྟོ་སོང་ཚུ་ལུ་ཏེ་ཆོས་མ་ཉམས། ང་བཅས་དགེ་གླིང་རྒེད་འོག་འདི་ནང་ལུ་ཏེ་དཔེར་ན་ནཱ་རྟ་སོབ་བཟུམ་ཅིག་འབད་བ་ཅིན་ག་ར་གཞུང་ལམ་གྱི་ཉེ་འདབས་བཟུམ་ཅིག་ཐོབ་ཨིན། ནཱ་དགེ་གླིང་དགོན་པ་ལུ་འབྲེལ་བ་འཐབ་ནིའི་དོན་དག་ལས་ལུ་ཏེ་ཁ་བྱང་ཁ་ཐུག་ལས་འོང་དགོཔ་བཟུམ་ཅིག་འབད་བ་ཅིན་ཏེ་ཡར་ཝ་ན་ཁ་ཟེར་མི་ནང་ལས་ལུ་ཏེ་ཉིན་ལམ་གཅིག་གི་ས་གོ་རྐང་པ་གིས་སྦེ་འོང་དགོ་ཟེར་ཞུ་ནི། མར་ལྷོ་ཁ་ཐུག་ལས་འོང་དགོ་པ་ཅིན་རྩི་མ་གཤམ་ལས་འཛུལ་ཏེ་གིས་སྦེ་ཏེ་གཡུས་ཚན་གསུམ་དེ་ཅིག་བསྐྱལ་བ་ཏོག་འོང་དགོ་འོང་དགོ་ཟེར། ཏེ་འོངམ་ད་ནི་གི་ཉེ་འདབས་ཀྱི་ས་ཆ་ཨིན་མི་མི་སེར་འདི་ཚུ་ཡང་ཏེ་ག་ར་ནཱ་ཚལ་མ་ནང་སྦེ་ལུས་དགོ་པའི་ཁུངས་འདི་ག་ཅི་ལས་བརྟེན་ཏེ་ལུས་མ་ཚུགས་པ་ཅིན་ཏེ་གློག་མེ་འབད་རུང་འདྲ་ཏེ་སོ་ནམ་ཞིང་ལམ་འབད་རུང་འདྲ་ཏེ་ནི་ཚུ་མེདཔ་ལས་བརྟེན་ཏེ་ད་དུས་ཚོད་ཚུ་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མི་འདི་ཚུ་གིས་ག་སྟབས་བདེ་ས་ཁོང་གི་ཚོང་ག་འགྱོ་བཏུབ་ས་ཁོང་ར་གིས་ག་སྟབས་བདེ་ས་ཏེ་སྡོད་དེ་གིས་སྦེ་ཏེ་ད་ལྟོ་ལེགས་ཤོམ་སྦེ་བཅོ་མ་ཚུགས་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར། ད་མི་འདི་ཅིག་ལྷོད་སྦེ་ཟེར་སྒོ་ལས་ཏེ་སོ་ནམ་ཞིང་ལམ་གྱི་ཐད་ཁར་ཏེ་མི་སེར་གྱི་ཏེ་འོང་འབབ་ཟེར་སླབ་རུང་ཏེ་དེ་ལས་བརྟེན་ཏེ་གིས་སྦེ་གཏང་དགོ་པས། ཏེ་གཞུང་གི་འཆར་གཞི་འབད་རུང་ཏེ་ཐོབ་ནི་གནང་ནི་གི་རེ་བ་འདུག། ཏེ་གཙོ་བོ་ར་ཁོང་གིས་ང་བཅས་མི་སེར་འདི་ཚུ་གིས་ང་བཅས་ར་གཞི་རྟེན་ལེགས་ཤོམ་སྦེ་བཟོ་ད་པ་ཅིན་ཏེ་གཞུང་གི་ཁ་ཐུག་ལས་བཀག་མིན་འདུག། ཏེ་ཤུལ་ལས་ར་ཏེ་གཉེན་དང་ཕུ་ག་ཨིནམ་སྦེ་ར་ང་བཅས་ཀྱིས་བཅང་སྟེ་གིས་སྦེ་ཏེ་དགོན་སྡེ་འདི་གོང་འཕེལ་གཏང་ཚུགས་འོང་ཟེར་ནི་གི་རེ་བ་ཡོད་ཟེར་ཞུ་ནི་ལགས། ཡར་རྒྱས་ཀྱི་འགྱུར་བ་ཚུ་ག་ནི་ཡང་མེད་དེ་ར་འབད་རུང་ཁོང་དེ་ཁ་གི་མི་སེར་ཚུ་གིས་ལུང་པའི་སྲོལ་འདི་མ་ཉམས་པར་སྔར་ག་ཨིནམ་སྦེ་རྒྱུན་སྐྱོང་འཐབ་ནིའི་དོན་ལུ་གཅིག་ཁར་འཛོམས་ཏེ་སྨོན་ལམ་དེ་སྦེ་བཏབ་ཨིན་མས། ཏེ་དང་ཕུ་ང་བཅས་ར་སྙན་བརྒྱུད་སྒོམ་སྦེ་ཏེ་ཕམ་བཟངམ་འདི་ཚུ་གི་ཤུལ་བཞག་ལས་བརྟེན་ཏེ་གིས་ཏེ་ལྷ་ཁང་འདི་ཚུ་མ་བཏུབ་བཏུབ་སྦེ་ཨ་ནི་སྦེ་རྐྱབ་སྟེ་ཚེས་བཅུ་འདི་ཚུ་ཏེ་སྲོལ་མ་ཉམས་ཅིག། ཤུལ་ལས་ད་རུང་ནཱ་ལས་ཕར་ང་བཅས་ར་ག་ར་ཨ་ནི་རྐྱེན་དང་བར་ཆད་ག་ཡང་མ་བྱུང་བར་ནཱ་ལས་ཕར་ལོག་ཅི་ལོག་ཅི་ཚེས་བཅུ་བྱིན་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཡོད་ཟེར། ཏེ་དེ་ལས་ཕར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་དང་ཡབ་སྲས་ཚུ་གི་བཀའ་དང་སྐུ་དང་གྲིབ་མ་ལས་བརྟེན་ཏེ་གིས་ཏེ་སྐྱིད་སྡུག་གཟིགས་གཟིགས་ས་དང་ཏེ་ང་བཅས་ར་ཨ་ནི་སྦེ་ར་ཏེ་དགའ་སྐྱིད་ཀྱི་ངང་ལུ་སྐྱོང་སྟེ་འདུག། དེ་ལས་ཕར་འབད་རུང་ཏེ་ང་བཅས་ར་གིས་ད་ཕར་མ་ཉམས་ཅིག་ད་རུང་དེ་ལས་སྔར་ལས་ལྷགཔ་སྦེ་གཏོང་ཚུགས་པའི་རེ་བ་སྦེ་ཏེ་ལོ་ལྟར་བཞིན་དུ་ཏེ་ཚར་རེ་བཅར་བཅར་དོ་ཟེར་ཞུ་ནི་ལགས། ཏེ་ངེ་རང་མེན་ཟེར་ཞུ་ནི་ལགས། ཕམ་གྱིས་དེ་སྦེ་བརྩམས་བཞག་ད་ང་བཅས་ཀྱི་བུ་ཚ་ཚུ་གིས་ག་དེམ་ཅིག་རྩ་འགེངས་ཏེ་གིས་ཕྱག་ཞུ་ཚུགས་ཚུགས་ཞུ་དགོ་ནི་རེ་བ་དང་སྨོན་ལམ་ཚུ་སྦོམ་ཡོད་ཟེར་ཞུ་ནི། ཏེ་ལོ་ལྟར་གྱི་ཚེས་བཅུ་འདི་མཇུག་མ་བསྡུ་བའི་ཧེ་མ་གདན་ས་བཅའ་མི་བླམ་ཁོ་ར་གིས་དབུ་བཞེས་ཏེ་མི་མང་ལུ་ཁྲོམ་དབང་ཅིག་ལོ་ལྟར་བཞིན་དུ་གནངམ་ཨིན་མས། ཏེ་ཉིནམ་གཅིག་གི་ཚེས་བཅུ་འདི་དེམ་ཅིག་སྦེ་མཇུག་བསྡུ་ཞིནམ་ལས་བླམ་གིས་དབུ་བཞེས་ཏེ་ལོག་སྟེ་ལྷ་ཁང་ནང་ཆིབས་གྲལ་བཅར་ཏེ་ལྷ་ཁང་སྐོར་ར་རྐྱབ་སྟེ་མཇུག་བསྡུ་ཡི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7 ཕྱི་རུ་ཆུ་ཚོད་5གི་ནང་འཁོད་dekidrama.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་དུས་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་7པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24 ཨར་གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40 ཨར་དང་70 ཨར་གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40 ཨར་དང་70 ཨར་གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40 ཨར་དང་70 ཨར་གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24 ཨར་གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24 ཨར་གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་མཐུག་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་སྲུང་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུད་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40 ཨར་དང་70 ཨར་གྱི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བསྐྱལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གྱི་གནས་ཚུལ་དོན། ད་རེས་ཐིམ་ཕུག་གི་ད་གོངམ་ལུ་སྦེ་རྒྱལ་འཛིན་ནད་འབུ་ནད་བརྟག་དཔྱད་ལྟེ་བ་འདི་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་སྒོ་འབྱེད་འབད་ཡི། ཕུན་ཚོགས་གླིང་ལུ་ཆུ་རུད་འདི་ཚུ་ཐོན་མི་ལུ་བརྟེན་ཏེ་སྦེ་འཁོར་ལམ་ལེ་ཤ་ར་བསུབ་ཡོདཔ་ལས་བཟའ་ཚང་70ལྷགཔ་ཅིག་ལུ་ཐོ་ཕོག་སྟེ་སྦེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་ཐིམ་ཕུག་གི་ད་གོངམ་ལུ་སྦེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་འདི་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གཉིས་ཀྱིས་སྦེ་སྒོ་འབྱེད་འབད་ཡི། ཏེ་ལྟེ་བ་འདི་ནང་ལུ་ཤུལ་མའི་གི་ཟླཝ་ནང་ལས་ནདཔ་འདི་ཚུ་བཞག་ནི་དང་གློ་བུར་གྱི་གནས་སྟངས་འདི་ཚུ་གི་སྐབས་ལུ་ཞབས་ཏོག་འདི་ཚུ་བྱིན་ནི་འགོ་བཙུགས་ནི་ཨིན་མས། དེ་མ་ཚད་ལྟེ་བ་འདི་གནོད་ཉེན་ཆེ་བའི་གི་ནད་གཞི་བཀག་ཐབས་དང་འཛིན་སྐྱོང་དེ་བཟུམ་སྦེ་སྨན་བཅོས་ཀྱི་ལྟེ་བ་སྦེ་འོང་ནི་ཨིན་མས། ནད་པའི་སྡོད་ཁྲི་80འབད་མི་སྨན་ཁང་དེ་ནང་གློ་བུར་གྱི་གནས་སྟངས་ཚུ་གི་སྐབས་ལུ་ནདཔ་100དེ་ཅིག་ཤོང་ཚུགས་ནི་ཨིན་མས། ཏེ་ལྟེ་བ་དེ་ཡང་ནད་རིགས་བཀག་ཐབས་དང་ཚད་འཛིན་དེ་བཟུམ་སྦེ་ར་གནོད་ཉེན་ཆེ་བའི་ནད་གཞི་ཚུ་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ས་ཅིག་སྦེ་འོང་ནི་ཨིན་མས། དེ་གིས་ཡང་མ་དོ་བར་གནོད་ཉེན་ཆེ་བའི་ནད་གཞི་ཚུ་གི་ཐད་ཁར་ཞིབ་འཚོལ་དང་ལྟ་རྟོག་དེ་ལས་སྦྱོང་བརྡར་འབད་སའི་ས་གོ་ཅིག་སྦེ་ཡང་འོང་ནི་ཨིན་མས། ཏེ་2023ལས་ཚུར་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་མི་ལྟེ་བ་དེ་ད་ལྟོ་ཚུན་གྱི་རིང་ལས་སྡེ་དེ་གིས་གསོ་བའི་ལས་སྡེ་ནང་རྒྱབ་སྐྱོར་ལེ་ཤ་ཅིག་ར་འབད་ཡོད་པའི་གྲས་ལས་སྦོམ་ཤོས་ཅིག་ཨིན་མས། ད་རུང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབད་བ་ཅིན་ལྟེ་བ་དེ་གིས་མི་སྟོབས་གོང་འཕེལ་གྱི་དོན་ལུ་ཡང་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། We need to have human talents to manage this and then ལྟེ་བ་འདི་ནང་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཐབས་ལུ་སྨན་བཅོས་དང་ཚན་རིག་མཁས་པའི་སྨན་གཡོགམ་དང་དྲུང་འཚོ་དེ་བཟུམ་སྦེ་ར་ཞིབ་འཚོལ་དང་འཕྲུལ་རིག་གི་དོན་ལུ་ཡང་གསོ་རིག་ལས་བྱེདཔ་ཚུ་དགོཔ་ཁག་ཆེ། དེ་འབད་ནི་དེ་གིས་ང་བཅས་ཀྱི་ལས་སྡེ་གིས་འཕྲུལ་རིག་མཉམ་འབྲེལ་གྱི་ལས་འགུལ་ཚུ་གུ་ལུ་རྒྱབ་སྐྱོར་འབད་ནི་གི་འཆར་གཞི་ཚུ་ཡང་ཡོད། To implement technical cooperation projects. དེ་གིས་ཡང་མ་དོ་བར་ལྟེ་བ་དེ་གིས་ཞབས་ཏོག་དེ་ཚུ་ཡང་སྤུས་ཚད་དང་ལྡནམ་སྦེ་བྱིན་ནིའི་དོན་ལུ་ལས་སྡེ་དེ་གིས་དངུལ་ཀྲམ་ས་ཡ་300མ་ལངམ་ཅིག་གནས་པའི་གསོ་བའི་ཅ་ཆས་ཚུ་བྱིན་ཡོདཔ་ཨིན་མས། ཏེ་ད་ལྟོ་ཡོད་པའི་གི་ད་གོམ་གྱི་གསོ་བའི་ལས་བྱེདཔ་ཚུ་ལྟེ་བ་གསརཔ་དེ་ནང་གོ་རིམ་སྦེ་སྤོ་བཤུད་འབད་ནི་ཨིན་མས། སྟབས་མ་བདེཝ་སྦོམ་པེན་ཌེ་མིག་ཐོན་ཏེ་འབད་རུང་ཏེ་ལྟེ་བ་འདི་ནང་ལས་ལག་ལེན་འཐབ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ད་རིས་སྒོ་འབྱེད་རྟེན་འབྲེལ་མཛད་ད་ཡི། ཏེ་མི་རྗེ་བློན་ཆེན་ཁོ་ར་བྱོན། ཏེ་ཕར་ཇའི་ཀ་གི་པྲེ་སི་ཌེནཊ་སྦེ་བྱོན་འབདཝ་ད་ལུ་གནམ་མེད་ས་མེད་ང་བཅས་སེམས་དགའ་ཡི་ལགས། ད་ཨ་ནི་རྟེན་འབྲེལ་རྩིས་འབད་ཞིནམ་ད་ལུ་ད་ང་བཅས་ནཱ་འགོ་བཙུགས་ནི་ལགས། ད་ནངས་པ་ཟེར་ར་ང་བཅས་ཀྱིས་ཏེ་འབྲུག་གི་འབྲུག་གི་གདོང་འདི་གིས་ཏེ་ཁག་ཁག་སྦེ་ཏེ་ནཱ་སྤོ་ནི་ལགས། འབྲུག་རྒྱལ་ཁབ་ག་ཏེ་ལས་ཀྱི་ཡང་ཨིན་ཕེག་ཤཱས་ཌི་ཛིསི་གི་མི་འདི་ཚུ་ནཱ་ལྷོད་ནི་མས་པ། སོ་ཨ་ནི་འདི་ལཱ་འདི་ཨ་ཙི་ཅིག་ཐེབས་ཨིན་མས་པ། ཏེ་སྨན་ཁང་ཡང་ཨ་ཙི་ཅིག་སྦོམ་འབད་མི་འདི་གིས་ཏེ་མི་རློབས་ཡང་ཨ་ཙི་ཅིག་མངམ་དགོ་ནི་མས། ཏེ་ཕར་ཧེ་མ་ཧེ་མའི་ནང་ལས་ནཱ་ད་ལྟོ་ང་བཅས་ལེབ་ཀྱི་ཨིན་བེསི་ཊི་གེ་ཤཱན་འདི་ཚུ་དུམ་གྲ་ཅིག་ཡར་ད་སེང་སྟེ་འགྱོ་ཡི། སོ་ཨ་ནི་འབད་ནི་འདི་གིས་མི་རློབས་ཡང་ང་བཅས་ལ་ལུ་རུ་ཅིག་ཁར་ཊེ་ནིང་ནང་འགྱོ་སྟེ་ཡོད། ད་ལྟོ་ནཱ་མ་ལྷོད་པས། སོ་ཟླཝ་གཅིག་གཉིས་དེ་ཅིག་ཏེ་འགོར་དོ་འོང་། དེ་མ་ཚད་ལྟེ་བ་དེ་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱིས་མཐུན་ལམ་གཞི་བཙུགས་འབད་དེ་ལོ་ངོ་40འཁོར་བའི་དུས་སྟོན་དང་འབྲེལ་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་གསརཔ་དེ་ལས་བརྟེན་འབྲུག་རྒྱལ་ཁབ་ནང་འཁོད་ལུ་གནོད་ཉེན་ཆེ་བའི་ནད་གཞི་ཚུ་བདག་འཛིན་ནི་དང་བཀག་ཐབས་འབད་ནི་དེ་བཟུམ་སྦེ་ར་གློ་བུར་གྱི་གནས་སྟངས་ཚུ་གི་སྐབས་ཞབས་ཏོག་བྱིན་ནི་ནང་ལྷན་ཐབས་སྦོམ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མ་དེ་འཕྲལ་ཁམས་ཅིག་ཁར་ལུ་འཕྲི་སྣོན་འབད་བའི་གི་ཤུལ་ལུ་ཉེན་ཆེ་ལས་སྡེ་གཞི་བཙུགས་འབད་ནི་ནང་དང་འདོད་ཡོད་མི་བདུན་དེ་ཅིག་ཐོན་ཏེ་འབད་འདུག། ཨིན་རུང་ད་རེས་རྒྱལ་གཞུང་དངུལ་ལས་དབང་འཛིན་གྱིས་གྲོས་གཞི་དང་ཆོག་ཐམ་བྱིན་ནི་གི་ཞུ་སྐུལ་དེ་བསྐྱར་ཞིབ་འབད་བའི་སྒང་ར་ཡོདཔ་ལས་ཆོག་ཐམ་གསརཔ་བྱིན་ནི་དེ་ཟླཝ་དྲུག་གི་རིང་ལུ་མཚམས་འཇོག་འབད་དེ་ཡོདཔ་ཨིན་མས། ད་རེས་ཀྱི་ཟླཝ་ནང་སྤྱི་ཚོགས་ཀྱིས་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་ནང་ཉེན་ཆེ་ལས་སྡེ་ཚུ་གིས་ཚེ་སྲོག་ཉེན་ཆེ་དང་སྤྱིར་བཏང་གི་ཉེན་ཆེ་ཞབས་ཏོག་རྐྱངམ་ཅིག་བྱིན་ཆོགཔ་སྦེ་ཡོད་མི་གི་དགོངས་དོན་དེ་འཕྲི་སྣོན་འབད་དེ་ཡོདཔ་ཨིན། དེ་གིས་སྦེ་འཕྲི་སྣོན་འབད་དེ་ཡོད་པའི་དགོངས་དོན་དེ་བསྟར་སྤྱོད་འབད་བའི་སྒང་ལས་ཉེན་ཆེ་ལས་སྡེ་ཚུ་གིས་ཞབས་ཏོག་གཉིས་ཆ་ར་བྱིན་ཆོག་ནི་ཨིན་མས། དངུལ་ཁང་ལྟེ་བ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཉེན་ཆེ་ལས་སྡེ་གསརཔ་ཚུ་ལུ་ཆོག་ཐམ་བྱིན་ནི་གི་ཐད་ཁར་འོས་འབབ་ཀྱི་བརྟག་ཞིབ་ཚུ་འབད་ཡི་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་བཅའ་ཁྲིམས་འཕྲི་སྣོན་འབད་མི་དང་བསྟུན་ལས་སྡེ་གསརཔ་ཚུ་ཆ་འཇོག་མ་འབད་བའི་ཧེ་མ་ད་རེས་ཡོད་པའི་ཆ་འཇོག་བྱིན་ནི་གི་གཞི་བཀོད་དེ་བསྐྱར་ཞིབ་འབད་དགོཔ་ཡོད་ཟེར་བཤད་ཅི། ད་རུང་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཟླ་ངོ་དྲུག་གི་རིང་བསྐྱར་ཞིབ་འབད་མི་དེ་གིས་སྒྲིག་གཞི་དང་ཚོང་ལམ་གྱི་གནས་སྟངས་ཚུ་ལྟ་ཞིབ་འབད་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་གི་ཤུལ་ལས་རྐྱངམ་ཅིག་གནས་སྐབས་ཀྱི་བཀག་ཆ་དེ་ཡངས་ཆག་བཏང་ནི་ཨིན་ན་དང་ཕར་འགྱངས་འབད་ནི་ཨིན་ན་ཡང་ཅིན་ལེགས་བཅོས་ཚུ་འབད་ནི་ཨིན་ན་ཚུ་ཐག་བཅད་ནི་སྦེ་འདུག། ད་རེས་རྒྱལ་ཁབ་ནང་ཉེན་བཅོལ་ལས་སྡེ་གཉིས་ལས་བརྒལ་མེདཔ་ད་དེ་ཡང་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་ཉེན་བཅོལ་ཚད་འཛིན་དེ་ཨིན་མས། ཨིན་རུང་ཚེ་སྲོག་ཉེན་བཅོལ་དང་སྤྱིར་བཏང་གི་ཉེན་བཅོལ་ཞབས་ཏོག་གཉིས་ཆ་ར་བྱིན་ཆོག་པའི་ཆོག་ཐམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ལུ་རྐྱངམ་ཅིག་ཡོདཔ་ཨིན་མས། ཏེ་མི་མང་ཤོས་ཅིག་གིས་ར་སླབ་མི་ནང་ཉེན་བཅོལ་ལས་སྡེ་མང་སུ་ཅིག་སྦེ་ཡོད་པ་ཅིན་དོ་འགྲན་མང་སུ་ཅིག་འོང་ནི་ཨིནམ་ལས་ཞབས་ཏོག་དང་ཉེན་བཅོལ་གྱི་གནས་སྟངས་དེ་ཡར་དྲག་འགྱོ་ནི་མས་ཟེར་ཨིན་མས། མང་མེད་པའི་སྒང་ལས་ང་བཅས་ལུ་ཏེ་ཀོམ་པི་ཊི་ཤཱན་ཟེར་སླབ་སྨོ། ཨ་ནི་we will have more competition. ཀོམ་པི་ཊི་ཤཱན་མང་མེད་པའི་ད་ང་བཅས་ལུ་ཕན་མཐུན་རྐྱེན་ཕན་པ་འདི་ཚུ་ཨ་ཙི་ལེགས་ཤོམ་འོང་། ཏེ་འདི་ནང་ལུ་ད་ལྟོ་ཡོད་མི་ནང་ལུ་སྡུག་བསྔལ་ཅིག་ཡོད་པས་ལགས། དཀའ་ངལ་ཅིག་ཡོད་པས་ལགས། ང་བཅས་ཀྱིས་ཕར་ཨིན་ཤུ་རེནསི་འབདཝ་ད་ལུ་འཇམ་མས་ལགས། ཏི་རུ་འདི་ཕིའུ་པེ་པརསི་གིས་འབད་བཏུབ་པས། But once if you have to claim, ང་བཅས་ཀླེམ་འབདཝ་ད་གནམ་མེད་ས་མེད་པེ་པར་དགོཔ་འདུག་ལགས། ཏེ་ལེ་ཤ་བཙུགས་སོང་འདི་ང་བཅས་ཀྱི་ཏེ་ག་རི་ཚུ་ལུ་འདི་ཏེ་ཕན་པ་འདི་འདུག་ལགས། ཏེ་ག་རི་ནང་ལས་ཏེ་རོགས་ག་རི་སོ་སོ་བི་པི་འདི་ཚུ་རོགས་ཐརཌ་པཱརཊི་འདུག་སྨོ་ལགས། ཏེ་ང་བཅས་འདི་ཐརཌ་པཱརཊི་རྐྱབ་ནི་ཕར་སི་ར་རྐྱབ་དགོ། ཏེ་སབ་འདི་ཚུ་21,000ཨ་ནི་སྦེ་21ལ་ལུ་22,000ཨ་ནི་སྦེ་ལེནམ་མས་པ། རྒྱལ་གཞུང་དངུལ་ལས་དབང་འཛིན་གྱིས་གནས་སྐབས་ཅིག་གི་དོན་ལུ་ཆོག་ཐམ་མ་བྱིན་པར་བཞག་མི་འདི་ཡངས་ཆག་བཏང་པ་ཅིན་བསྐྱར་ཞིབ་འབད་དེ་ཡོད་པའི་གི་གཞི་བཀོད་གསརཔ་འདི་འགོ་བཙུགས་ནི་ཨིན་མས། དེ་གི་ཤུལ་ལས་ར་ཞུ་ཡིག་ཕུལ་མི་ཚུ་ལུ་སྒྲིག་གཞི་གསརཔ་དེ་དང་འཁྲིལ་ཏེ་ངོས་ལེན་འབད་ནི་གི་འཆར་གཞི་འདུག། ད་རུང་དངུལ་ཁང་ལྟེ་བ་གིས་དངུལ་རྩིས་ལྷན་ཁག་ལས་འཕྲི་སྣོན་འབད་དེ་ཡོད་པའི་དགོངས་དོན་གུ་ལུ་གཞུང་འབྲེལ་གྱི་འགྲེལ་བཤད་ཅིག་སྒུག་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བཀྲ་ཤིས་ཚེ་རིང་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ད་རེས་ཆུ་རུད་འདི་ཚུ་ཐོན་ཡོདཔ་མ་ཚད་འཁོར་ལམ་ལེ་ཤ་ཅིག་ར་བསུབས་ཡོདཔ་ལས་བཟའ་ཚང་70ལྷགཔ་ཅིག་ལུ་ཐོ་ཕོག་སྟེ་སྦེ་འདུག། ཏེ་ཁྲོམ་སྡེབ་ཀྱིས་ཉམས་རྒུདཔ་བྱུང་མི་བཟའ་ཚང་འདི་ཚུ་ངོས་འཛིན་འབད་ཡོད་པའི་གི་སློབ་གྲྭ་འདི་ཚུ་བརྩིས་ཏེ་སྦེ་ཉེན་སྲུང་གི་ས་གོ་འདི་ཚུ་ནང་བསྐྱལ་ཡོདཔ་ཨིན་མས། གནོད་སྐྱོན་སྦོམ་ཤོས་ཅིག་འཕྲལ་འཕྲལ་ར་ཆུ་རུད་ཐོན་སའི་ས་གོ་ཅིག་ཨིན་མི་ཨ་མོ་ཆུ་གི་ས་གོ་ནང་བསྐྱལ་ཏེ་ཡོདཔ་ལས་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་གྱི་ས་གོ་ཚུ་ནང་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་འདུག། དེ་ཡང་ནུབ་ཕྱེད་དེ་ཅིག་ཁར་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་ཚུ་ཁོང་རའི་ཁྱིམ་ནང་ལས་ཐོན་འགྱོ་དགོཔ་ཐོན་ཏེ་འདུག། ཏེ་ཆུ་རུད་དེ་གིས་ཟ་ཁང་བཙུགས་ཏེ་ཡོད་མི་ཐོག་བརྩེགས་གཅིག་འབད་མི་ཁྱིམ་འདི་རྩ་བ་ལས་ར་ཆརཔ་འབག་སྟེ་ཡོདཔ་ཨིན་མས། དེ་བཟུམ་སྦེ་མི་སྡོད་སའི་འོག་ཐོག་ཚུ་ཆུ་གིས་གང་སྟེ་ཡོདཔ་ལས་ཅ་ལ་ལེ་ཤ་ཅིག་ར་མེདཔ་བཏང་སྟེ་ཡོདཔ་ཨིན་མས། ད་རུང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཆུ་རུད་ཉེན་སྲུང་གི་དོན་ལས་ས་བརྐོ་མི་འཕྲུལ་ཆས་ཅིག་བཙུགས་ཏེ་ཡོད་མི་དེ་ཡང་ར་རོ་ཚུ་གི་འོག་ལུ་ཚུད་དེ་འདུག། དེ་ལས་ས་གོ་དེ་ནང་ད་རེས་རྐྱབ་འཕྲོ་སྦེ་ཡོད་མི་སྒྲིང་ཁྱིམ་ཚུ་ཡང་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཆུ་རུད་དེ་ལས་བརྟེན་མི་གི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་ཚུ་མེད་ཟེར་བཤད་ཅི། ཏེ་ཆུ་རུད་དེ་གིས་གནོད་སྐྱོན་ཚུ་ཧེང་སྐལ་ར་རྐྱབ་ནི་ལས་བཀག་ནི་དང་གཙང་ཆུ་ཁ་བསྒྱུར་བཏང་ནི་གི་དོན་ལས་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ཨ་མོ་ཆུ་ལུ་གནས་སྐབས་ཀྱི་སྡོད་ཁྱིམ་རྐྱབ་སྟེ་ཡོད་མི་ཚུ་ཆུའི་འོག་ལུ་ཚུད་དེ་ཡོདཔ་ལས་མི་ཚུ་གིས་ཁོང་རའི་ཅ་ཆས་ཚུ་ཉེན་སྲུང་འབད་མ་ཚུགས་པའི་ཁར་སྣུམ་འཁོར་ལེ་ཤ་ཅིག་ར་ཆུའི་འོག་ལུ་ཚུད་དེ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་དང་རྒྱལ་གཞུང་འབྲུག་གི་འགག་སྡེ་གིས་བཟའ་ཚང་30ལྷགཔ་ཅིག་ཉེན་སྲུང་གི་ས་གོ་ནང་བསྐྱལ་ནུག། གནམ་མེད་ས་མེད་ཆུ་ཏེ་འོང་སྟེ་དེ་ལགས་ང་བཅས་ལུ་ཤེས་མ་ཤེས། ཡར་སོ་ཕག་གི་གདོང་ཁར་ཕར་འོང་སྟེ་པུ་ར། དེ་ལས་དུ་ཏེ་ཚང་དེ་ཨ་ལུ་གི་གོ་ལ་འདི་བསྡམས་སྦེ་གཞན་ག་ནི་ཏེ་མ་ཚུགས་ལགས། ག་ར་ཏེ་མ་ལཱ་ཁག་རྐྱབ་ཅི་མ་ལས་ཡ། ཏེ་ལ་ལུ་ཨ་ལུ་འབག་ཨ་ལུ་ཆུ་ནང་མར་འཛུལ་དོ་རུང་ཨའི་དང་ཨ་པ་གིས་བཏོན། ཨ་ནི་སྦེ་འོང་ཡི་ལགས། ཊུ་ཝེལ་དེ་ཚེ་ང་ཨམ་ཅིག་ང་ལུ་འབོ་དེ་སྦེ། ཏེ་ང་མི་ཚོགས་དང་ག་ར་ཆུ་བཞེས་སོ་ནུག། ཆུ་གུ་འདི་ཚུ་ག་ར་བཞེས་སོ་ནུག་སྨོ། ཏེ་ཅ་ལ་འདི་ཚུ་ག་ནི་ཡང་བཏོན་མ་ཚུགས། ཆུ་འདི་ཚུ་ག་ར་བཞེས་སྦེ་ཅ་ལ་འདི་ཚུ་ག་ནི་ཡང་བཏོན་མ་ཚུགས། ཨ་ལུ་གི་གོ་ལ་འདི་དག་འདི་ག་ཅི་ཡང་བཏོན་མ་ཚུགས་ལགས། ཏེ་ཨ་ལུ་ཆུང་ཀུ་འདི་ཚུ་ནཱ་ལས་འཁྱིད་འབག་སྦེ་ཡར་ཀར་པོ་རེ་ཊར་དེ་ལགས། ཀར་པོ་རེ་ཊར་ཡར་རོགས་ཀྱི་སི་ཀུལ་ནང་དེ་ལགས་སར་ཅིག་གིས་འཁྱིད་འབག་སྦེ་ཡར་དེ། ད་རུང་ཆརཔ་ཤུགས་སྦེ་རྐྱབ་མི་དེ་གིས་ཁྲོམ་གྱི་ས་གོ་ཁག་ཚུ་ནང་སྣུམ་འཁོར་རྒྱུན་འགྲུལ་ལུ་ཡང་དོ་ཕོག་སྟེ་འདུག། དེ་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ས་རུད་ཚུ་ཆད་མི་ལུ་བརྟེན་ད་རེས་ཉིནམ་ཁམ་གཅིག་ཁར་ཚུན་ཚོད་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པའི་ཁར་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་དེ་བསུབས་ཏེ་ར་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་དང་རིན་ཆེན་སྡིངས་ཀྱི་བར་ན་འཕྲང་ལམ་ཅིག་བཟོ་ཡོད་མི་དེ་ཡང་ས་གནས་ཁག་ཚུ་ནང་ཕྱགས་འབག་སྟེ་ཡོདཔ་ལས་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་བསྡམས་ཏེ་འདུག། ད་རུང་རོང་ཆུ་འདྲེན་མི་དེ་གིས་པདྨ་གླིང་གི་འཕྲང་ལམ་ཁར་མེ་ལུང་རྒྱ་ཚད་1300མ་ལམ་ཅིག་ཡོད་ས་ལས་བརྒྱ་ཆ་70དེ་ཅིག་ཕྱགས་འབག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ཁ་ཉིནམ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་དེ་བརྩི་སྲུང་འབད་ཡོདཔ་ཨིན་མས། ཏེ་དེ་སྨྱོ་རྫས་ལོག་སྤྱོད་འབད་ནི་ལས་བཀག་ནི་དང་ན་གཞོན་འདི་ཚུ་སྨྱོ་རྫས་ལུ་ལང་ཤོར་ཐལ་ནི་ལས་ཉེན་སྲུང་འབད་ནི་ནང་ལུ་མཉམ་འབྲེལ་གྱིས་དང་ལེན་འབད་དགོཔ་ཁག་ཆེ་བའི་གི་སྐོར་ལས་བརྡ་མཚོན་སྟོནམ་ཨིན་མས། ཏེ་ཉིནམ་དེ་རྒྱལ་སྤྱི་གི་བརྗོད་དོན་གྱི་ཐོག་ལུ་ར་བརྩི་སྲུང་འབད་ནུག། གསོ་བའི་བློན་པོ་གིས་གསུངས་མི་ནང་ད་རེས་ནངས་པ་སྨྱོ་རྫས་ཀྱི་རིགས་མ་འདྲཝ་ཚུ་ཐོན་མི་དང་ནག་ཚོང་ཐོབ་ཐང་གི་ལམ་ཚུ་སོ་སོ་སྦེ་སྟོན་དོ་ཡོད་མི་དང་བསྟུན་སྨྱོ་རྫས་ཀྱི་ཉེན་ཁ་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་གིས་སྦེ་སྨྱོ་རྫས་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་ཡར་དྲག་གཏང་དགོཔ་མ་ཚད་སྨྱོ་རྫས་ནག་ཚོང་འཐབ་མི་ཚུ་ལུ་དང་ལེན་ཚུ་ཡང་དམ་དམ་སྦེ་ར་འབད་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྔོན་འགོག་དང་ཤེས་ཡོན་དེ་ལས་གོ་བརྡའི་ལས་རིམ་ཚུ་ཡང་ཁག་ཆེ་ནི་ཨིནམ་ལས་སྔོན་འགོག་གི་ཐབས་ལམ་ཚུ་ཁྱིམ་ནང་དང་སློབ་གྲྭ་དེ་ལས་མི་སྡེ་ཚུ་ནང་ལས་འགོ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་ཡང་འབད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་གསོ་བའི་ལས་བྱེདཔ་དང་ཞི་བའི་མི་སྡེ་ལས་ཚོགས་དེ་ལས་ཤེས་རིག་གི་གཙུག་སྡེ་དང་ཆོས་ཕྱོགས་ཀྱི་གཙུག་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་དང་ཕམ་ཚུ་གིས་མཉམ་འབྲེལ་འབད་དགོཔ་ཁག་ཆེ་ནི་ཨིན་མས། ཏེ་ཉིནམ་བརྩི་སྲུང་གི་ཆ་ཤས་ཅིག་སྦེ་གློག་བརྙན་ཚོགས་པ་གིས་འགན་ཁུར་ཟེར་མི་གློག་བརྙན་ཅིག་བཏོན་ཡོདཔ་ད་གློག་བརྙན་དེ་ཡང་གོ་བརྡ་སྤེལ་ནི་གི་དོན་ལས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གི་ལམ་སྟོན་འོག་ལུ་བཟོ་ཡོདཔ་ཨིན་མས། གློག་བརྙན་འདི་བཟོ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་བཏང་ནུག། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཉིནམ་འདི་གོ་བརྡའི་ལས་རིམ་ཚུ་བརྒྱུད་དེ་བརྩི་སྲུང་འབད་ནུག། ཏེ་ཕུན་ཚོགས་གླིང་འདི་ཚོང་འབྲེལ་གྱི་ལྟེ་བ་ཅིག་ཨིནམ་མ་ཚད་རྒྱལ་སྤྱིའི་འགེགས་སྲུང་ཅིག་ཡང་འབདཝ་ལས་རྒྱལ་ཁབ་ནང་སྨྱོ་རྫས་ནག་ཚོང་འཐབ་སའི་ས་གོ་ཅིག་སྦེ་བརྩི་དོ་ཡོདཔ་ལས་སྨྱོ་རྫས་ལུ་གདོང་ལེན་འབད་ནི་འདི་གཙོ་རིམ་ཅིག་སྦེ་ཐོན་ཏེ་འདུག། མཐུན་ལམ་ལེགས་ཤོམ་སྦེ་བཞག་འགོ་འདྲེན་ལེགས་ཤོམ་སྦེ་འཐབ་སྟེ་གི་འབད་ཞིནམ་ལས་ཁོང་གིས་བདག་མ་འཛིན་སའི་གི་ས་གོ་ནང་ལུ་ང་བཅས་ཀྱིས་སྙན་ཞུ་རེ་ཐོབ་གནས་ཚུལ་རེ་ཐོབ་འབད་བ་ཅིན་ཏེ་ང་བཅས་ཀྱིས་ཁོང་ལུ་སླབ་སྟེ་གི་སྦེ་ཏེ་རོགས་ཁོང་གི་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་རྩ་འགེངས་ཏེ་གི་སྦེ་མཛད་དོ། ནང་ན་ལུ་ལྷོད་དེ་འབད་ས་ཅིག་རུང་ར་ང་བཅས་ར་ནཱ་གི་མི་སྡེ་ནང་ཡོད་མི་ཧེ་མ་སྨྱོ་རྫས་ལག་ལེན་འཐབ་མི་འདི་ཚུ་ང་བཅས་ཀྱིས་ལཱ་བཀོད་དེ་གི་སྦེ་དེ་ལས་ང་བཅས་ར་གི་གསང་བའི་གི་སྙན་ཞུ་འདི་ཚུ་བཙུགས་ཏེ་གི་སྦེ་དེ་ལས་མི་སྡེ་གི་རྒྱབ་སྐྱོར་གྱིས་སྦེ་འབད་ཞིནམ། ཁོ་གིས་སླབ་མི་ནང་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་ན་གཞོན་གོ་བརྡའི་ལས་རིམ་ཚུ་བརྒྱུད་དེ་རྒྱབ་སྐྱོར་འབད་དོ་ཟེར་བཤད་ཅི། ཏེ་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་ཚུ་གིས་གསར་གཏོད་ཀྱི་ཐབས་ལམ་ཚུ་བཏོན་དགོ་པའི་སྐོར་ལས་བཤད་ནུག། རི་ཀ་བ་རི་ཀོ་མི་ཊི་འདི་ཚུ་ཁོང་ལུ་ང་བཅས་ཀྱིས་སཔོར་ཊི་འབད་དགོ་པས། ཨིན་ཀ་རེཇ་འབད་དགོ་པས། ཌིསི་ཀི་རི་མི་ནེ་ཤཱན་དང་སི་ཊིག་མ་ཊའིཛ་མ་འབད་བར་དེ་ལས་སོ་སོ་འདི་ཕེ་མི་ལི་སཔོར་ཊི་ཕེ་མི་ལི་ཁ་ཐུག་ལས་སཔོར་ཊི་འབད་དགོ་པས་ལགས། ཁོང་འདི་ཚུ་ལུ་རི་ཀ་བ་རི་མེམ་བར་འདི་ཚུ་ལུ་ང་བཅས་ཀྱིས་ཁོང་ལུ་ད་ལོ་རི་ལེཔསི་མ་འགྱོ་ནི་དེ་ལས་པི་རི་ཝེནཊ་འབད་ནི་དེ་ལས་མེན་ཨིམ་པོར་ཊེནཊ་འདི་ཁོང་འདི་ཚུ་ལུ་རི་ཨིན་ཊི་གེ་ཤཱན་ལགས། ད་རུང་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་དང་ཁས་བླངས་པ་ཚུ་གིས་རྐང་སྒྲིབ་ཐོན་འཛུལ་འབད་སའི་ས་གོ་ནང་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཧེ་མའི་ལོ་འདི་ཚུ་ནང་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ཚུ་ཧ་ལམ་ཅིག་གིས་ར་མར་ཕབ་སོང་སྟེ་འབད་འདུག། ཏེ་དེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ལྟ་རྟོག་དམ་དམ་སྦེ་འབད་མི་དང་གོ་བརྡ་གི་ལས་རིམ་འདི་ཚུ་འགོ་འདྲེན་འཐབ་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྨྱོ་རྫས་མ་པ་ལས་ར་མེད་པའི་གི་མི་སྡེ་ཅིག་སྦེ་བཟོ་ནི་ནང་ལུ་བརྩོན་ཤུགས་བསྐྱེད་ནི་དེ་གིས་ཨིནམ་སྦེ་བཤད་ཅི། ཏེ་གནད་དོན་དེ་གཟའ་སྤེནམ་གི་ཚེ་དགེ་ལེགས་ཕུག་ལུ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་བརྩི་སྲུང་འབད་བའི་གི་སྐབས་ལུ་ཐོན་ནུག། ཉིནམ་བརྩི་སྲུང་དེ་ཁར་དགེ་ལེགས་ཕུག་གི་ཁྲིམས་སྲུང་འགོཔ་དང་འགོ་དཔོན་གྱིས་གྲུབ་འབྲས་དེ་སྦེ་ཐོན་མི་དེ་ཡང་སྨྱོ་རྫས་ལོག་སྤྱོད་དང་ནག་ཚོང་གི་དཀའ་ངལ་སེལ་ནི་ནང་མཉམ་འབྲེལ་གྱི་འགན་ཁུར་ཚུ་འབག་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ནུག། ད་རུང་ཁོ་གིས་འབད་བ་ཅིན་གོ་བརྡའི་ལས་རིམ་དང་སྔོན་འགོག་གི་བརྩོན་ཤུགས་དེ་ལས་མཉམ་འབྲེལ་གྱི་འགན་ཁུར་ཚུ་བརྒྱུད་དེ་ཉེན་སྲུང་དང་ལྡན་པའི་མི་སྡེ་བཟོ་ནི་ནང་ཁས་ལེན་སྒྲིང་སྒྲིང་ཡོད་པའི་བརྡ་མཚོན་ཡང་ཨིན་ཟེར་བཤད་ཅི། ཏེ་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྤྱི་ལོ་2024ལུ་མང་ཤོས་ཅིག་སྨྱོ་རྫས་ལོག་སྤྱོད་ཀྱི་གནད་དོན་ཚུ་བརྩིས་ཏེ་སྨྱོ་རྫས་དང་འབྲེལ་བའི་གནད་དོན་183ཐོན་ཡོད་རུང་སྤྱི་ལོ་2025ལུ་136ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་གནད་དོན་39ལས་བརྒལ་མ་ཐོན་པར་ཡོདཔ་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་མར་ཕབ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ཉིནམ་བརྩི་སྲུང་དེ་ཁར་མི་ཚེ་ལེགས་བསྒྱུར་འབད་མི་དང་ན་གཞོན་དེ་ལས་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་དྲན་ཤེས་ཁྲོམ་དེ་ཁར་སྨྱོ་རྫས་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་ལས་སློབ་ཕྲུག་དང་སློབ་དཔོན་དེ་ལས་ཞི་གཡོགཔ་ཚུ་བརྩིས་ཏེ་མི་ག་ར་ལུ་སྨྱོ་རྫས་ཀྱི་བརྟག་དཔྱད་འབད་འོང་ཟེར་གསུངས་ནུག། ད་རུང་སྨྱོ་རྫས་ལོག་སྤྱོད་ཚུ་བཀག་ནི་དང་ན་གཞོན་ཚུ་ལུ་གདམ་ཁ་ལེགས་ཤོམ་གྱི་ལམ་སྟོན་འབད་ནི་ནང་ཕམ་དང་སློབ་དཔོན་དེ་ལས་མི་སྡེ་ཚུ་གི་ཧོངས་ལས་མཉམ་འབྲེལ་གྱི་འགན་ཁུར་འབག་དགོ་པའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེ་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས། དེ་ལགས་ཨའི་སྐྱེཝ་ད་ག་ར་ཅོག་ར་འཐད། ད་ཨ་ནི་ལམ་འདི་ནང་ལས་འགྱོ་བའི་སྐབས་ལུ་གནས་སྐབས་འདྲཝ་མ་འདྲཝ་གིས་སྦེ་གནས་སྟངས་འདྲཝ་མ་འདྲཝ་གིས་སྦེ་འཐབ་དོ་ཡོདཔ་འོང་ཟེར་མནོཝ་མས། ད་ཨ་ནི་འབདཝ་ད་གཅིག་ང་བཅས་ར་ག་ར་ཡང་ད་རེས་ལས་ཕམ་འོང་ག་ཡང་མི་ཤེས། ཡང་ཤུལ་ལས་ཕམ་འགྱོ་ནི་འོང་ག་ཡང་མི་ཤེས། ད་ཨ་ནི་འབད་ནི་འདི་ཚུ་གིས་ཨ་ནི་འབད་ནི་འདི་གིས་ཕམ་འདི་ཚུ་གིས་རང་གི་ཨ་ལུ་སྨྱོ་རྫས་ལག་ལེན་འཐབ་སྟེ་ཡོད་པ་ཅིན་ག་དེ་སྦེ་འཛོལ་སོཔ་ཨིན་ན་ཟེར། ངེའི་ཕམ་གྱི་འགན་ཁུར་ཅིག་ང་གིས་འཐུ་ཤོར་སོཔ་འདྲས་མེན་ན་ཟེར་ཐུགས་བསམ་བཞེས་པ་ཅིན་ཨ་ནི་ང་བཅས་ཕམ་གྱིས་འབད་དགོ་པའི་ལེ་ཤ་ཡོད། འཐུ་ཤོར་ཤོར་བའི་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། སྨྱོ་རྫས་ལག་ལེན་འཐབ་ང་བཅས་ར་ད་མི་སྡེ་ནང་ལུ་སྟབས་མ་བདེཝ་ཐོན་སྦེ་སྡོད་མི་གི་ན་གཞོན་འདི་ཚུ་ག་ར་སློབ་གྲྭ་ཅིག་ནང་ལས་རྩ་འགྱོ་འགྱོ་གི་ན་གཞོན་ཙང་ཙང་ཨིན་ལགས། སློབ་གྲྭ་ནང་མ་འགྱོ་བའི་གི་ན་གཞོན་མི་འོང་ཟེར་མནོཝ་མས། ད་ཨ་ནི་འབད་བ་ཅིན་སློབ་གྲྭ་ནང་གི་སློབ་ཕྲུག་ཅིག་སྨྱོ་རྫས་ལག་ལེན་འཐབ་སྦེ་མིའི་སྦུག་ལུ་མ་ཚུད་པར་སྡོད་པའི་སྐབས་ལུ་སློབ་དཔོན་འདི་ཚུ་གིས་འཐུས་དུམ་གྲ་རེ་ཤོར་སོཔ་མེན་ན་ཟེར། བཅོ་ཁ་རྐྱབ་ནི་གི་ས་གོ་ཡོད་པའི་སྐབས་ལུ་བཅོ་ཁ་རྐྱབ་མ་ཚུགས་པས་ཟེར། ང་གིས་དཔེ་ཆ་ཀི་དེབ་ནང་ལས་ཐོན་མི་ཆོས་འདི་རྐྱངམ་ཅིག་སྟོན་ཏེ་ལུས་སོཔ་མེན་ན། ཨ་ལུ་འདི་ཏེ་སྒྲིང་སྒྲིང་བཟོ་ནི་གི་གནས་སྐབས་འདྲཝ་མ་འདྲཝ་སྟོན་མ་ཚུགསཔ་མེན་ན་ཟེར་གྱི་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ། ད་རུང་ཉིནམ་འདི་ཁར་ཕྱག་རྟགས་རྐྱབ་ནི་དང་རང་ལུགས་ཀྱི་ལས་རིམ་ཚུ་གིས་མ་དོ་བར་ཀུན་སྤྱོད་བསྐྱར་གསོ་དང་སྔོན་འགོག་དེ་ལས་རུ་སྡེ་ཚུ་ལུ་གཙོ་རིམ་བཟུང་སྟེ་ཕར་ཚུར་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཀུན་སྤྱོད་བསྐྱར་གསོ་འབད་མི་ཚུ་གི་ལེགས་སྒྱུར་དང་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཁོང་རའི་ཉམས་མྱོང་ཚུ་བཤད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་ལུ་བཟོད་བསྲན་མེད་པའི་ལམ་ལུགས་འདི་ལག་ལེན་འཐབ་མི་དང་བསྟུན་འགོ་དཔོན་ཚུ་གིས་བཤད་མི་ནང་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་ལས་སྡེ་ག་རའི་ཁ་ཐུག་ལས་ཡུན་བརྟན་གྱི་མཉམ་འབྲེལ་ཚུ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ད་རེས་ཐིམ་ཕུག་གི་དང་གོངམ་ལུ་སྦེ་རྒྱལ་འཛིན་འབུ་ནད་བརྟག་དཔྱད་ལྟེ་བ་དེ་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གཉིས་ཀྱིས་སྦེ་སྒོ་འབྱེད་འབད་ཡི། ཕུན་ཚོགས་གླིང་ལུ་ཆུ་རུད་འདི་ཚུ་ཐོན་མི་ལུ་བརྟེན་ཏེ་སྦེ་འཁོར་ལམ་ལེ་ཤ་ཅིག་ར་བསུབས་ཡོདཔ་ལས་བཟའ་ཚང་70་ལྷགཔ་ཅིག་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་འདི་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་གི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་རྟེན་འབྲེལ་འབད་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་16་ལྷག་པའི་གི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་བསྟེན་ནི་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་འབད་རུང་གཞན་ཁང་གསར་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོདཔ་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གྱི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7 ཕྱི་རུ་ཆུ་ཚོད་5གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱུར་མེད་ལས་བྱེད་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་སྲསམོ་བ་ཅར་ཀི་ཏི་ཡ་པ་གཤགས་མི་གི་སྐུ་ཕུང་མེ་མཆོད་ཕུལ་སར་བྱོན་གནང་ཡི། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཀ་ལི་ཧྥུ་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་རེ་རེ་བཞེངས་ནི་སྦེ་ཞལ་འདེབས་ཕུལ་གནང་ཡི། ཤུལ་མའི་རྩིས་ལོ་ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་སྲསམོ་བ་ཅར་ཀི་ཏི་ཡ་པ་གཤགས་མི་གི་སྐུ་ཕུང་མེ་མཆོད་ཕུལ་སར་བྱོན་གནང་ནུག། དེ་ཡང་ཐའི་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་དང་སྐུ་འཁོར་ཚུ་ལུ་མྱ་ངན་གྱི་ཐུགས་གསོ་གནང་བར་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་ཀྱིས་སྐུ་ཕུང་མེ་མཆོད་ཕུལ་སའི་ས་གོ་བི་མཱན་ར་ཏ་ཡ་བྱོན་ཏེ་མེ་ཏོག་གི་ཕྲེང་བ་ཕུལ་ཡོདཔ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་རྒྱལཔོ་དང་རྒྱལམོ་དང་གཅིག་ཁར་མི་དབང་རྒྱལ་པོའི་སྲསམོ་གཤགས་ཏེ་བདུན་ཕྲག་གཅིག་གི་སྐུ་ཚིགས་གནང་སར་གྲལ་བཞུགས་མཛད་གནང་ནུག། དགོངས་རྫོགས་ཀྱི་གསུང་ཆོས་ཚུ་ཡང་ཐའི་གི་ལམ་སྲོལ་དང་ནང་པའི་ལམ་ལུགས་དང་འཁྲིལ་ཏེ་འགོ་འདྲེན་འཐབ་ཡོདཔ་ད་དེ་ཡང་སྲསམོ་གཤགས་མི་ལུ་སྨོན་འདེབས་དང་གུས་བཏུད་ཕུལ་ནིའི་དོན་ལུ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀི་ཏི་ཡ་པ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་འདི་སྤྱི་ཟླ་འདི་གི་སྤྱི་ཚེས་11གི་ཚེ་གཤགས་སོཔ་ཨིན་མས། དེ་འབདཝ་ལས་ད་རེས་ཐའི་ལེནཌ་ལུ་མི་སེར་ཚུ་གི་ཧོངས་ལས་རྒྱལ་ཡོངས་མྱ་ངན་གྱི་གུས་བཏུད་ཞུ་བའི་བསྒང་ར་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་གི་མི་དབང་རྒྱལ་ཡུམ་གཤགས་མི་ལུ་ཡང་གུས་བཏུད་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་གུ་རུ་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཀ་ལི་ཧྥུ་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་རེ་རེ་བཞེངས་ནིའི་ཞལ་འདེབས་ཕུལ་གནང་ནུག། དེ་ཡང་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་བཟང་པོ་གནང་མི་དང་མ་འོངས་སྔོན་གཟིགས་ཅན་གྱི་ཀ་ལི་ཧྥུ་དྲན་ཤེས་ཁྲོམ་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། དེ་བཟུམ་སྦེ་དབང་ཕྱུག་རྗེས་འཛིན་གྱི་རྒྱལཔོ་རིམ་བྱོན་དང་ནང་པའི་བསྟན་པ་དར་ནི་དེ་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཡང་ཨིན་མས། རྩིས་ལོ་2026དང་2027གྱི་གཞུང་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་དཔལ་འབྱོར་གྱི་གཞི་རྒྱུ་ཡར་དྲག་འགྱོ་ཚུགས་པའི་རེ་བ་འདུག། འཆར་གཞི་དང་འཁྲིལ་བ་ཅིན་ལཱ་གཡོག་གི་གོ་སྐབས་བཟོ་ནི་དང་མི་མང་གི་ཞབས་ཏོག་ཡར་དྲག་བཏང་ནི་དེ་ལས་མི་སྟོབས་སྒྲིང་སྒྲི་བཟོ་ནི་གི་རེ་བ་ཨིན་མས། ཏེ་བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་གུ་ལོ་ལྟར་སྙན་ཞུ་ཕུལ་བའི་སྐབས་དམིགས་ཡུལ་འདི་ཚུ་དཔལ་འབྱོར་གཞི་སྒྱུར་དང་མི་སྡེ་ལུ་བདེ་སྐྱིད་དེ་ལས་མཐའ་འཁོར་གནས་སྟངས་ལུ་གཙོ་བོ་བཏོན་ཏེ་རྒྱལ་ཡོངས་གཙོ་རིམ་ལས་རིམ་བརྒྱད་ཀྱི་ཐོག་ལས་གྲུབ་ཚུགས་ཟེར་ཨིན་མས། སྙན་ཞུ་དང་འཁྲིལ་བ་ཅིན་གཞུང་གིས་འཕྲུལ་རིག་དང་སླར་འབྱུང་ནུས་ཤུགས་དེ་ལས་བརྡ་དོན་འཕྲུལ་རིག་ལ་སོགས་པའི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་ཤུལ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་ཕྱེད་དང་བཞི་བསྡུ་སྒྲིག་འབད་ནི་སྦེ་དམིགས་གཏད་བསྐྱེདཔ་ཨིན་མས། ཏེ་དཔལ་འབྱོར་གཞི་སྒྱུར་ནང་ལུ་གཙོ་རིམ་གཙོ་བོ་ཚུ་ཡང་ཚོང་ལཱ་གསརཔ་25གཞི་བཙུགས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ཚར་མི་85ཡར་དྲག་བཏང་ནི་ཚུ་ཚུད་དེ་འདུག། ད་རུང་གཞུང་གིས་ཐིམ་ཕུག་དང་ཆུ་ཁ་གིས་མ་དོ་བར་གཞན་མི་ས་གནས་ཚུ་ནང་བཟོ་གྲྭ་འཕྲུལ་ཁང་གསརཔ་100གཞི་བཙུགས་འབད་ནི་གི་འཆར་གཞི་ཡོད་མི་དེ་ཡང་དཔལ་འབྱོར་གོང་འཕེལ་འདྲ་མཉམ་སྦེ་ཡར་དྲག་བཏང་ནི་གི་དོན་ལུ་ཨིན་མས། དེ་བཟུམ་སྦེ་དཔལ་འབྱོར་གོང་འཕེལ་ནང་ལུ་ལྟ་བཤལ་འདི་ཁག་ཆེ་ཤོས་ཅིག་འབདཝ་ལས་གཞུང་གིས་རང་བཞིན་གནས་སྟངས་དང་གནས་སྐོར་རི་དྭགས་སེམས་ཅན་གྱི་ལྟ་བཤལ་ཚུ་བརྩིས་ཏེ་ལྟ་བཤལ་གྱི་ལས་རིམ་གསརཔ་ལྔ་བཟོ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་དམིགས་གཏད་བསྐྱེད་མི་དང་བསྟུན་ཧཱ་ལུ་ཨ་ཅོ་གདོང་དཀར་ལྟ་བཤལ་གྱི་གཙོ་རིམ་ལས་རིམ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་སྙན་ཞུ་ནང་ལུ་རྡོ་དཀར་དང་འབྲེལ་བའི་ས་གཏེར་དང་བཟོ་སྐྲུན་གྱི་ཅ་ཆས་ཕྱིར་ཚོང་འཐབ་མི་དེ་བརྒྱ་ཆ་10གྱིས་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཚོང་འབྲེལ་ལོག་སྟེ་ཡར་དྲག་བཏང་ནི་དང་སོ་ནམ་པ་ཚུ་ལུ་ཚོང་འབྲེལ་གྱི་ཁེ་ཕན་དེ་ལས་ན་གཞོན་ལཱ་གཡོག་གི་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནི་ཨིན་མས། ཏེ་སོ་ནམ་གྱི་ཐད་ཁར་གཞུང་གིས་ས་གཞི་འཛིན་སྐྱོང་གི་ལམ་སྟོན་དང་འཁྲིལ་ཏེ་ས་ཆ་ཨེ་ཀར་800བཟའ་སྤྱོད་འབད་བཏུབ་སྦེ་བཟོ་ནི་དང་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་སོ་ནམ་ཚོང་ལཱ་གཞི་བཙུགས་འབད་ནི་དེ་ལས་སོ་ནམ་ཚོང་ལཱ་གསརཔ་30དེ་ཅིག་བཙུགས་ནི་གི་འཆར་གཞི་འདུག། ད་རུང་འཕྲུལ་རིག་གི་དཔལ་འབྱོར་གྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡུ་ཨེསི་ཌོ་ལར་ས་ཡ་60ལུ་ཡར་སེང་འབད་ནི་ལུ་ལྷན་ཐབས་འབད་ནི་དང་ལཱ་གཡོག་གི་ས་སྟོང་སྟོང་ཕྲག་གཅིག་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་ཕྱི་རྒྱལ་གྱི་གཡོག་བཙུགས་ལས་རིམ་བརྒྱུད་དེ་ན་གཞོན་50,500ལུ་ལཱ་གཡོག་བརྟན་ཏོག་ཏོ་བྱིན་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་སྤྱོད་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། དེ་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། དེ་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་ཇི་ཌི་པི་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་ཇི་ཨི་པི་ཟེར་Gross Ecosystem Product ཟེར་ཨ་ནི་གི་རྩིས་རྐྱབ་སྟེ་གིས་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། ད་རུང་སྙན་ཞུ་དེ་ནང་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཏང་ནི་དང་ཤེས་རིག་གི་རྩ་གཞུང་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལུ་ཤེས་རིག་དང་གསོ་བའི་ནང་ལུ་མ་རྩ་སྦོམ་སྦེ་བཙུགས་དགོ་པའི་སྐོར་ལས་ཡང་བཀོད་ནུག། ཏེ་གཞུང་གིས་རྩིས་ལོ་2026དང་2027གྱི་དོན་ལུ་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་153ལྷགཔ་ཅིག་གི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་དེ་བི་ཀ་པྲ་དཱན་གྱིས་སྙན་ཞུ་འབདཝ་ཨིན། ཅ་ནམ་གྱི་གོང་ཚད་ཡར་སེང་འགྱོ་དོ་ཡོད་མི་ལུ་བརྟེན་གཞུང་གིས་དངུལ་ཕོགས་ཡར་སེང་འབད་ནི་གི་དོན་ལུ་རྒྱལ་ཡོངས་ཀྱི་གྲོས་གཞི་ནང་བཙུགས་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཚོགས་སྡེའི་ཚོགས་ཐེངས་ལྔ་པ་མཇུག་བསྡུ་བའི་གནས་ཚུལ་ཞལ་འཛོམས་ཚོགས་པའི་སྐབས་ཚོགས་དཔོན་འོགམ་གྱིས་དངུལ་ཕོགས་འདི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་ཡར་སེང་འབད་འོང་ཟེར་ཨིན་མས། ཧེ་མའི་གཞུང་གི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཏེ་ཞི་གཡོགཔ་ཚུ་གི་དངུལ་ཕོགས་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། ཨིན་རུང་ད་རེས་དངུལ་ཕོགས་ཡར་སེང་འབད་དེ་ལོ་གསུམ་དེ་ཅིག་གི་ནང་འཁོད་ལུ་ཅ་ནམ་གྱི་གོང་ཡར་སེང་འགྱོ་མི་དང་བསྟུན་དངུལ་ཕོགས་ཡར་སེང་འབད་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་འཕྲལ་གྱི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་དང་མར་ཁུ་གི་གོང་ཚད་ཡར་སེང་འགྱོ་མི་ལུ་བརྟེན་ད་རེས་ཀྱི་རྩིས་ལོ་ནང་གོང་ཚད་ཡར་སེང་འདི་བརྒྱ་ཆ་5.2་ལུ་དང་ཤུལ་མའི་རྩིས་ལོ་ནང་བརྒྱ་ཆ་5.6་ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། འདི་དང་གཅིག་ཁར་དུས་ཅི་སྤྱི་ཟླ་དང་པའི་ནང་ལས་གོང་ཚད་ཡར་སེང་བརྒྱ་ཆ་5.8་ལུ་ཡར་སེང་འགྱོ་མི་འདི་ཧེ་མའི་ལོ་དང་ཕྱདཔ་ད་ལོག་ལྟབ་མ་ལངམ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ད་རུང་འཛམ་གླིང་དངུལ་ཁང་གིས་དེ་སྦེ་གོང་ཚད་ཡར་སེང་འགྱོ་མི་འདི་ཡང་རྒྱལ་ཁབ་ནང་ལུ་ཅ་ནམ་དང་ཞབས་ཏོག་གི་ཁྲལ་གསརཔ་ལུ་བསྒྱུར་བཅོས་འབད་མི་འདི་གིས་ལྷན་ཐབས་འབད་ནུག་ཟེར་ཨིན་མས། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་ལུ་ཚོགས་དཔོན་ནོར་དབང་སངས་རྒྱས་མཁའ་འགྲོ་གིས་མི་མང་གི་ཚ་གྱང་ཡོད་མི་ལུ་ངོས་ལེན་འབད་དེ་ཐབས་ལམ་ཚུ་སྟོན་དོ་ཟེར་ཨིན་མས། དམ་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་འདི་གི་སྙན་ཞུ་འདི་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོད་པས་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་འདི་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་འདི་ཐོན་འོང་ཟེར། ཏེ་དངུལ་ཕོགས་ཡར་སེང་གི་བྱ་རིམ་ཚུ་རྩ་ཁྲིམས་ཀྱིས་བཀོད་དོ་ཡོདཔ་བཟུམ་སྦེ་ཧེ་མ་ར་བློན་ཆེན་གྱིས་གྲོས་འདེབས་ཕུལ་མི་དང་འཁྲིལ་རང་དབང་ཅན་གྱི་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་དགོཔ་ཨིན་མས། ཏེ་ལྷན་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་སྤྱི་འོག་ཚུ་གི་དངུལ་ཕོགས་དང་འཁྲིལ་དེ་ལས་གཞན་མི་ཐོབ་ལམ་ཚུ་བསྐྱར་ཞིབ་འབད་དགོཔ་ཨིན་མས། ཏེ་གཞུང་གིས་ཁས་བླངས་འབད་མི་ཚུ་གི་གྲས་ལས་གཅིག་དངུལ་ཕོགས་ཡར་སེང་འབད་ནི་འདི་ཨིནམ་ད་གནད་དོན་འདི་སྤྱི་ཚོགས་ནང་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་ཡང་ལོ་རྒྱུས་ཅིག་ར་ཐོན་ནུག། འདི་དང་གཅིག་ཁར་ན་ཧིང་སྤྱི་ཟླ་12པའི་ནང་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་དངུལ་ཕོགས་ཡར་སེང་གི་ཐད་ཁར་བསྐྱར་ཞིབ་ལེགས་ཤོམ་སྦེ་འབད་དེ་དུས་ཚོད་ཁར་ལྷན་ཚོགས་གཞི་བཙུགས་འབད་འོང་ཟེར་ཞུ་ནུག། ཏེ་ད་རེས་ཀྱི་འཆར་གཞི་འདི་ལོ་གཉིས་ཀྱི་ནང་འཁོད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30་དེ་ཅིག་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཡར་དྲག་སོང་ཡོད་མི་ལུ་བརྟེན་ཏེ་ཨིན་མས། རྒྱལ་སྤྱིའི་དངུལ་འབྲེལ་མ་དངུལ་གྱིས་ཡང་ད་རེས་ཀྱི་རྩིས་ལོ་ནང་དཔལ་འབྱོར་གོང་འཕེལ་འདི་བརྒྱ་ཆ་7.4་ལུ་ལྷོད་ནི་ཨིནམ་མ་ཚད་ཤུལ་མའི་རྩིས་ལོ་ནང་ཡང་དཔལ་འབྱོར་གོང་འཕེལ་འདི་ལེགས་ཤོམ་འོང་ནི་ཨིནམ་སྦེ་ཕོ་ཚོད་དཔག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་འོང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་ལུ་ཐིས་བྱིན་ནི་གི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་ཨ་ལུའི་ཨའི་ 5400་ལྷགཔ་ཅིག་ཐོ་བཀོད་འབད་ནུག། དེ་གིས་སྦེ་ད་རེས་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་ཨའི་གི་ཁ་གསལ་ཚུ་དེ་ཅིག་འབད་བའི་བསྒང་ར་ཡོདཔ་ད་ད་རིམ་གྱི་ཐིས་འགོ་དང་པ་འདི་ད་རེས་ཀྱི་ཟླ་མཇུག་ཁར་བྱིན་ནི་གི་འཆར་གཞི་ཡོདཔ་ཨིན་མས། མི་རྩིས་ཀྱི་ཐོ་བཀོད་བརྒྱུད་དེ་ད་ལྟོ་ཚུན་ཚོད་ཨ་ལོ་གསུམ་ཡན་ཆད་འབད་བའི་ཁར་ལོ་གསུམ་མ་ལང་པར་ཡོད་མི་ཨ་ལོ་5458་ངོས་འཛིན་འབད་དེ་འདུག། ཏེ་གཞུང་གིས་ད་རིམ་གྱི་ཐིས་དངུལ་ཀྲམ་10000་འདི་ཡང་ད་རེས་ཀྱི་ཟླ་མཇུག་ཁ་ལས་བྱིན་ཚུགས་པའི་རེ་བ་འདུག། དེ་གིས་སྦེ་ཐིས་འདི་མ་བྱིན་པའི་ཧེ་མ་འགོ་དཔོན་ཚུ་གིས་ཁ་ཙ་མང་མི་ཨའི་ཚུ་ལས་དངུལ་ཁང་གི་རྩིས་ཁྲ་དང་འགྲུལ་འཕྲིན་ཨང་ཚུ་ལེན་པའི་བསྒང་ར་ཡོདཔ་ཨིན་མས། ད་རེས་ཁྱོད་རྩིས་ཚང་མི་ཨའི་མཐོ་ཤོས་ར་བཀྲ་ཤིས་སྒང་རྫོང་ཁག་དང་ཉུང་ཤོས་ར་མགར་ས་རྫོང་ཁག་ནང་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ཡང་ཨ་ལུ་མངམ་སྦེ་སྐྱེ་ནི་ནང་དབང་བཙོང་འབདཝ་མེན་པར་བཟའ་ཚང་འདི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་ཟེར་བཤད་ཅི། གཞུང་གི་ཁ་ཐུག་ལས་ཨིན་ཅི་མིན་ཅི་ལས་རིམ་འདི་གི་ཐོག་ལས་སྦེ་ལས་རིམ་འདི་གི་ཐོག་ལས་དངུལ་བསྡུ་གི་གྲོགས་རམ་གནངམ་ད་ལུ་ཨ་ལུ་སྐྱེ་དགོ་ཟེར་དེ་སྦེ་རྩ་དང་པོ་ལུ་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ལུ་སྐྱེ་ན་མ་སྐྱེ་ན་འདི་རང་རང་སོ་སོ་གི་ཁེ་དབང་ཨིན། ཏེ་ཨིནམ་ད་ལུ་ད་ལྟོ་གི་ལས་རིམ་འདི་གིས་སྦེ་ཏེ་ཨ་ལུ་སྐྱེཝ་ད་ལུ་ཏེ་ཕན་ཐོགས་འབྱུང་ནི་གི་དོན་ལས་དམིགས་ཏེ་གིས་སྦེ་ཏེ་ལས་རིམ་འདི་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། ཐིས་འདི་ཐོབ་ནི་གི་དོན་ལུ་ཨ་ལུ་འདི་མི་རྩིས་ནང་ཐོ་བཀོད་འབད་འབདཝ་ད་ཨའི་གཅིག་ལས་ཨ་ལུ་གསུམ་པ་ཨིནམ་སྦེ་འོང་དགོ་ནི་ཨིན་མས། ཏེ་ཁྱོད་རྩིས་ཚང་མི་ཨའི་ཚུ་ཐིས་ཀྱི་དོན་ལུ་ཞུ་རྩིས་བཙུགས་མི་དགོ་ནི་ཨིནམ་ད་དེ་ཡང་མི་རྩིས་ཐོ་བཀོད་དང་འབྲེལ་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་འབྲེལ་བ་འཐབ་ནི་ཨིན་མས། ཏེ་ག་དེམ་ཅིག་སྦེ་ཨ་ལུ་ཐེངས་གསུམ་པ་ཆགས་པའི་སྐབས་མཚན་མ་སྐྱེ་བ་ཅིན་ཐིས་འདི་ཨ་ལུ་གཉིས་ཆ་ར་ལུ་ཐོབ་ནི་ཨིན་མས། ཨིན་རུང་ཨ་ལུ་ཐེངས་གཉིས་པ་ཆགས་པའི་སྐབས་མཚན་མ་སྐྱེ་བ་ཅིན་ཐིས་འདི་ཨ་ལུ་གཅིག་ལུ་རྐྱངམ་གཅིག་ཐོབ་ནི་ཨིན་མས། དེ་དང་གཅིག་ཁར་ཕམ་ཚུ་དང་འཁྲིལཝ་ད་ལས་རིམ་འདི་ལས་བརྟེན་དངུལ་འབྲེལ་གྱི་དཀའ་ངལ་ཚུ་མར་ཕབ་འབད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། གཞུང་གིས་གནང་མི་གི་མ་དངུལ་འདི་ད་ཨ་ལུ་གི་དོན་ལུ་གསོག་འཇོག་འབད་དེ་ལས་སེབ་ཅིག་འབད་སྦེ་མ་འོངས་པ་ཨ་ལུ་གི་སློབ་གྲྭ་ནང་འགྱོ་ནི་གི་ཟད་འགྲོ་འདི་ཚུ་ད་ང་བཅས་ཀྱིས་རི་ཀ་རིང་གི་ཅིག་འབད་རུང་ད་ཨ་ལུ་གི་ཌི་པོ་ཟིཊ་ཅིག་འབད་བཞག་ནངས་པ་གནངས་ཚེ་ཨ་ལུ་གི་དོན་ལུ་ད་ཟད་འགྲོ་བཏང་ནི་གི་གནམ་མེད་ས་མེད་ཕན་རླབས་འབྱུང་ནི་མས། བློན་ཆེན་ཡིག་ཚང་གིས་བཀོད་མི་ནང་ལས་རིམ་འདི་ཡང་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་འདི་མར་ཕབ་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་འགོ་བཙུགས་ཅི་ཟེར་ཨིན་མས། ད་རེས་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་འདི་མི་རློབས་ཚང་མ་གི་འོག་ལུ་འབབ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2015ལུ་འབད་བ་ཅིན་ལོ་ལྟར་བཞིན་དུ་ཨ་ལུ་11000ལྷགཔ་ཅིག་སྐྱེ་ནི་ཡོད་རུང་སྤྱི་ལོ་2024ལུ་8000དེ་ཅིག་ལུ་ལྷོད་དེ་ཡོདཔ་ལས་བརྒྱ་ཆ་34གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལས་ཚུར་ཨ་ལུ་གསུམ་ཡན་ཆད་སྐྱེ་མི་དེ་ཡང་བརྒྱ་ཆ་27གིས་མར་ཕབ་སོང་སྟེ་འདུག། ཏེ་ལས་རིམ་འདི་གི་དོན་ལུ་ལོ་ལྟར་བཞིན་དུ་ར་དངུལ་ཀྲམ་ས་ཡ་600དེ་ཅིག་གནས་ནི་ཨིན་པའི་ཚད་གཞི་བཏོན་ཏེ་འདུག། གཞུང་གིས་རྩིས་ལོ་2026དང་27ནང་ཨ་ལུ་གསུམ་པ་དང་དེ་ལས་ལྷག་སྟེ་སྐྱེ་མི་ཚུ་ལུ་འཐུས་བྱིན་ནི་གི་དོན་ལུ་མ་དངུལ་དངུལ་ཀྲམ་ས་ཡ་31བཞག་སྟེ་འདུག། ཏེ་ད་རེས་འཐུས་འདི་ཐོབ་ནི་གི་ཁྱད་ཚད་ཚང་མི་ཨའི་5400ལྷགཔ་ཅིག་ཡོདཔ་ལས་མ་དངུལ་ཡང་ཐེབས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤུལ་མའི་རྩིས་ལོ་2026དང་2027ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་མས། དེ་ཡང་འཆར་དངུལ་སྙན་ཞུ་དང་འཁྲིལ་བ་ཅིན་དུས་ཅི་དངུལ་ཀྲམ་ཐེར་འབུམ་70ལྷགཔ་ཅིག་ཡར་སེང་འགྱོ་ནི་སྦེ་ཕོ་རྩིས་དཔག་མི་འདི་བརྒྱ་ཆ་10གི་རྩིས་ཨིནམ་སྦེ་བཀོད་ནུག། འཆར་དངུལ་ཡར་སེང་མཐོ་ཤོས་འདི་ར་ཐད་ཁར་མེད་པའི་ཁྲལ་དང་ཁྲལ་མེན་པའི་འོང་འབབ་ཚུ་ལས་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དུས་ཅི་སྤྱི་ཟླ་དང་པའི་ནང་ལས་འགོ་བཙུགས་མི་ཅ་ཆས་དང་ཞབས་ཏོག་གི་ཁྲལ་འདི་གིས་འོང་འབབ་དངུལ་ཀྲམ་ཐེར་འབུམ་14ལྷགཔ་ཅིག་བཟོ་ཚུགས་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་མས། ད་རུང་འོང་འབབ་ཡར་སེང་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་གི་བགོ་བཤའ་མཐོ་སུ་འོང་ནི་འདི་ཨིནམ་ད་དེ་ཡང་གཞུང་གི་དབང་བའི་ལས་སྡེ་མང་ཤོས་ཅིག་གིས་དམིགས་བསལ་གྱི་ནུས་ཤུགས་དང་དངུལ་འབྲེལ་ལས་སྡེ་དེ་ལས་བརྒྱུད་འཕྲིན་ལས་སྡེ་ཚུ་ནང་ལས་ཕར་དངུལ་འབྲེལ་གྱི་གྲུབ་འབྲས་ལེགས་ཤོམ་སྦེ་སྟོན་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ལས་སྡེ་འདི་ཚུ་གིས་ཁེབ་ས་སྦོམ་སྦེ་བཟོ་སྟེ་ཁེབ་ས་གི་ཆ་ཤས་ཅིག་གཞུང་ལུ་བགོ་བཤའ་སྦེ་བྱིན་ནི་འདི་གིས་ཨིན་མས། དེ་དང་གཅིག་ཁར་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གིས་འོང་འབབ་མཐོ་སུ་བཟོ་ཚུགས་ནི་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་འབྲུག་དང་རྒྱ་གར་གཞུང་གི་བར་ན་གློག་མེ་ཕྱིར་ཚོང་གི་གོང་ཚད་འདི་གློག་མེ་ཡུ་ནིཊ་རེ་ལུ་དངུལ་ཀྲམ་5དང་ཕྱེད་ཀྲམ་10སྦེ་སྒྲིག་ཆ་བཟོ་ནུག། དེ་སྦེ་གློག་མེ་ཕྱིར་ཚོང་གི་གོང་དེ་ཅིག་ཐོབ་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཏེ་གློག་མེ་ལས་འགུལ་འདི་གིས་ལོ་གཅིག་ནང་གློག་མེ་ཡུ་ནིཊ་ཐེར་འབུམ་ཕྱེད་དང་ལྔ་བཟོ་ཚུགས་ནི་ཨིན་མས། དེ་ལས་ཚོང་འབྲེལ་སྦོམ་སྦེ་འཐབ་མི་འདི་གིས་ཅ་དམ་གྱི་ཁྲལ་ཡར་སེང་འགྱོ་སྟེ་འོང་འབབ་ཡར་སེང་འབད་ཚུགས་ནི་ཨིན་མས། དེ་བཟུམ་སྦེ་གློག་མེ་ཕྱིར་ཚོང་ཡར་སེང་འགྱོ་མི་དང་ལྟ་བཤལཔ་འོང་མི་གི་གྱངས་ཁ་ཡར་སེང་འགྱོ་མི་འདི་གིས་ཡང་ཡུན་བརྟན་གོང་འཕེལ་དང་སྤྱོད་ཐམ་གྱི་འཐུས་དེ་ལས་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་ལས་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཐད་ཀར་གྱི་ཁྲལ་བསྡུ་མི་འདི་གིས་འགྲོས་ཀྱིས་སྦེ་འོང་འབབ་ཡར་སེང་འབད་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ཐད་ཀར་གྱི་ཁྲལ་འདི་མི་ངོ་རྐྱང་དང་ཚོང་པ་ཚུ་གིས་གཞུང་ལུ་ཁྲལ་བཏབ་མི་ལུ་སླབ་ནི་ཨིནམ་ད་དེ་ནང་ལུ་རང་སོའི་འོང་འབབ་ཀྱི་ཁྲལ་དང་ལས་འགུལ་འོང་འབབ་ཀྱི་ཁྲལ་ཚུ་ཚུདཔ་ཨིན་མས། ཏེ་འཆར་དངུལ་སྙན་ཞུ་དང་འཁྲིལ་བ་ཅིན་འཆར་གཞི་བརྩམ་མི་ཚུ་གིས་ཚོང་འབྲེལ་ལུ་རྒྱབ་སྐྱོར་དང་དཔལ་འབྱོར་གྱི་གོང་འཕེལ་ལུ་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་ཚུ་གསལ་སྟོན་འབད་དོ་ཡོདཔ་སྦེ་བཀོད་ནུག། དེ་ཡང་ལས་འཛིན་གྱི་འོང་འབབ་ཁྲལ་གྱི་ཚད་གཞི་དམའ་ཤོས་དང་མི་ངོ་རང་སོའི་འོང་འབབ་ཀྱི་ཁྲལ་བཅའ་གཞི་འབད་མི་དེ་ལས་ལས་འཛིན་ཚུ་གི་བར་ན་བགོ་བཤའ་ཚུ་གི་ཁྲལ་མེདཔ་སྦེ་བཟོ་མི་ཚུ་གིས་ཨིན་མས། ཏེ་གཞུང་གི་ཁྲལ་བཅའ་གཞི་འདི་ཡང་མ་རྩ་གཞི་བཙུགས་དང་ཁྲལ་བཏོག་པའི་ཤུལ་འོང་འབབ་མང་སུ་ཐོབ་ནི་དེ་ལས་སྒེར་གྱི་ལས་སྡེ་གོང་འཕེལ་གཏང་ནི་ལུ་སེམས་ཤུགས་བྱིན་ནིའི་དོན་ལུ་ཨིན་ཟེར་བཤད་ཅི། ཨིན་རུང་རྒྱལ་ཡོངས་ཀྱི་གནས་ཚད་ཁར་གཞུང་གི་འོང་འབབ་བསྡུ་མི་ལས་ལྷགཔ་ཟད་འགྲོ་གནས་དོ་ཡོདཔ་སྦེ་ཨིནམ་ད་དེ་ཡང་དུས་ཅི་ལོ་གཅིག་གི་འགྲོ་སོང་དངུལ་ཀྲམ་ཐེར་འབུམ་115གནས་ཡོདཔ་སྦེ་ཨིན་མས། ཏེ་འཆར་དངུལ་སྙན་ཞུ་དེ་གིས་ཕྱིའི་གནང་སྦྱིན་ཚུ་ཡང་བརྒྱ་ཆ་20ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་ད་རེས་ཀྱི་རྩིས་ལོ་ནང་ལུ་དངུལ་ཀྲམ་ཐེར་འབུམ་25ལྷགཔ་ཅིག་འབད་ས་ལས་རྩིས་ལོ་2026དང་2027ལུ་ཐེར་འབུམ་30ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་གཞུང་གིས་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་མི་དེ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་དངུལ་རྩིས་ལྷན་ཁག་གིས་འགྲོ་འགྲུལ་གྱི་འགྲོ་སོང་བསྐྱར་ཞིབ་འབད་མི་དང་འཁྲིལ་བ་ཅིན་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡར་སེང་སོང་སྟེ་ར་འདུག་ཟེར་ཨིན་མས། དེ་ཡང་ཟླཝ་གཉིས་ཀྱི་ནང་འཁོད་ར་འགྲོ་འགྲུལ་དང་འབྲེལ་བའི་འགྲོ་སོང་དེ་དངུལ་ཀྲམ་ས་ཡ་300དེ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པ་ཚུན་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་གནས་ཡོདཔ་སྦེ་ཨིན་མས། མ་གཞི་སྤྱི་ཟླ་གསུམ་པ་ལས་གཞུང་གིས་འགྲོ་འགྲུལ་གྱི་འགྲོ་སོང་དང་ས་སྣུམ་ལག་ལེན་མར་ཕབ་ཀྱི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་རུང་ཡང་འགྲོ་སོང་དེ་ཡར་སེང་སོང་སྟེ་ཡོདཔ་སྦེ་ཨིན་མས། དེ་ཡང་འགྲོ་སོང་ཡོངས་བསྡོམས་ལས་ལྷན་ཁག་ཚུ་གིས་བརྒྱ་ཆ་68སྦེ་ཡོད་མི་དེ་མཐོ་ཤོས་ཨིནམ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་ཚུ་གིས་བརྒྱ་ཆ་27མ་ལངམ་ཅིག་སྦེ་འགྲོ་སོང་བཏང་མི་མཐོ་ཤོས་གཉིས་པ་ཨིན་མས། ལྷན་ཁག་ཚུ་གི་ནང་ལས་ཡང་མཐོ་ཤོས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པ་ཚུན་འགྲོ་འགྲུལ་དང་འབྲེལ་བའི་འགྲོ་སོང་བསྡོམས་ཀྱིས་དངུལ་ཀྲམ་ས་ཡ་268བཏང་ཡོད་མི་འདི་མཐོ་ཤོས་ཨིན་མས། དེ་གི་ཤུལ་ལས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་འགྲོ་སོང་དངུལ་ཀྲམ་ས་ཡ་131དང་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་106བཏང་ཡོདཔ་ཨིན་མས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་གི་གྲས་ལས་གསར་སྤང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་24བཏང་ཡོདཔ་ད་ཆུ་ཁ་དང་བཀྲ་ཤིས་སྒང་རྫོང་ཁག་གཉིས་ཀྱིས་དངུལ་ཀྲམ་ས་ཡ་22རེ་བཏང་ཡོདཔ་ཨིན་མས། ཏེ་བསྐྱར་ཞིབ་འདི་དང་འཁྲིལ་བ་ཅིན་གནས་རིམ་ཨེསི་ནང་ཡོད་མི་འགོ་དཔོན་ཚུ་ལུ་མ་དངུལ་ཡོངས་བསྡོམས་ལས་བརྒྱ་ཆ་40དང་གནས་རིམ་པི་དང་ཨེམ་ནང་ཡོད་མི་ཚུ་ལུ་བརྒྱ་ཆ་35། དེ་བཟུམ་སྦེ་ར་གནས་རིམ་ཨོ་ནང་ཡོད་མི་ཚུ་ལུ་བརྒྱ་ཆ་20ལས་བརྒལ་མ་བཏངམ་ཨིན་མས། དེ་མ་ཚད་དེ་སྦེ་འཕྲལ་འཕྲལ་ར་འགྲོ་འགྲུལ་འབད་མི་འདི་ཡང་རྩིས་ཞིབ་དང་གཞི་རྟེན་མཐུན་རྐྱེན་དེ་བཟུམ་སྦེ་ར་བདག་སྐྱོང་དང་འབྲེལ་བའི་ལཱ་ཚུ་གི་དོན་ལུ་མང་སུ་སྦེ་འབད་དགོཔ་ཐོན་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ནང་ཧིང་དང་ཕྱདཔ་ད་གཞུང་གི་འགྲོ་སོང་འདི་དངུལ་ཀྲམ་ས་ཡ་859ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ཡར་སེང་སོང་ཡོདཔ་ལས་བསྡོམས་ཀྱིས་དངུལ་ཀྲམ་ས་ཡ་553གྱིས་ཡར་སེང་སོང་ཡོདཔ་ཨིན་མས། ད་རུང་བསྐྱར་ཞིབ་སྙན་ཞུ་ཚུ་ལུ་བལྟ་བ་ཅིན་ད་ལྟོའི་འགྲོ་འགྲུལ་འགྲོ་སོང་དང་འབྲེལ་བའི་ཐབས་ལམ་འདི་ག་དེ་སྦེ་འོས་འབབ་ཆེ་ཏོག་ཏོ་འོང་ག་དང་ད་རུང་ཐབས་ལམ་གཞན་མི་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་ཡང་འབདཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལས་སྡེ་འདི་ཚུ་གིས་ད་ལྟོའི་འགྲོ་འགྲུལ་ལམ་ལུགས་འདི་ཚུ་བརྟག་ཞིབ་དང་བསྐྱར་ཞིབ་འབད་དེ་ཐབས་ལམ་ཚུ་ཡང་བཏོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྱད་ཆོས་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ས་ཡོམ་རྐྱབ་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ཡང་ས་ཡོམ་ཅིག་རྐྱབ་པའི་ཤུལ་རྒྱལ་ཁབ་ནང་ས་ཡོམ་གྱི་དོན་ལུ་གྲ་སྒྲིག་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཏེ་འདུག། ཏེ་རྒྱལ་ཁབ་ནང་ས་ཡོམ་གྱི་གློ་བུར་གནས་སྟངས་ཐོན་པའི་སྐབས་ནད་པ་ཚུ་མར་ཕབ་འབད་ནིའི་དོན་ལུ་གཟའ་ལྷགཔ་གི་ཚེ་ཐིམ་ཕུག་ལུ་གྲ་སྒྲིག་གི་སྦྱང་བ་ཅིག་འབད་ནུག། ལས་རིམ་དེ་དང་འབྲེལ་ཨོ་ལ་ཁ་ལུ་སྒྲིང་ཁྱིམ་ཚུ་རམ་འགྱོ་བའི་མཐོང་སྣང་བཟོ་སྟེ་མི་དག་པ་ཅིག་ར་ནདཔ་བཏོན་ཡོདཔ་སྦེ་བཟོ་ནུག། ཏེ་ས་གོ་དེ་ནང་འཚོལ་ཞིབ་དང་སྲོག་སྐྱབས་སྡེ་ཚན་དང་མེ་གསད་མིའི་སྡེ་ཚན་ཚུ་འོང་སྟེ་ཁོང་ཆ་ཁྱབ་ཉེན་སྲུང་དང་སྲོག་སྐྱབས་འབད་དེ་གློ་བུར་གྱི་གསོ་བའི་ཞབས་ཏོག་ཚུ་བྱིན་ཐངས་ཀྱི་སྦྱང་བ་འབད་ཡོདཔ་ཨིན་མས། སྦྱང་བ་གི་ལས་རིམ་འདི་ཐིམ་ཕུག་ཁྲོམ་གྱི་ས་གནས་ཁག་དགུ་ནང་འགོ་འདྲེན་འཐབ་ནུག། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡང་སྦྱང་བ་གི་ལས་རིམ་འདི་འགོ་འདྲེན་འཐབ་ནུག། དེ་ཁར་མི་ཚང་ག་མི་ཚང་བལྟ་ནིའི་རིམ་པ་ཚུ་འབད་བའི་ཤུལ་ལུ་གློ་བུར་གནས་སྟངས་ཀྱི་སྐབས་ལུ་འབད་དགོཔ་བཅའ་དགོཔ་ཀྱི་རིམ་པ་ཚུ་འགོ་བཙུགསཔ་ཨིན་མས། དེ་གི་ཤུལ་ལས་ར་སྨན་ཁང་གི་རྩ་བར་ཡུདཔ་ཐེངས་ཅིག་ནང་གནས་སྐབས་ཀྱི་གསོ་བའི་ཞབས་ཏོག་གི་གུར་ཚུ་ཕུབ་སྟེ་ཞབས་ཏོག་བྱིན་ནི་འགོ་བཙུགསཔ་ཨིནམ་ད་ནད་པའི་འགྲུལ་འཁོར་ཚུ་ཡང་ནདཔ་འབག་སྟེ་འོང་ས་མཐོངམ་ཨིན་མས། དེ་ལས་ས་གོ་གཞན་ཁ་ལས་ས་ཡོམ་གྱི་ནདཔ་བཏོན་ཡོད་མི་འབག་འོང་སྟེ་ཁོང་ཆ་ཁྱབ་སྨན་བཅོས་འབདཝ་ཨིན་མས། དེ་སྦེ་སྦྱང་བ་གི་ལས་རིམ་ཅིག་སྨན་ཁང་ནང་འགོ་འདྲེན་འཐབ་དགོ་མི་དེ་ཡང་གལ་སྲིད་ས་ཡོམ་ཤུགས་སྦེ་རྐྱབ་སྟེ་ནདཔ་ལེ་ཤ་སྨན་ཁང་ནང་འབག་འོང་པ་ཅིན་ད་ལྟོ་ལས་ར་གྲ་སྒྲིག་འབད་སྡོད་ཚུགས་ནི་གི་དོན་ལུ་སྦྱང་བ་འབདཝ་ཨིན་ཟེར་བཤད་ཅི། ང་བཅས་ཀྱི་སྨན་ཁང་ར་ཡོདཔ་ཅིག་ད་ལག་ལེན་འཐབ་མ་བཏུབ་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་ཀྱི་ད་ལྟོ་གི་ནང་ལས་འབད་བ་ཅིན་ཏེ་ང་བཅས་ད་ཅ་ཆས་འདི་ཚུ་གཞན་ཁ་ལས་ཉམས་ཉེན་ཆོ་ལས་ཉམས་འབག་ནི་གི་གྲ་སྒྲིག་མིན་འདུག་ལགས། ག་སྨོ་ཟེར་བ་ཅིན་ད་ལྟོ་ཅ་ཆས་ཡོད་མི་འདི་ག་ར་ཏེ་དང་པ་ཅིག་ནཱ་སྨན་ཁང་ནང་ནང་ན་མས། ཏེ་ཕྱི་ཁ་ལས་ཕར་བཞག་སྟེ་འབད་རུང་ཨ་ནི་ཕྱི་ཁ་གི་བཞག་སའི་གི་ས་གོ་འདི་ཏེ་ས་ཡོམ་འདི་ཚུ་རྐྱབ་ད་ལུ་འདི་ག་དེ་སྦེ་སྒྲིང་སྒྲིང་སྦེ་སྡོད་ཚུགས་ག། ཏེ་འདི་སྡོད་མ་ཚུགས་པ་ཅིན་ཏེ་ཐེངས་པོ་ཅིག་སྦེ་ག་ར་འདི་ཅ་ཆས་མ་ལོངམ་དེ་ལས་ང་བཅས་ལུ་དགོ་མི་ཚུ་མ་ལོངམ་འགྱོ་ནི་གི་ཉེན་ཁ་སྦོམ་འདུག་ལགས། སྦྱང་བ་གི་ལས་རིམ་འདི་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་འགོ་འདྲེན་འཐབ་ནུག། ཏེ་སྦྱང་བའི་ལས་རིམ་དེ་གི་དོན་ལུ་བདུན་ཕྲག་ལས་བཅད་དེ་འཆར་གཞི་བརྩམས་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་བདུན་ཕྲག་དག་པ་ཅིག་གི་ཧེ་མ་ས་ཡོམ་རྐྱབ་མི་འདི་མི་ག་ར་ལུ་དྲན་གསོ་བཟུམ་ཅིག་འབདཝ་ལས་དེ་གི་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་འདི་ཁག་ཆེ་ཟེར་ཨིན་མས། ལས་རིམ་དེ་ནང་གསོ་བའི་ལས་བྱེདཔ་དང་ཁྲིམས་སྲུང་དང་བསྟན་སྲུང་དེ་ལས་ས་གནས་གཞུང་གི་འགོ་དཔོན་དང་ཁས་བླངས་པ་དེ་བཟུམ་སྦེ་རྐྱེན་ངན་གྱི་སྐབས་ལུ་གདོང་ལེན་འབད་མི་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། The newly built structures relatively better constructed. However, in Thimphu we see a lot of old, vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. ང་བཅས་ར་ཐིམ་ཕུག་ལུ་ས་ཡོམ་ཐོན་པ་ཅིན་ད་ག་དེ་སྦེ་འབད་ནི་གི་འཆར་གཞི་ཅིག་བཟོ་སྟེ་ཡོད་པ་ལགས། ང་བཅས་ཀྱི་ནཱ་ལས་ཁུངས་ཀྱིས་སྦེ། ང་བཅས་ཀྱི་ལས་ཁུངས་ཀྱིས་ཟེར་རུང་ཡང་དེ་ནང་ལུ་འགོ་འདྲེན་འཐབ་མི་ཅིག་ང་བཅས་ཨིན་ལགས། དེ་ནང་ལུ་བཅའ་མར་གཏོགས་མི་འདི་ལས་ཁུངས་ག་ར་ཨིན་ལགས། ཡིག་ཚང་ག་ར་ཨིན། ཏེ་ཨ་ནི་བཟོ་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་འདི་འཆར་གཞི་འདི་ག་དེ་སྦེ་ལག་ལེན་ངོ་མ་སྦེ་འཐབ་ད་ལུ་ག་དེ་སྦེ་འགྱོ་བཏུབ་ག་མི་བཏུབ་ག་ཏེ་མོ་ཐབས་བཟུམ་ཅིག་སྦེ་ད་རེས་བལྟ་ཡི་པ་ལགས། ང་བཅས་སི་མུ་ལེ་ཤཱན་ཟེར་སླབ་ཨིན་ལགས། ཏེ་བལྟ་འབདཝ་ད་ལུ་ཏེ་མ་པ་ཏེ་ཡིབ་ཅིག་ཨ་ནི་བཟུམ་གྱི་སྦོམ་སྦེ་ང་བཅས་ཀྱིས་ད་ལྟོ་ཚུན་ཐིམ་ཕུག་ལུ་འབད་ར་མ་འབད་པ་ལགས། ཏེ་འབད་འབདཝ་ད་ལུ་ཉམས་མྱོང་ཨ་ཙི་རེ་འདུག་ལགས། ཨ་ཙི་རེ་ཉམས་མྱོང་། ལས་རིམ་དེ་དང་འབྲེལ་ས་ཡོམ་གྱི་སྐབས་འབད་དགོཔ་བཅའ་དགོཔ་ཚུ་ཧ་གོ་ཚུགསཔ་མ་ཚད་ཅ་ཆས་དང་མཐུན་རྐྱེན་ཚུ་ག་ཅི་བཟུམ་དགོཔ་ཨིན་ན་ཡང་ཤེས་ཚུགས་ཏེ་འདུག། ཁྲིམས་སྲུང་དམག་སྡེ་གི་ཁ་ཐུག་ལས་དེ་ལས་རྒྱལ་སྲུང་ཁ་ཐུག་ལས་ཁོང་འགྱོ་འབདཝ་ད་ལུ་ཏེ་མར་ལུ་མི་ལུ་ཉམས་མྱོང་འདི་ཧ་ལམ་ཅིག་ཡོདཔ་བཟུམ་ཅིག་འདུག་ལགས། ལྕོགས་གྲུབ་འདི་ལགས། དེ་འབདཝ་ད་ལག་ཆ་ཨ་ཙི་ཙི་མེད་པས་ལགས། ལ་ལུ་ཅིག་ཁར་ལུ་ང་བཅས་ཀྱིས་རྩིགཔ་རྐྱབ་བཞག་མི་ཚུ་གཏོར་མ་ཚུགས་པས་ལགས། ཏེ་ཅིག་ཨ་ནི་འདུག་ཟེར་མནོ་ཡི་ལགས། Parameters, you know, the scale of the འགྲེམས་སྟོན་ནང་ལུ་རང་གིས་ག་ཏེ་འགྱོ་དགོཔ་ཨིན་ན་ཧ་གོ་དགོ། སྦྱོང་བརྡར་འདི་བཟོ་བཀོད་འབད་དེ་ཡོདཔ་ལས་ཞབས་ཞུ་ཚུ་ག་ཏེ་ལུ་དགོཔ་འདུག་ག་བལྟ་སྟེ་བཏང་དགོ་པའི་ཐབས་ལམ་ཚུ་ཤེས། ཏེ་རྐྱེན་ངན་ངོ་མ་ནང་ལུ་དེ་བཟུམ་འབྱུང་ནི་མེདཔ་ལས་རྒྱབ་སྐྱོར་དགོཔ་ཡོད་མི་ཚུ་ཧ་གོ་ཚུགས། དེ་གིས་སྦེ་རྐྱེན་ངན་མ་བྱུང་བའི་ཧེ་མ་ལས་ར་གྲ་སྒྲིག་འབད་དེ་སྡོད་ནི་དང་ལམ་ལུགས་ཚུ་གྲ་སྒྲིག་འབད་བཞག་ནི་དེ་ལས་ས་གནས་ནང་ལས་མཉམ་འབྲེལ་དང་ཐབས་ལམ་ཚུ་བཏོན་ཏེ་བཞག་ཚུགས་པ་ཅིན་ཉེན་ཁ་ཡང་མར་ཕབ་འབད་ཚུགས། Simulation, you already know where you need. ད་རེས་ཀྱི་སྦྱང་བའི་ལས་རིམ་དེ་ལས་བརྟེན་ས་ཡོམ་རྐྱབ་པའི་སྐབས་ཐིམ་ཕུག་ལུ་ཉེན་སྲུང་གི་གདོང་ལེན་འབད་ནི་ནང་ཕན་སྦོམ་སྦེ་ར་ཐོགས་ཚུགསཔ་མ་ཚད་འཆར་གཞི་བརྩམ་ནི་ཡང་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་འབྲུག་ལུ་ས་ཡོམ་ཤུགས་ཆེ་ཤོས་ར་སྤྱི་ལོ་1714ལུ་མེག་ནི་ཊིའུཌ་8.5རྐྱབ་ཡོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་dekyidrama.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་སྲུང་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ད་རེས་ཐིམ་ཕུག་གི་ཟླ་གོངམ་ལུ་སྦེ་རྒྱལ་འཛིན་འབུ་ནད་བརྟག་དཔྱད་ལྟེ་བ་འདི་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གཉིས་ཀྱིས་སྦེ་སྒོ་འབྱེད་འབད་ཡི། ཕུན་ཚོགས་གླིང་ལུ་ཆུ་རུད་འདི་ཚུ་ཐོན་མི་ལུ་བརྟེན་ཏེ་སྦེ་འཁོར་ལམ་ལེ་ཤ་ཅིག་ར་བསུབ་ཡོདཔ་ལས་བཟའ་ཚང་70ལྷགཔ་ཅིག་ལུ་ཐོ་ཕོག་སྟེ་སྦེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་ཐིམ་ཕུག་གི་ཟླ་གོངམ་ལུ་སྦེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་འདི་གསོ་བའི་ལྷན་ཁག་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གཉིས་ཀྱིས་སྦེ་སྒོ་འབྱེད་འབད་ཡི། ཏེ་ལྟེ་བ་འདི་ནང་ལུ་ཤུལ་མའི་གི་ཟླཝ་ནང་ལས་ནདཔ་འདི་ཚུ་བཞག་ནི་དང་གློ་བུར་གྱི་གནས་སྟངས་འདི་ཚུ་གི་སྐབས་ལུ་ཞབས་ཏོག་འདི་ཚུ་བྱིན་ནི་འགོ་བཙུགས་ནི་ཨིན་མས། དེ་མ་ཚད་ལྟེ་བ་འདི་གནོད་ཉེན་ཆེ་བའི་གི་ནད་གཞི་བཀག་ཐབས་དང་འཛིན་སྐྱོང་དེ་བཟུམ་སྦེ་སྨན་བཅོས་ཀྱི་ལྟེ་བ་ཅིག་སྦེ་འོང་ནི་ཨིན་མས། ནད་པའི་སྡོད་ཁྲི་80འབད་མི་སྨན་ཁང་དེ་ནང་གློ་བུར་གྱི་གནས་སྟངས་ཚུ་གི་སྐབས་ལུ་ནདཔ་100དེ་ཅིག་ཤོང་ཚུགས་ནི་ཨིན་མས། ཏེ་ལྟེ་བ་དེ་ཡང་ནད་རིགས་བཀག་ཐབས་དང་ཚད་འཛིན་དེ་བཟུམ་སྦེ་ར་གནོད་ཉེན་ཆེ་བའི་ནད་གཞི་ཚུ་ཉེན་སྲུང་དང་ལྡནམ་སྦེ་འཛིན་སྐྱོང་འཐབ་ས་ཅིག་སྦེ་འོང་ནི་ཨིན་མས། དེ་གིས་ཡང་མ་དོ་བར་གནོད་ཉེན་ཆེ་བའི་ནད་གཞི་ཚུ་གི་ཐད་ཁར་ཞིབ་འཚོལ་དང་ལྟ་རྟོག་དེ་ལས་སྦྱོང་བརྡར་འབད་སའི་ས་གོ་ཅིག་སྦེ་ཡང་འོང་ནི་ཨིན་མས། ཏེ་2023ལས་ཚུར་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་མི་ལྟེ་བ་དེ་ད་ལྟོ་ཚུན་གྱི་རིང་ལས་སྡེ་དེ་གིས་གསོ་བའི་ལས་སྡེ་ནང་རྒྱབ་སྐྱོར་ལེ་ཤ་ཅིག་ར་འབད་ཡོད་པའི་གྲས་ལས་སྦོམ་ཤོས་ཅིག་ཨིན་མས། ད་རུང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབད་བ་ཅིན་ལྟེ་བ་དེ་གིས་མི་སྟོབས་གོང་འཕེལ་གྱི་དོན་ལུ་ཡང་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། We need to have human talents to manage this and then ལྟེ་བ་འདི་ནང་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཐབས་ལུ་སྨན་བཅོས་དང་ཚན་རིག་མཁས་པའི་སྨན་གཡོགཔ་དང་དྲུང་འཚོ་དེ་བཟུམ་སྦེ་ར་ཞིབ་འཚོལ་དང་འཕྲུལ་རིག་གི་དོན་ལུ་ཡང་གསོ་རིག་ལས་བྱེདཔ་ཚུ་དགོཔ་ཁག་ཆེ། དེ་འབད་ནི་དེ་གིས་ང་བཅས་ཀྱི་ལས་སྡེ་གིས་འཕྲུལ་རིག་མཉམ་འབྲེལ་གྱི་ལས་འགུལ་ཚུ་གུ་ལུ་རྒྱབ་སྐྱོར་འབད་ནི་གི་འཆར་གཞི་ཚུ་ཡང་ཡོད། To implement technical cooperation projects. དེ་གིས་ཡང་མ་དོ་བར་ལྟེ་བ་དེ་གིས་ཞབས་ཏོག་དེ་ཚུ་ཡང་སྤུས་ཚད་དང་ལྡནམ་སྦེ་བྱིན་ནིའི་དོན་ལུ་ལས་སྡེ་དེ་གིས་དངུལ་ཀྲམ་ས་ཡ་300མ་ལངམ་ཅིག་གནས་པའི་གསོ་བའི་ཅ་ཆས་ཚུ་བྱིན་ཡོདཔ་ཨིན་མས། ཏེ་ད་ལྟོ་ཡོད་པའི་གི་ད་གོམ་གྱི་གསོ་བའི་ལས་བྱེདཔ་ཚུ་ལྟེ་བ་གསརཔ་དེ་ནང་གོ་རིམ་སྦེ་སྤོ་བཤུད་འབད་ནི་ཨིན་མས། སྟབས་མ་བདེཝ་སྦོམ་པེན་ཌེ་མིག་ཐོན་ཏེ་འབད་རུང་ཏེ་ལྟེ་བ་འདི་ནང་ལས་ལག་ལེན་འཐབ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ད་རིས་སྒོ་འབྱེད་རྟེན་འབྲེལ་མཛད་ད་ཡི། ཏེ་མི་རྗེ་བློན་ཆེན་ཁོ་ར་བྱོན། ཏེ་ཕར་ཇའི་ཀ་གི་པི་རེ་སི་ཌེནཊ་སྦེ་བྱོན་འབདཝ་ད་ལུ་གནམ་མེད་ས་མེད་ང་བཅས་སེམས་དགའ་ཡི་ལགས། ད་ཨ་ནི་རྟེན་འབྲེལ་རྩིས་འབད་ཞིནམ་ད་ལུ་ད་ང་བཅས་ནཱ་འགོ་བཙུགས་ནི་ལགས། ད་ནངས་པ་ཟེར་ར་ང་བཅས་ཀྱིས་ཏེ་འབྲུག་གི་འབྲུག་གཏོང་སྟེ་གིས་ཏེ་ཁག་ཁག་སྦེ་ཏེ་ནཱ་སྤོ་ནི་ལགས། འབྲུག་རྒྱལ་ཁབ་ག་ཏེ་ལས་ཀྱི་ཡང་ཨིན་ཕེག་ཤཱས་ཌི་ཛིསི་གི་མི་འདི་ཚུ་ནཱ་ལྷོད་ནི་མས་པ། སོ་ཨ་ནི་འབདཝ་ད་ལཱ་འདི་ཨ་ཙི་ཅིག་ཐེབས་ཨིན་མས་པ། ཏེ་སྨན་ཁང་ཡང་ཨ་ཙི་ཅིག་སྦོམ་འབད་མི་འདི་གིས་ཏེ་མི་རློབས་ཡང་ཨ་ཙི་ཅིག་མངམ་དགོ་ནི་མས། ཏེ་ཕར་ཧེ་མ་ལྷོད་མི་ནང་ལས་ནཱ་ད་ལྟོ་ང་བཅས་ལེབ་ཀྱི་ཨིན་ཝེསི་ཊི་གེ་ཤཱན་འདི་ཚུ་དུམ་གྲ་ཅིག་ཡར་ད་སེང་སྟེ་འགྱོ་ཡི། སོ་ཨ་ནི་འབད་ནི་འདི་གིས་མི་རློབས་ཡང་ང་བཅས་ལ་ལུ་ཅིག་ཁར་ཊེ་ནིང་ནང་འགྱོ་སྟེ་ཡོད། ད་ལྟོ་ནཱ་མ་ལྷོད་པས། སོ་ཟླཝ་གཅིག་གཉིས་དེ་ཅིག་ཏེ་འགོར་དོ་འོང་། དེ་མ་ཚད་ལྟེ་བ་དེ་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱིས་མཐུན་ལམ་གཞི་བཙུགས་འབད་དེ་ལོ་ངོ་40འཁོར་བའི་དུས་སྟོན་དང་འབྲེལ་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་གསརཔ་དེ་ལས་བརྟེན་འབྲུག་རྒྱལ་ཁབ་ནང་འཁོད་ལུ་གནོད་ཉེན་ཆེ་བའི་ནད་གཞི་ཚུ་བདག་འཛིན་ནི་དང་བཀག་ཐབས་འབད་ནི་དེ་བཟུམ་སྦེ་ར་གློ་བུར་གྱི་གནས་སྟངས་ཚུ་གི་སྐབས་ཞབས་ཏོག་བྱིན་ནི་ནང་ལྷན་ཐབས་སྦོམ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མ་དེ་འཕྲལ་ཁམས་ཅིག་ཁར་ལུ་འཕྲི་སྣོན་འབད་བའི་གི་ཤུལ་ལུ་ཉེན་བཅོལ་ལས་སྡེ་གཞི་བཙུགས་འབད་ནི་ནང་ལུ་དང་འདོད་ཡོད་མི་བདུན་དེ་ཅིག་ཐོན་ཏེ་འབད་འདུག། ཨིན་རུང་ད་རེས་རྒྱལ་གཞུང་དངུལ་ལས་དབང་འཛིན་གྱིས་དྲི་གཞི་དང་ཆོག་ཐམ་བྱིན་ནི་གི་ཞུ་སྐྱེལ་དེ་བསྐྱར་ཞིབ་འབད་བའི་སྒང་ར་ཡོད་མི་ལུ་བསྟུན་ཏེ་སྦེ་ཆོག་ཐམ་གསརཔ་དེ་ཚུ་བྱིན་ནི་དེ་ཟླཝ་དྲུག་གི་རིང་ལུ་མཚམས་འཇོག་འབད་དེ་སྦེ་ཡོདཔ་ཨིན་མས། ད་རེས་ཀྱི་ཟླཝ་ནང་སྤྱི་ཚོགས་ཀྱིས་འབྲུག་གི་དངུལ་འབྲེལ་ལས་དོན་བཅའ་ཁྲིམས་2011ཅན་མའི་ནང་ཉེན་བཅོལ་ལས་སྡེ་ཚུ་གིས་ཚེ་སྲོག་ཉེན་བཅོལ་དང་སྤྱིར་བཏང་གི་ཉེན་བཅོལ་ཞབས་ཏོག་རྐྱངམ་ཅིག་བྱིན་ཆོགཔ་སྦེ་ཡོད་མི་གི་དགོངས་དོན་དེ་འཕྲི་སྣོན་འབད་དེ་ཡོདཔ་ཨིན། དེ་གིས་སྦེ་འཕྲི་སྣོན་འབད་དེ་ཡོད་པའི་དགོངས་དོན་དེ་བསྟར་སྤྱོད་འབད་བའི་སྒང་ལས་ཉེན་བཅོལ་ལས་སྡེ་ཚུ་གིས་ཞབས་ཏོག་གཉིས་ཆ་ར་བྱིན་ཆོག་ནི་ཨིན་མས། དངུལ་ཁང་ལྟེ་བ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཉེན་བཅོལ་ལས་སྡེ་གསརཔ་ཚུ་ལུ་ཆོག་ཐམ་བྱིན་ནི་གི་ཐད་ཁར་འོས་འབབ་ཀྱི་བརྟག་ཞིབ་ཚུ་འབད་ཡི་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་བཅའ་ཁྲིམས་འཕྲི་སྣོན་འབད་མི་དང་བསྟུན་ལས་སྡེ་གསརཔ་ཚུ་ཆ་འཇོག་མ་འབད་བའི་ཧེ་མ་ད་རེས་ཡོད་པའི་ཆ་འཇོག་བྱིན་ནི་གི་གཞི་བཀོད་འདི་བསྐྱར་ཞིབ་འབད་དགོཔ་ཡོད་ཟེར་བཤད་ཅི། ད་རུང་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཟླ་ངོ་དྲུག་གི་རིང་བསྐྱར་ཞིབ་འབད་མི་དེ་གིས་སྒྲིག་གཞི་དང་ཚོང་ལམ་གྱི་གནས་སྟངས་ཚུ་ལྟ་ཞིབ་འབད་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་གི་ཤུལ་ལས་རྐྱངམ་ཅིག་གནས་སྐབས་ཀྱི་བཀག་ཆ་དེ་ཡངས་ཆག་བཏང་ནི་ཨིན་ན་དང་ཕར་འགྱངས་འབད་ནི་ཨིན་ན་ཡང་ཅིན་ལེགས་བཅོས་ཚུ་འབད་ནི་ཨིན་ན་ཚུ་ཐག་བཅད་ནི་སྦེ་འདུག། ད་རེས་རྒྱལ་ཁབ་ནང་ཉེན་བཅོལ་ལས་སྡེ་གཉིས་ལས་བརྒལ་མེདཔ་ད་དེ་ཡང་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་ཉེན་བཅོལ་ཚད་འཛིན་དེ་ཨིན་མས། ཨིན་རུང་ཚེ་སྲོག་ཉེན་བཅོལ་དང་སྤྱིར་བཏང་གི་ཉེན་བཅོལ་ཞབས་ཏོག་གཉིས་ཆ་ར་བྱིན་ཆོག་པའི་ཆོག་ཐམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ལུ་རྐྱངམ་ཅིག་ཡོདཔ་ཨིན་མས། ཏེ་མི་མང་ཤོས་ཅིག་གིས་ར་སླབ་མི་ནང་ཉེན་བཅོལ་ལས་སྡེ་མང་སུ་ཅིག་སྦེ་ཡོད་པ་ཅིན་དོ་འགྲན་མང་སུ་ཅིག་འོང་ནི་ཨིནམ་ལས་ཞབས་ཏོག་དང་ཉེན་བཅོལ་གྱི་གནས་སྟངས་དེ་ཡར་དྲག་འགྱོ་ནི་མས་ཟེར་ཨིན་མས། མངམ་མེད་པའི་སྒང་ལས་ང་བཅས་ལུ་ཏེ་ཀོམ་པི་ཊི་ཤཱན་ཟེར་སླབ་སྨོ། ཨ་ནི་we'll have more competition. ཀོམ་པི་ཊི་ཤཱན་མངམ་མེདཔ་ད་ང་བཅས་ལུ་མཐུན་རྐྱེན་ཕན་པ་འདི་ཚུ་ཨ་ཙི་ལེགས་ཤོམ་འོང་། ཏེ་འདི་ནང་ལུ་ད་ལྟོ་ཡོད་མི་ནང་ལུ་སྡུག་བསྔལ་ཅིག་ཡོད་པས་དཀའ་ངལ་ཅིག་ཡོད་པས་ལགས། ང་བཅས་ཀྱིས་ཕར་ཨིན་ཤུ་རེནསི་འབདཝ་ད་ལུ་འཇམ་མས་ལགས། ཏི་རུ་འདི་ few papers གིས་འབད་བཏུབ་པས། But once if you have to claim, ང་བཅས་ཀླེམ་འབདཝ་ད་གནམ་མེད་ས་མེད་པེ་པར་དགོཔ་འདུག་ལགས། ཏེ་ལེ་ཤ་ཚུ་ཚུན་འདི་ང་བཅས་ཏེ་ག་རི་ཚུ་ལུ་འདི་ཏེ་ཕན་པ་འདི་འདུག་ལགས། ཏེ་ག་རི་ནང་ལས་ཏེ་རོགས་ག་རི་སོ་སོ་བི་པི་འདི་ཚུ་རོགས་ཐརཌ་པཱར་ཊི་འདུག་སྨོ་ལགས། ཏེ་ང་བཅས་འདི་ཐརཌ་པཱར་ཊི་རྐྱབ་ནི་ཕཱསཊ་ར་རྐྱབ་དགོ། ཏེ་གསརཔ་འདི་ཚུ་21,000 ཨ་ནི་སྦེ་20 ལ་ལུ་20,000 ཨ་ནི་སྦེ་ལེནམ་མས་པ། རྒྱལ་གཞུང་དངུལ་ལས་དབང་འཛིན་གྱིས་གནས་སྐབས་ཅིག་གི་དོན་ལུ་ཆོག་ཐམ་མ་བྱིན་པར་བཞག་མི་འདི་ཡངས་ཆག་བཏང་པ་ཅིན་བསྐྱར་ཞིབ་འབད་དེ་ཡོད་པའི་གི་གཞི་བཀོད་གསརཔ་འདི་འགོ་བཙུགས་ནི་ཨིན་མས། དེ་གི་ཤུལ་ལས་ར་ཞུ་ཡིག་ཕུལ་མི་ཚུ་ལུ་སྒྲིག་གཞི་གསརཔ་དེ་དང་འཁྲིལ་ཏེ་ངོས་ལེན་འབད་ནི་གི་འཆར་གཞི་འདུག། ད་རུང་དངུལ་ཁང་ལྟེ་བ་གིས་དངུལ་རྩིས་ལྷན་ཁག་ལས་འཕྲི་སྣོན་འབད་དེ་ཡོད་པའི་དགོངས་དོན་གུ་ལུ་གཞུང་འབྲེལ་གྱི་འགྲེལ་བཤད་ཅིག་སྒུག་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བཀྲ་ཤིས་ཚེ་རིང་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ད་རེས་ཆུ་རུད་དེ་ཚུ་ཐོན་ཡོདཔ་མ་ཚད་འཁོར་ལམ་ལེ་ཤ་ཅིག་ར་བསུབས་ཡོད་མི་ལུ་བརྟེན་ཏེ་སྦེ་བཟའ་ཚང་70ལྷགཔ་ཅིག་ལུ་ཐོ་ཕོག་སྟེ་སྦེ་འདུག། ཏེ་ཁྲོམ་སྡེ་གིས་ཉམས་རྒུད་བྱུང་མི་བཟའ་ཚང་དེ་ཚུ་ངོས་འཛིན་འབད་དེ་ཡོད་པའི་གི་སློབ་གྲྭ་དེ་ཚུ་བརྩིས་ཏེ་སྦེ་ཉེན་སྲུང་གི་ས་གོ་དེ་ཚུ་ནང་ལུ་བསྐྱལ་ནུག། གནོད་སྐྱོན་སྦོམ་ཤོས་ཅིག་འཕྲལ་འཕྲལ་ར་ཆུ་རུད་ཐོན་སའི་ས་གོ་ཅིག་ཨིན་མི་ཨ་མོ་ཆུ་གི་ས་གོ་ནང་བསྐྱལ་ཏེ་ཡོདཔ་ལས་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱི་སྡོད་ཁྱིམ་གྱི་ས་གོ་ཚུ་ནང་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་འདུག། དེ་ཡང་ནུབ་ཕྱེད་དེ་ཅིག་ཁར་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་མི་ཚུ་ཁོང་རའི་ཁྱིམ་ནང་ལས་ཐོན་འགྱོ་དགོཔ་ཐོན་ཏེ་འདུག། ཏེ་ཆུ་རུད་དེ་གིས་ཟ་ཁང་བཙུགས་ཏེ་ཡོད་མི་ཐོག་བརྩེགས་གཅིག་འབད་མི་ཁྱིམ་དེ་རྩ་བ་ལས་ར་ཆརཔ་འབག་སྟེ་ཡོདཔ་ཨིན་མས། དེ་བཟུམ་སྦེ་མི་སྡོད་སའི་འོག་ཐོག་ཚུ་ཆུ་གིས་གང་སྟེ་ཡོདཔ་ལས་ཅ་ལ་ལེ་ཤ་ཅིག་ར་མེདཔ་བཏང་སྟེ་ཡོདཔ་ཨིན་མས། ད་རུང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཆུ་རུད་ཉེན་སྲུང་གི་དོན་ལས་ས་བརྐོ་མི་འཕྲུལ་ཆས་ཅིག་བཙུགས་ཏེ་ཡོད་མི་དེ་ཡང་ར་རོ་ཚུ་གི་འོག་ལུ་ཚུད་དེ་འདུག། དེ་ལས་ས་གོ་དེ་ནང་ད་རེས་རྐྱབ་འཕྲོ་སྦེ་ཡོད་མི་སྒྲིང་ཁྱིམ་ཚུ་ཡང་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ཆུ་རུད་དེ་ལས་བརྟེན་མི་གི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་ཚུ་མེད་ཟེར་བཤད་ཅི། ཏེ་ཆུ་རུད་དེ་གིས་གནོད་སྐྱོན་ཚུ་ཧེང་སྐལ་ར་རྐྱབ་ནི་ལས་བཀག་ནི་དང་གཙང་ཆུ་ཁ་བསྒྱུར་བཏང་ནི་གི་དོན་ལས་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ཨ་མོ་ཆུ་ལུ་གནས་སྐབས་ཀྱི་སྡོད་ཁྱིམ་རྐྱབ་སྟེ་ཡོད་མི་ཚུ་ཆུའི་འོག་ལུ་ཚུད་དེ་ཡོདཔ་ལས་མི་ཚུ་གིས་ཁོང་རའི་ཅ་ཆས་ཚུ་ཉེན་སྲུང་འབད་མ་ཚུགས་པའི་ཁར་སྣུམ་འཁོར་ལེ་ཤ་ཅིག་ར་ཆུའི་འོག་ལུ་ཚུད་དེ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་དང་རྒྱལ་གཞུང་འབྲུག་གི་འགག་སྡེ་གིས་བཟའ་ཚང་30ལྷགཔ་ཅིག་ཉེན་སྲུང་གི་ས་གོ་ནང་བསྐྱལ་ནུག། གནམ་མེད་ས་མེད་ཆུ་ཏེ་འོང་སྟེ་དེ་ལགས་ང་བཅས་ལུ་ཤེས་མ་ཤེས། ཡར་སོ་ཕག་གི་གདོང་ཁར་ཕར་འོང་སྟེ་པུ་ར། དེ་ལས་དུ་ཏེ་ཚང་དེ་ཨ་ལུ་གི་གོ་ལ་འདི་བསྡམས་སྦེ་གཞན་ག་ནི་ཏེ་མ་ཚུགས་ལགས། ག་ར་ཏེ་མ་ལཱ་ཁག་རྐྱབ་ཅི་མ་ལས་ཡ། ཏེ་ལ་ལུ་ཨ་ལུ་འབག་ཨ་ལུ་ཆུ་ནང་མར་འཛུལ་དོ་རུང་ཨའི་དང་ཨ་པ་གིས་བཏོན། ཨ་ནི་སྦེ་འོང་ཡི་ལགས། ཊུ་ཝེལ་དེ་ཚེ་ང་བཅས་ང་ལུ་འབོ་དེ་སྦེ། ཏེ་ང་མི་ཚོགས་དང་ག་ར་ཆུ་བཟེད་ཟེར་ནུག། ཆུ་གུ་འདི་ཚུ་ག་ར་བཟེད་ཟེར་ནུག་སྨོ། ཏེ་ཅ་ལ་འདི་ཚུ་ག་ནི་ཡང་བཏོན་མ་ཚུགས། ཆུ་འདི་ཚུ་ག་ར་བཟེད་སྦེ་ཅ་ལ་འདི་ཚུ་ག་ནི་ཡང་བཏོན་མ་ཚུགས། ཨ་ལུ་གི་གོ་ལ་འདི་དག་འདི་ག་ཅི་ཡང་བཏོན་མ་ཚུགས་ལགས། ཏེ་ཨ་ལུ་ཆུང་ཀུ་འདི་ཚུ་ནཱ་ལས་འཁྱིད་འབག་སྦེ་ཡར་ཀར་པོ་རེ་ཊར་དེ་ལགས། ཀར་པོ་རེ་ཊར་ཡར་རོགས་ཀྱི་སི་ཀུལ་ནང་དེ་ལགས། ཨ་ནི་སར་ཅིག་གིས་འཁྱིད་འབག་སྦེ་ཡར་དེ། ད་རུང་ཆརཔ་ཤུགས་སྦེ་རྐྱབ་མི་དེ་གིས་ཁྲོམ་གྱི་ས་གོ་ཁག་ཚུ་ནང་སྣུམ་འཁོར་རྒྱུན་འགྲུལ་ལུ་ཡང་དོ་ཕོག་སྟེ་འདུག། དེ་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ས་རུད་ཚུ་ཆད་མི་ལུ་བརྟེན་ད་རེས་ཉིནམ་ཁམས་ཅིག་ཁར་ཚུན་ཚོད་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པའི་ཁར་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་དེ་བསུབས་ཏེ་ར་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་དང་རིན་ཆེན་སྡིངས་ཀྱི་བར་ན་འཕྲང་ལམ་ཅིག་བཟོ་ཡོད་མི་དེ་ཡང་ས་གནས་ཁག་ཚུ་ནང་ཕྱགས་འབག་སྟེ་ཡོདཔ་ལས་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་བསྡམས་ཏེ་འདུག། ད་རུང་རོང་ཆུ་འདྲེན་མི་དེ་གིས་པདྨ་གླིང་གི་འཕྲང་ལམ་ཁར་མེ་རླུང་རྒྱ་ཚད་1300མ་ལམ་ཅིག་ཡོད་ས་ལས་ 70%་དེ་ཅིག་ཆརཔ་འབག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ཁ་ཉིནམ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ཏེ་དེ་སྨྱོ་རྫས་ལོག་སྤྱོད་འབད་ནི་ལས་བཀག་ནི་དང་ན་གཞོན་འདི་ཚུ་སྨྱོ་རྫས་ལུ་ལང་ཤོར་ཐལ་ནི་ལས་ཉེན་སྲུང་འབད་ནི་ནང་ལུ་མཉམ་འབྲེལ་གྱིས་དང་ལེན་འབད་དགོཔ་ཁག་ཆེ་བའི་གི་སྐོར་ལས་བརྡ་མཚོན་སྟོནམ་ཨིན་མས། ཏེ་ཉིནམ་འདི་རྒྱལ་སྤྱི་གི་བརྗོད་དོན་གྱི་ཐོག་ལུ་སྦེ་བརྩི་སྲུང་འབད་ནུག། གསོ་བའི་བློན་པོ་གིས་གསུངས་མི་ནང་ད་རེས་ནངས་པ་སྨྱོ་རྫས་ཀྱི་རིགས་མ་འདྲཝ་ཚུ་ཐོན་མི་དང་ནག་ཚོང་ཐབ་ཐང་གི་ལམ་ཚུ་སོ་སོ་སྦེ་སྟོན་དོ་ཡོད་མི་དང་བསྟུན་སྨྱོ་རྫས་ཀྱི་ཉེན་ཁ་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་གིས་སྦེ་སྨྱོ་རྫས་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་ཡར་དྲག་གཏང་དགོཔ་མ་ཚད་སྨྱོ་རྫས་ནག་ཚོང་འཐབ་མི་ཚུ་ལུ་དང་ལེན་ཚུ་ཡང་དམ་དམ་སྦེ་ར་འབད་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྔོན་འགོག་དང་ཤེས་ཡོན་དེ་ལས་གོ་བརྡའི་ལས་རིམ་ཚུ་ཡང་ཁག་ཆེ་ནི་ཨིནམ་ལས་སྔོན་འགོག་གི་ཐབས་ལམ་ཚུ་ཁྱིམ་ནང་དང་སློབ་གྲྭ་དེ་ལས་མི་སྡེ་ཚུ་ནང་ལས་འགོ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་ཡང་འབད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་གསོ་བའི་ལས་བྱེདཔ་དང་ཞི་བའི་མི་སྡེ་ལས་ཚོགས་དེ་ལས་ཤེས་རིག་གི་གཙུག་སྡེ་དང་ཆོས་ཕྱོགས་ཀྱི་གཙུག་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་དང་ཕམ་ཚུ་གིས་མཉམ་འབྲེལ་འབད་དགོཔ་ཁག་ཆེ་ནི་ཨིན་མས། ཏེ་ཉིནམ་བརྩི་སྲུང་གི་ཆ་ཤས་ཅིག་སྦེ་གློག་བརྙན་ཚོགས་པ་གིས་འགན་ཁུར་ཟེར་མི་གློག་བརྙན་ཅིག་སྟོན་ཡོདཔ་ད་གློག་བརྙན་འདི་ཡང་གོ་བརྡ་སྤེལ་ནི་གི་དོན་ལས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་གི་ལམ་སྟོན་འོག་ལུ་བཟོ་ཡོདཔ་ཨིན་མས། གློག་བརྙན་འདི་བཟོ་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་བཏང་ནུག། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཉིནམ་འདི་གོ་བརྡའི་ལས་རིམ་ཚུ་བརྒྱུད་དེ་བརྩི་སྲུང་འབད་ནུག། ཏེ་ཕུན་ཚོགས་གླིང་འདི་ཚོང་འབྲེལ་གྱི་ལྟེ་བ་ཅིག་ཨིནམ་མ་ཚད་རྒྱལ་སྤྱིའི་འགེགས་སྲུང་ཅིག་ཡང་འབདཝ་ལས་རྒྱལ་ཁབ་ནང་སྨྱོ་རྫས་ནག་ཚོང་འཐབ་སའི་ས་གོ་ཅིག་སྦེ་བརྩི་དོ་ཡོདཔ་ལས་སྨྱོ་རྫས་ལུ་གདོང་ལེན་འབད་ནི་འདི་གཙོ་རིམ་ཅིག་སྦེ་ཐོན་ཏེ་འདུག། མཐུན་ལམ་ལེགས་ཤོམ་སྦེ་བཞག་འགོ་འདྲེན་ལེགས་ཤོམ་སྦེ་འཐབ་སྟེ་གིས་འབད་ཞིནམ་ལས་ཁོང་གིས་བདག་མ་བཟུང་སའི་གི་ས་གོ་ནང་ལུ་ང་བཅས་ཀྱིས་སྙན་ཞུ་རེ་ཐོབ་གནས་ཚུལ་རེ་ཐོབ་འབད་བ་ཅིན་ཏེ་ང་བཅས་ཀྱིས་ཁོང་ལུ་སླབ་སྟེ་གིས་སྦེ་ཏེ་རོགས་ཁོང་གི་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་རྩ་འགེངས་ཏེ་གིས་སྦེ་མཛད་དོ། ནང་ན་ལུ་ལྷོད་དེ་འབད་ས་ཅིག་རུང་ར་ང་བཅས་ར་ནཱ་གི་མི་སྡེ་ནང་ཡོད་མི་ཧེ་མ་སྨྱོ་རྫས་ལག་ལེན་འཐབ་མི་འདི་ཚུ་ང་བཅས་ཀྱིས་ལཱ་བཀོད་དེ་གིས་སྦེ་དེ་ལས་ང་བཅས་ར་གི་གསང་བའི་གི་སྙན་ཞུ་འདི་ཚུ་བཙུགས་ཏེ་གིས་སྦེ་དེ་ལས་མི་སྡེ་གི་རྒྱབ་སྐྱོར་གྱིས་སྦེ་འབད་ཞིནམ། ཁོ་གིས་སླབ་མི་ནང་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་ན་གཞོན་གོ་བརྡའི་ལས་རིམ་ཚུ་བརྒྱུད་དེ་རྒྱབ་སྐྱོར་འབད་དོ་ཟེར་བཤད་ཅི། ཏེ་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་ཚུ་གིས་གསར་གཏོད་ཀྱི་ཐབས་ལམ་ཚུ་བཏོན་དགོ་པའི་སྐོར་ལས་བཤད་ནུག། རི་ཀ་བ་རི་ཀོ་མི་ཊི་འདི་ཚུ་ཁོང་ལུ་ང་བཅས་ཀྱིས་སཔོར་ཊི་འབད་དགོ་པས། ཨིན་ཀ་རེཇ་འབད་དགོ་པས། ཌིསི་ཀི་མི་ནེ་ཤཱན་དང་སི་ཊིག་མ་ཊའིཛ་མ་འབད་བར་དེ་ལས་སོ་སོ་འདི་ཕེ་མི་ལི་སཔོར་ཊི་ཕེ་མི་ལི་ཁ་ཐུག་ལས་སཔོར་ཊི་འབད་དགོ་པས་ལགས། ཁོང་འདི་ཚུ་ལུ་རི་ཀ་བ་རི་མེམ་བར་འདི་ཚུ་ལུ་ང་བཅས་ཀྱིས་ཁོང་ལུ་ད་ལོ་རི་ལེཔསི་མ་འཛུལ་ནི་དེ་ལས་པི་རི་ཝེནཊ་འབད་ནི་དེ་ལས་མེན་ཨིམ་པོར་ཊེནཊ་འདི་ཁོང་འདི་ཚུ་ལུ་རི་ཨིན་ཊི་གེ་རེ་ཤཱན་ལགས། ད་རུང་འབྲེལ་ཡོད་ལས་སྡེ་ཚུ་ནང་ལས་འགོ་དཔོན་དང་ཁས་བླངས་པ་ཚུ་གིས་རྐང་སྒྲིབ་ཐོན་འཛུལ་འབད་སའི་ས་གོ་ནང་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཧེ་མའི་ལོ་འདི་ཚུ་ནང་ལས་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ཚུ་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། ཏེ་དེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ལྟ་རྟོག་འདི་ཚུ་དམ་དམ་སྦེ་འབད་མི་དང་གོ་བརྡ་གི་ལས་རིམ་འདི་ཚུ་འགོ་འདྲེན་འཐབ་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྨྱོ་རྫས་མ་པ་ལས་ར་མེད་པའི་གི་མི་སྡེ་ཅིག་སྦེ་བཟོ་ནི་ནང་ལུ་བརྩོན་ཤུགས་བསྐྱེད་ནི་དེ་གིས་ཨིནམ་སྦེ་བཤད་ནུག། ཏེ་གནད་དོན་དེ་གཟའ་སྤེནམ་གི་ཚེ་དགེ་ལེགས་ཕུག་ལུ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་དེ་བརྩི་སྲུང་འབད་བའི་གི་སྐབས་ལུ་ཐོན་ནུག། ཉིནམ་བརྩི་སྲུང་དེ་ཁར་དགེ་ལེགས་ཕུག་གི་ཁྲིམས་སྲུང་འགོཔ་དང་འགོཝ་གིས་གྲུབ་འབྲས་དེ་སྦེ་ཐོན་མི་དེ་ཡང་སྨྱོ་རྫས་ལོག་སྤྱོད་དང་ནག་ཚོང་གི་དཀའ་ངལ་སེལ་ནི་ནང་མཉམ་འབྲེལ་གྱི་འགན་ཁུར་ཚུ་འབག་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ནུག། ད་རུང་ཁོ་གིས་འབད་བ་ཅིན་གོ་བརྡའི་ལས་རིམ་དང་སྔོན་འགོག་གི་བརྩོན་ཤུགས་དེ་ལས་མཉམ་འབྲེལ་གྱི་འགན་ཁུར་ཚུ་བརྒྱུད་དེ་ཉེན་སྲུང་དང་ལྡན་པའི་མི་སྡེ་བཟོ་ནི་ནང་ཁས་ལེན་སྒྲིང་སྒྲིང་ཡོད་པའི་བརྡ་མཚོན་ཡང་ཨིན་ཟེར་བཤད་ཅི། ཏེ་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྤྱི་ལོ་2024ལུ་མང་ཤོས་ཅིག་སྨྱོ་རྫས་ལོག་སྤྱོད་ཀྱི་གནད་དོན་ཚུ་བརྩིས་ཏེ་སྨྱོ་རྫས་དང་འབྲེལ་བའི་གནད་དོན་183ཐོན་ཡོད་རུང་སྤྱི་ལོ་2025ལུ་136ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་6པ་ཚུན་ཚོད་གནད་དོན་39ལས་བརྒལ་མ་ཐོན་པར་ཡོདཔ་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་མར་ཕབ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ཉིནམ་བརྩི་སྲུང་དེ་ཁར་མི་ཚེ་ལེགས་བསྒྱུར་འབད་མི་དང་ན་གཞོན་དེ་ལས་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་དྲན་ཤེས་ཁྲོམ་དེ་ཁར་སྨྱོ་རྫས་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་ལས་སློབ་ཕྲུག་དང་སློབ་དཔོན་དེ་ལས་ཞི་གཡོགཔ་ཚུ་བརྩིས་ཏེ་མི་ག་ར་ལུ་སྨྱོ་རྫས་ཀྱི་བརྟག་དཔྱད་འབད་འོང་ཟེར་གསུངས་ནུག། ད་རུང་སྨྱོ་རྫས་ལོག་སྤྱོད་ཚུ་བཀག་ནི་དང་ན་གཞོན་ཚུ་ལུ་གདམ་ཁ་ལེགས་ཤོམ་གྱི་ལམ་སྟོན་འབད་ནི་ནང་ཕམ་དང་སློབ་དཔོན་དེ་ལས་མི་སྡེ་ཚུ་གི་ཧོངས་ལས་མཉམ་འབྲེལ་གྱི་འགན་ཁུར་འབག་དགོ་པའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་གི་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། ཨའི་ཀིའུ་དང་ག་ར་ཅོག་ར་འཐད། ད་ཨ་ནི་ལམ་འདི་ནང་ལས་འགྱོ་བའི་སྐབས་ལུ་གནས་སྐབས་འདྲཝ་མ་འདྲཝ་གིས་སྦེ་གནས་སྟངས་འདྲཝ་མ་འདྲཝ་གིས་སྦེ་འཐབ་དོ་ཡོདཔ་འོང་ཟེར་མནོཝ་མས། ད་ཨ་ནི་འབདཝ་ད་ཅིག་ང་བཅས་ར་ག་ར་ཡང་ད་རེས་ལས་ཕམ་འོང་ག་ཡང་མི་ཤེས། ཡང་ཤུལ་ལས་ཕམ་འགྱོ་ནི་འོང་ག་ཡང་མི་ཤེས། ད་ཨ་ནི་འབད་ནི་འདི་ཚུ་གིས་ཨ་ནི་འབད་ནི་འདི་གིས་ཕམ་འདི་ཚུ་གིས་རང་གི་ཨ་ལུ་སྨྱོ་རྫས་ལག་ལེན་འཐབ་སྟེ་ཡོད་པ་ཅིན་ག་དེ་སྦེ་འཛོལ་སོཔ་ཨིན་ན་ཟེར། ངེའི་ཕམ་གྱི་འགན་ཁུར་ཅིག་ང་གིས་འཐུ་ཤོར་སོཔ་འདྲས་མེན་ན་ཟེར་ཐུགས་བསམ་བཞེས་པ་ཅིན་ཨ་ནི་ང་བཅས་ཕམ་གྱིས་འབད་དགོ་པའི་ལེ་ཤ་ཡོད། འཐུ་ཤོར་ཤོར་བའི་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། སྨྱོ་རྫས་ལག་ལེན་འཐབ་ང་བཅས་ར་ད་མི་སྡེ་ནང་ལུ་སྟབས་མ་བདེཝ་ཐོན་སྦེ་སྡོད་མི་གི་ན་གཞོན་འདི་ཚུ་ག་ར་སློབ་གྲྭ་ཅིག་ནང་ལས་རྩ་འགྱོ་འགྱོ་གི་ན་གཞོན་ཙང་ཙང་ཨིན་ལགས། སློབ་གྲྭ་ནང་མ་འགྱོ་བའི་གི་ན་གཞོན་མི་འོང་ཟེར་མནོཝ་མས། ད་ཨ་ནི་འབད་བ་ཅིན་སློབ་གྲྭ་ནང་གི་སློབ་ཕྲུག་ཅིག་སྨྱོ་རྫས་ལག་ལེན་འཐབ་སྦེ་མིའི་སྦུག་ལུ་མ་ཚུད་པར་སྡོད་པའི་སྐབས་ལུ་སློབ་དཔོན་འདི་ཚུ་གིས་འཐུས་དུམ་གྲ་རེ་ཤོར་སོཔ་མེན་ན་ཟེར། བཅོ་ཁ་རྐྱབ་ནི་གི་ས་གོ་ཡོད་པའི་སྐབས་ལུ་བཅོ་ཁ་རྐྱབ་མ་ཚུགས་པས་ཟེར། ང་གིས་དཔེ་ཆ་ཀི་ཏབ་ནང་ལས་ཐོན་མི་ཆོས་འདི་རྐྱངམ་ཅིག་སྟོན་ཏེ་ལུས་སོཔ་མེན་ན། ཨ་ལུ་འདི་ཏེ་སྒྲིང་སྒྲིང་བཟོ་ནི་གི་གནས་སྐབས་འདྲཝ་མ་འདྲཝ་སྟོན་མ་ཚུགསཔ་མེན་ན་ཟེར་གྱི་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་ཨིན། ད་རུང་ཉིནམ་འདི་ཁར་ཕྱག་རྟགས་རྐྱབ་ནི་དང་རང་ལུགས་ཀྱི་ལས་རིམ་ཚུ་གིས་མ་དོ་བར་ཀུན་སྤྱོད་བསྐྱར་གསོ་དང་སྔོན་འགོག་དེ་ལས་རུ་སྡེ་ཚུ་ལུ་གཙོ་རིམ་བཟུང་སྟེ་ཕར་ཚུར་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཀུན་སྤྱོད་བསྐྱར་གསོ་འབད་མི་ཚུ་གིས་ལེགས་སྒྱུར་དང་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཁོང་རའི་ཉམས་མྱོང་ཚུ་བཤད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་ལུ་བཟོད་བསྲན་མེད་པའི་ལམ་ལུགས་འདི་ལག་ལེན་འཐབ་མི་དང་བསྟུན་འགོ་དཔོན་ཚུ་གིས་བཤད་མི་ནང་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་ལས་སྡེ་ག་རའི་ཁ་ཐུག་ལས་ཡུན་བརྟན་གྱི་མཉམ་འབྲེལ་ཚུ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དང་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་གཙོ་དོན་དང་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ད་རེས་ཐིམ་ཕུག་གི་དང་གོངམ་ལུ་སྦེ་རྒྱལ་འཛིན་སྦུག་ནད་བརྟག་དཔྱད་ལྟེ་བ་འདི་གསོ་བའི་ལྷན་ཁག་དང་ཇ་པཱན་གྱི་སྤྱི་མཉམ་འབྲེལ་ལས་སྡེ་གཉིས་ཀྱིས་སྦེ་སྒོ་འབྱེད་འབད་ཡི། ཕུན་ཚོགས་གླིང་ལུ་ཆུ་རུད་འདི་ཚུ་ཐོན་མི་ལུ་བརྟེན་ཏེ་སྦེ་འཁོར་ལམ་འདི་ཚུ་ལེ་ཤ་ར་བསུབས་ཡོདཔ་ལས་བཟའ་ཚང་70་ལྷགཔ་ཅིག་ལུ་ཐོ་ཕོག་སྟེ་སྦེ་འདུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་འདི་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་གི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གཟུགས་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དམག་སྦྱོང་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་16་ལྷག་པའི་གི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་བསྟེན་ནི་རྟེན་གཟུགས་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེ་ཤི་མེ་ཏོག་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་ཡོད་རུང་གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་7ཕྱི་རུ་ཆུ་ཚོད་5གི་ནང་འཁོད་བདེ་སྐྱིད་སྒྲོལ་མ.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan2018འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་ དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་བཟའ་སྣུམ་ཉེན་སྲུང་དང་ཉམས་སྲུང་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ་ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་ཏེ་ང་བཅས་ར་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་བཙག་འཐུ་འདི་ཏེ་སྦོ་ལོགས་སྤར་ཆ་ཡོདཔ་ཨིནམ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ད་ཁྲོམ་ཟེརཝ་ཅིག་ང་བཅས་རའི་རྒྱལ་ཁབ་ནང་ལུ་ཁྲོམ་སྡེ་འདི་ག་དེམ་ཅིག་ཁག་ཆེཝ་ཨིན་ན། དཔལ་འབྱོར་གྱི་དབང་ལུ་བཏང་སྟེ་འབད་རུང་ཡང་འདྲ། ཚོང་ལཱ་གི་དབང་དུ་བཏང་སྟེ་འབད་ཟེར་ཅི་རུང་ཡང་འདྲ། དེ་བཟུམ་སྦེ་ལྟ་བཤལ་གྱི་དབང་དུ་བཏང་སྟེ་འབད་ཟེར་ཅི་རུང་ཡང་ཁྲོམ་སྡེ་འདི་ང་བཅས་ལུ་ག་དེམ་ཅིག་ཁག་ཆེཝ་ཨིན་ན་འདི་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གྱི་འདེམས་ངོ་གཉིས་དང་ཕྱད་དེ་གིས་སྦེ་མ་འོངས་ཐིམ་ཕུག་ཁྲོམ་སྡེ་སྒྲིང་སྒྲིང་བཟོ་ནི་གི་དོན་ལས་ཁོང་རའི་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་འབད་བཏངམ་ཡོདཔ་ཨིན་ན། མ་འོངས་ན་གཞོན་འདི་ཚུ་ལུ་གོ་སྐབས་ཕུལ་ནི་གི་དོན་ལས་ཕྱག་ལཱ་འདི་ཚུ་ག་དེ་སྦེ་བརྩམས་ཡོདཔ་ཨིན་ན་ཏེ་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ནཱ་ལུ་སྐུ་མགྲོན་འདི་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གྱི་འདེམས་ངོ་ཨོ་རྒྱན་རྡོ་རྗེ་དང་བསོད་ནམས་ཆོས་སྒྲོན་གཉིས་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི། ནཱ་གཉིས་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་དྲི་བ་དང་པ་ར་ནཱ་ལུ་ཞུ་དགོ་ནི་མས་ལགས། ད་ང་བཅས་ར་ཕྱག་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་ཁག་ཆེ་ཏོག་ཏོ་གི་ཕྱག་ལཱ་གནང་བའི་གི་སྐབས་ལུ་རང་གི་དམ་བཅའ་ཅིག་བཞག་དགོཔ་ཁག་ཆེ་བས་ལགས། དམ་བཅའ་ཅིག་བཞག་འགྱོ་ཅིག་འབད་བ་ཅིན་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཅི་རུང་གཞི་འདི་གུ་བཞག་སྟེ་གིས་སྦེ་གནང་བཏུབ་པས་ཟེར། ག་དེམ་ཅིག་སྦེ་རྟིང་མ་གནང་མ་ཚུགས་ཏེ་འབད་ཟེར་ཅི་རུང་གཞི་འདི་གུ་བཞག་སྟེ་གིས་སྦེ་ཏེ་འདི་ནང་ལུ་བློ་སླབ་བཏུབ་པས་ཟེར། ད་ཨ་ནི་འབདཝ་ད་ད་ལྟོ་གི་དྲི་བ་འདི་དམ་བཅའ་བཟུམ་ཅིག་སྦེ་ཨིན་ལགས། ག་དེམ་ཅིག་སྦེ་ཏེ་ནཱ་ཁྲོམ་དཔོན་སྦེ་ད་རུང་ཡང་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ལགས། ཁ་ཙ་ནཱ་གིས་ཏེ་ང་བཅས་ར་མི་མང་རྩོད་འགྲན་གྱི་སྐབས་ལུ་ཐིམ་ཕུག་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་སྐོར་ལས་གསུངས་དེས་ལགས། ཁྲོམ་ཁ་ལུ་སྣུམ་འཁོར་འདི་ཚུ་མ་ཤོང་བའི་གི་སྟབས་མ་བདེཝ། དེ་བཟུམ་སྦེ་ཆུའི་ཡུར་བ་འདི་ཚུ་ལེགས་ཤོམ་མེད་པའི་གི་སྟབས་མ་བདེཝ། འཐུང་ཆུ་དང་ཁྱིམ་འདི་ཚུ་ཡང་ཡོདཔ་མེད་པའི་གི་སྟབས་མ་བདེཝ་ལེ་ཤ་ར་ཡོད་པའི་གི་སྐོར་ལས་གསུངས་དེས་ལགས། ད་ག་དེམ་ཅིག་སྦེ་ནཱ་ཁྲོམ་དཔོན་སྦེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ལགས། སྟབས་མ་བདེཝ་ལེ་ཤ་ཡོད་པའི་གི་གྲས་ཁ་ལས་འགོ་ཐོག་ཉིན་གྲངས་100་གི་ནང་འཁོད་ལུ་ནཱ་གི་སྟབས་མ་བདེཝ་ག་འདི་སེལ་ནི་ནང་ལུ་གཙོ་རིམ་བཟུང་འོང་ཟེར། མ་པ་ནཱ་གིས་མཛད་འོང་ཟེར་ཞུ་རྩ་དང་སྤུ་ལས་ར་མེན་ལགས། ཨ་ནི་དྲི་བའི་གི་ལན་འདི་སྲིད་ཀྱི་དབང་དུ་མ་ཐལ་ཚོགས་རྒྱན་གྱི་དབང་དུ་མ་བཏང་བར་སྦེ་ནཱ་གིས་མཛད་ཚུགས་མི་ཅིག་གསུང་གནང་དགོ་ནི་མས་ལགས། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ཏེ་རྒྱང་མཐོང་གཟིགས་བཞུགས་མི་ཏེ་མི་མང་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་དྲི་བ་འདི་གི་ལན་ལུ་ཏེ་ང་ར་གིས་ཞུ་དགོཔ་ཅིག་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན་མས། ཏེ་ད་འབད་དགོཔ་བཅའ་དགོཔ་འདི་ནི་ལེ་ཤ་ར་ཨིན་མས། སྟབས་བདེཝ་མ་བདེཝ་འདི་ནི་ལེ་ཤ་ར་ཨིན་མས། ཏེ་ཨིན་འདི་ར་འབད་དེ་འབད་རུང་ཏེ་ཡོདཔ་ཅིག་ཉིནམ་གཅིག་དང་གཉིས་ནང་གྲུབ་ཚུགསཔ་འདི་ག་ནི་ཡང་མིན་ནུག། ཏེ་རེ་ཚེ་སྐབས་འདི་ཉིན་གྲངས་100་གི་ནང་འཁོད་ཟེར་ང་བཅས་ར་རྒྱལ་ཁབ་གཞན་ཁ་གི་གནས་ཚད་དང་བསྟུན་ཏེ་འབདཝ་ད་ལུ་ག་ཅི་གྲུབ་ནི་ན་ཟེར་མི་ཅིག་ག་ཅི་འདི་གཙོ་རིམ་སྒྲིག་ནི་ན་ཟེར་མི་ཅིག་ཏེ་ལོ་རྒྱུས་འདི་ཐོན་འོང་མས་ཟེར་ཞུ་ནི། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་ཏེ་ང་བཅས་ར་ག་ཅི་ར་འབད་དེ་འབད་རུང་ཆུ་གི་དཀའ་ངལ་ཨིན་རུང་ཨིན། ལམ་གྱི་དཀའ་ངལ་ཨིན་རུང་ཨིན། གཞན་དང་གཞན་ཏེ་མཐུན་རྐྱེན་སོ་སོ་ག་ར་གི་དཀའ་ངལ་ཨིན་རུང་ཨིན། མི་སེར་འདི་ཚུ་དང་གཅིག་ཁར་ལུ་མི་སེར་གྱིས་མནོ་མི་འདི་ཞུ་ཚུགསཔ་བསྟུན་གྲོས་རྐྱབ་ཚུགསཔ་འབད་ནི་གི་དོན་ལུ་ཏེ་གོ་སྐབས་ཅིག་ལེགས་ཤོམ་སྦེ་དགོ་པས་ཟེར། ད་ཨ་ནི་ཡོདཔ་ལས་བརྟེན་ཏེ་ལ་ལུ་གིས་ཡིག་ཚང་ནང་ཡང་བྱོན་ག་མི་ཤེས། ལ་ལུ་གིས་ཡིག་ཚང་ནང་མི་ཁོམ་ག་ཡང་མི་ཤེས། ཏེ་མ་ཁོམ་འགྱོ་ཅིག་འབད་བ་ཅིན་ང་ར་གིས་ད་ཅི་ཞུ་དོ་བཟུམ་སྦེ་ར་ཨིན། ང་ར་གི་ཝཊསི་ཨེཔ་གི་པེཇ་ཅིག་བཟོ་ཞིནམ་ལས་ཁོང་ར་གི་ཏེ་སྟབས་མ་བདེ་བའི་གི་ཡིག་ཆ་འདི་ཚུ་ཏེ་དེ་ནང་བཀལ་སྦེ་ཏེ་ཨིན་ཅི་མིན་ཅི་ཡིག་ཚང་ནང་འོང་མ་དགོ་པར་སྦེ་ང་ར་གིས་ཏེ་དེ་ནང་ལུ་ས་ཡིག་རྐྱབ་སྟེ་ཨིན་ཏེ་འབད་རུང་འདྲ། ཡང་ཅིན་ཏེ་དེ་མ་ ཏེ་འབྲེལ་བ་ཡོད་པའི་གི་སྡེ་ཚན་འདི་ཚུ་དང་གཅིག་ཁར་སྦེ་འབད་ཞིནམ་ལས་འབད་དགོཔ་བཅའ་དགོཔ་ཚུ་ཐད་ཀར་དུ་འབད་ཚུགསཔ་སྦེ་ད་ཨ་ནི་ཅིག་ཏེ་མ་པ་ལས་ར་བཟོ་ནི་སྦེ་ཨིན་ཟེར། གཉིས་པ་འདི་ད་ང་བཅས་ཁྲོམ་ཡར་རྒྱས་འགྱོ་བའི་སྒང་ལས་བྱང་དང་ཧོར་ཁ་ཐུག་ལུ་ཏེ་གནམ་མེད་ས་མེད་མི་རློབས་ཡར་རྒྱས་འགྱོ་བའི་སྒང་ལས་ཏེ་དེ་གི་མི་སེར་འདི་ཚུ་ག་ར་ཁྲོམ་ལྟེ་བ་ནང་འོང་ནི་གི་དཀའ་ངལ་འདུག་ཟེར། ཡར་ལྷོདཔ་ད་ལུ་ཡང་པར་ཀིང་མ་ཐོབ། རེ་ཚེ་སྐབས་སྟབས་མ་བདེ། ཏེ་གཞན་ཁར་འགྱོ་དགོཔ་འབདཝ་ད་ཁོང་ར་གི་ས་གོ་ནང་ལུ་ཞབས་ཏོག་ལེན་ཚུགས་ནི་གི་དོན་ལུ་ཨ་ནི་གི་ས་གོ་གཉིས་དབྱེ་བ་ཅིག་འདི་གིས་སྦེ་འབད་ཞིནམ་ལས་ཏེ་ཞབས་ཏོག་འདི་ཚུ་ཕུལ་ཚུགསཔ་སྦེ་བཟོ་ནི་སྦེ་ཨིན་ཟེར། ཏེ་ག་ནི་བ་ཁག་ཆེཝ་འདི་ཏེ་ང་བཅས་མར་ཁྲོམ་སྡེ་ནང་ལུ་ཅིག་ང་བཅས་ཨ་ནི་ཌོ་ཡིང་ཨེ་པུརུ་ཝལ་ཟེར་ལེན་ནི་ཡོདཔ་ལགས། ཨ་ནི་ནང་ལུ་གནམ་མེད་ས་མེད་དཀའ་ངལ་བྱུང་མི། ཏེ་ག་ཅི་སྨོ་ཟེར་བ་ཅིན་ཏེ་མར་ལུ་བཙུགས་བཞག་མར་ལས་ཐོན་ནི་མེད། རེ་ཚེ་སྐབས་མར་ཡར་མི་བཏུབ་པས་མར་མི་བཏུབ་པས་ཟེར་སྒང་ལས་ད་ཨ་ནི་འདི་ཚུ་རོགས་ཁོང་ཁོང་ར་གིས་སྦེ་འབད་ཞིནམ་ལས་ད་ག་ར་ཌི་ཛའིན་རྐྱབ་མི་འདི་ཨིན་ཇི་ནིར་ཨིན་མས། ཨར་ཀི་ཊེཀ་ཨིན་མས། ཨི་ལེག་ཊི་ཀལ་ཨིན་ཇི་ནིར་ཨིན་མས། ཏེ་ཁོང་ལུ་ཁྱད་ཆོས་འདུག། ཏེ་ག་ར་དོ་རུང་ཀོན་སཱལ་ཊེན་སི་ཟེར་མི་འདི་བཙུགས་ཏེ་མས། འགན་ཁུར་འགན་འཁྲི་ག་ར་ཁོང་གི་ལུ་སྤྲོད་ཞིནམ་ལས་ཨན་ཌར་ཊེ་ཀིང་ཅིག་གི་ཐོག་ལུ་སྦེ་ཨེ་པུརུ་ཝལ་འགྱོ་བཏུབ་པས། ཏེ་ཨ་ནེམ་ཅིག་འབད་ནི་གི་ཏེ་གོ་སྐབས་ལེན་ནི་ཟེར་ཞུ་ནི། ཉིན་གྲངས་ 100 ཅིག་ནང་ལུ། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ནཱ་ལུ་ཅོག་ར་འཐདཔ་སྦེ་ལགས། ག་དེམ་ཅིག་སྦེ་ནཱ་ཁྲོམ་དཔོན་སྦེ་བཙག་འཐུ་གྲུབ་འགྱོ་ཅི་འབད་བ་ཅིན་འགོ་ཐོག་ཉིན་གྲངས་ 100 ཅིག་གི་ནང་འཁོད་ལུ་ནཱ་གི་སྟབས་མ་བདེཝ་ལེ་ཤ་ཡོད་པའི་གི་གྲས་ཁ་ལས་ག་འདི་སེལ་ནི་ནང་ལུ་གཙོ་རིམ་བཟུང་ནི་ཟེར་མི་ཅིག་ལགས། ལགས་སོ། ད་དྲི་བ་གནང་མི་འདི་ལུ་བཀའ་དྲིན་ཆེ། ཏེ་ང་བཅས་ནཱ་ལུ་འབོ་སྟེ་སྦེ་འབད་ཞིན་ན་དེ་བཟུམ་གྱི་སྐོར་ལས་དྲི་བ་དྲིས་ལན་གྱི་གོ་སྐབས་གནང་མི་འདི་ལུ་ཚེ་དབང་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་ད་ལོ་ད་བཙག་འཐུ་གྲུབ་སྦེ་གལ་སྲིད་ག་དེ་ཅིག་སྦེ་ང་བཙག་འཐུ་གྲུབ་སྦེ་ཐོན་པ་ཅིན་ཏེ་ཉིནམ་ 100 ཅིག་ནང་ལུ་ཏེ་ག་ཅི་གོ་འདི་འབད་འོང་ཟེར་མས་པ་སྨོ་ལགས། ཏེ་ང་གིས་འབད་བ་ཅིན་ཏེ་ང་འགོ་དང་པ་ར་འདེམས་ཁོངས་བདུན་གྱི་མི་ཚུ་དང་ཡང་ཕྱད་པར་འགྱོ་ནི་ཟེར་ཨིན་ལགས། ཏེ་མ་པ་མ་ཕྱདཔ་འདི་མེན། ཁོང་དང་ཟེར་གཅིག་ཁར་ཏེ་ཁ་ཙ་ཁ་ཉིནམ་ང་ར་གྲ་སྒྲིག་འབདཝ་ད་ལུ་དགོངས་པ་གཅིག་དང་གཉིས་གཅིག་ཁར་ཁ་སླབ་པར་འགྱོ་ཡི། ཏེ་དེ་འབདཝ་ད་ལུ་ད་ཧེ་མ་ལེགས་ཤོམ་སྦེ་ཧ་མ་གོ་བ་ཅིན་ད་འདི་ནང་ལུ་ད་དཀའ་ངལ་འདི་ཚུ་ག་ཅི་ཡོདཔ་ཨིན་ན་དེ་ཚུ་གི་སྐོར་ལས་ཅིག་དང་དེ་ལས་ནཱ་འདེམས་ཁོངས་ནང་ལུ་བཞུགས་མི་བཞུགས་ས་ཅིག་ག་ར་ལུ་གཅིག་ཁར་ད་ཁོ་ཚུ་བཟུམ་སྦེ་ར་བྱིན་ནི་གི་ཅིག་དེ་ལས་ཏེ་ག་ར་གཅིག་ཁར་ལུ་ཏེ་ཁོང་ར་གི་སྟབས་མ་བདེཝ་འདི་ཚུ་ག་ཅི་ར་ཡོད་ག་ཏེ་འདི་ཚུ་ཉན་དགོ་པས་པ་ལགས། ད་འདི་ཚུ་ཉན་ཞིནམ་ལས་ཉིནམ་ 100 སྦེ་ཏེ་ལ་ལུ་རུང་དུས་ཚོད་མི་འདུག་འོང་། ཏེ་ཉིནམ་ 100 ར་འདི་མི་འགོར་འོང་། ཏེ་མ་འགོར་བ་ཅིན་ཏེ་འགོ་དང་པ་ནང་ལུ་ང་མི་འདི་ཚུ་མཉམ་ཕྱད་ནི་གི་འདི་ཨིན་ཟེར་ཞུ་ནི། ཏེ་དེ་གི་རྟིང་ཤུལ་ད་འདི་སྦེ་འབད་ཞིན་ན་ནཱ་བུ་གི་སྟབས་བདེཝ་དང་མ་བདེཝ་འདི་ཚུ་ཚར་གཅིག་ཉན་ཞིན་ན་ཏེ་སྟབས་བདེཝ་མེད་མི་འདི་ག་དེ་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་གནས་སྐབས་འདི་ཚུ་ཐབས་དང་གནས་སྐབས་ཅིག་བསྟན་སྦེ་འབད་ཞིན་ན་འཛོམས་འདུ་ཅིག་ནང་ལུ་འགྱོ་དགོ་པས་སྨོ་ལགས། ད་འཛོམས་འདུ་ཅིག་བཀུག་སྦེ་འབད་ཞིན་ན་ཏེ་དེ་ནང་ལུ་ང་བཅས་ར་ཁྲོམ་སྡེ་ནང་ལུ་ད་ང་གསརཔ་སྦེ་འབད་ནི་འདི་གིས་ཏེ་ཁོང་འདི་ཚུ་གཅིག་ཁར་བསྟུན་གྲོས་ཅིག་རྐྱབ་སྦེ་འབད་ཞིན་ན་ཏེ་ལཱ་འདི་ཚུ་འབད་རུང་འཕྲོ་མཐུད་དེ་ཡོད་པ་ཅིན་ད་ལཱ་འཕྲོ་མཐུད་དེ་ཡོད་མི་ཚུ་རུང་ཧེ་མ་གི་དྲག་ཤོས་འདི་ཚུ་ཞུ་བཞག་གི་ཏེ་ཞུ་བཞག་པས་སྨོ་ལགས། ཏེ་འཕྲོ་མཐུད་དེ་ཡོད་པ་ཅིན་འདི་གིས་ང་བཅས་ལུ་ཕན་ཐོགས་པས་ཟེར་བ་ཅིན་ང་བཅས་འཕྲོ་མཐུད་དེ་ར་ལཱ་མཛད་དགོ་ཟེར་ཞུ་དགོ་ལགས། ཏེ་ག་ཅི་སྨོ་ཟེར་བ་ཅིན་འཕྲོ་མཐུད་དེ་མེད་པ་ཅིན་འདི་དོ་རུང་ཏེ་ང་བཅས་ར་མ་དངུལ་ནས་ཟད་འགྲོ་བཏང་འབད་བ་ལས་སྨོ། ཏེ་ལོག་ཅི་ནཱ་ལས་ང་གནས་སྐབས་གསརཔ་སྦེ་སྟོན་པ་གིས་མི་བཏུབ་ཟེར། ཏེ་ཨ་ནི་གིས་འབད་ནི་འདི་གིས་ཉིནམ་ 100 གི་རིང་ནང་ལུ་འདི་འདི་ཚུ་དབྱེ་བ་ཕྱེ་སྟེ་མི་འདི་ཚུ་ཕྱད་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ནཱ་གཉིས་ཀྱིས་ག་དེམ་ཅིག་སྦེ་ཁྲོམ་དཔོན་སྦེ་གདམ་འཐུ་གྲུབ་འགྱོ་ཅི་འབད་བ་ཅིན་ཏེ་ནཱ་གིས་ཕྱག་ལཱ་འདི་ཚུ་གནང་ནི་གི་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་མ་ཐུབ་ཐུབ་སྦེ་མི་མང་ལུ་གསལ་གནང་འབདཝ་ད་ག་ར་གིས་ལེགས་ཤོམ་སྦེ་གསན་གསནམ་འོང་ཟེར། ག་ར་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་གི་ཏེ་རེ་བ་བསྐྱེད་དོ་ཟེར་ཞུ་ནི། ཏེ་ནཱ་གཉིས་ཀྱིས་ར་འབད་དེ་འབད་སོང་ཅི་རུང་ཏེ་ག་ར་གདམ་འཐུ་གྲུབ་སྟེ་འབད་རུང་ཏེ་ནཱ་གི་དམ་བཅའ་དང་འཁྲིལ་ཏེ་སྦེ་ར་མཛད་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་དྲི་བ་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་དགོ་ནི་མས་ལགས། ང་བཅས་ར་ཐིམ་ཕུག་འདི་ཁྲོམ་ལྟེ་བ་ཅིག་ཨིན་ལགས། ང་བཅས་རའི་རྒྱལ་ཁབ་ནང་འབད་བ་ཅིན་ཁྲོམ་འདི་ཚུ་གི་གྲས་ཁ་ལས་ཁྲོམ་སྦོམ་ཤོས་ཅིག་ཐིམ་ཕུག་འདི་ཨིན་པས་ལགས། ད་ཨ་ནི་འབདཝ་ད་ཐིམ་ཕུག་ཁྲོམ་ཁ་ལུ་ཚོང་ལཱ་སྦོམ་འབད་མི་ཡོད། ཆུང་ཀུ་འབད་མི་ཡོད་ལགས། ད་མང་ཤོས་ཅིག་ང་བཅས་ཀྱིས་ག་དེ་འབདཝ་མས་ཟེར་བ་ཅིན་ཚོང་ལཱ་སྦོམ་འདི་ཚུ་བལྟ་སྟེ་འབད་ས་ཆུང་ཀུ་འདི་ཚུ་ལུསཔ་མས་པ་ལགས། མ་མཐོང་པར་ལུསཔ་མས་པ་ལགས། ད་ཨ་ནི་འབདཝ་ད་ཁོང་ལུ་ལཱ་འབད་ས་གི་ས་གོ་བདེ་ཏོག་ཏོ། ཁོང་ལུ་གོ་སྐབས་བདེ་ཏོག་ཏོ་སྦེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས་ཟེར། ད་ག་དེམ་ཅིག་སྦེ་ནཱ་ཁྲོམ་དཔོན་སྦེ་གདམ་འཐུ་གྲུབ་འགྱོ་ཅི་འབད་བ་ཅིན་ཚོང་ལཱ་ཆུང་ཀུ་མཛད་དེ་བཞུགས་མི་འདི་ཚུ་ལུ་འོང་འབབ་ཆུང་ཀུ་སྦེ་བཞུགས་མི་གི་ཏེ་ཚོང་ལཱ་འབད་མི་འདི་ཚུ་ལུ་ནཱ་གི་ཁ་ཐུག་ལས་རྒྱབ་སྐྱོར་ཅིག་ཕུལ་ནི་གི་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ཟེར། ཁས་བླངས་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་མི་ཅིག་ལགས། ལགས། མ་པ་ཁས་བླངས་འདི་ད་ལུ་ཏེ་ད་རེས་ད་ངེ་གི་ཁས་བླངས་འདི་ནང་ལུ་ཏེ་མངམ་ར་ཆུ་འདི་གུ་ལུ་ར་གཙོ་བོ་བཏོན་ཏེ་ཡོད་ཟེར་ཞུ་ནི། དེ་འབད་རུང་ར་ད་ཚེ་དབང་ཁྱོད་ཀྱིས་ནཱ་ལུ་ཨ་ནི་དྲི་བ་འདི་གནམ་མེད་ས་མེད་གལ་ཆེ་ཏོག་ཏོ་སྦེ་ང་གིས་མཐོངམ་མས། ཏེ་འདི་མ་ཚད་ཏེ་ང་གིས་འདི་གི་སྐོར་ལས་ཡང་ཤེས་ཟེར་སླབ་ནི། ད་ན་གཞོན་ཚུ་དཔེ་འབད་བ་ཅིན་ང་བཅས་ར་ན་གཞོན་ཚུ་འབད་བ་ཅིན་མས་པ་ལགས། ད་གཞུང་གིས་ལཱ་སྤྲོད་དེ་ཚུ་ད་རུང་ལོག་ག་ར་ལུ་ལཱ་འདི་སྤྲོད་མི་ཚུགས་པས། འདི་ག་ར་གིས་མཁྱེན་ས་དང་གཟིགས་ས་ཨིན་མས་སྨོ་ལགས། ཏེ་ན་གཞོན་ལ་ལུ་གིས་ཁོང་ར་གི་གནས་སྐབས་ཀྱི་ཐོག་ལས་འབད་ཞིན་ན་ཏེ་རུང་ཨི་ནོ་ཝེ་ཊིབ་སྨོ་ཨའི་ཌི་ཡཱས་ལོ་དེ་ལས་ཨེན་ཊར་པི་རི་ནར་གྱི་ཁོང་བིཛ་ནེསི་ཆུང་ཀུ་རེ་ཚོང་ལཱ་ཆུང་ཀུ་རེ་འཐབ་ནི་གི་ཐབས་དང་གནས་སྐབས་འདུག་པ་ལགས། ང་བཅས་ན་གཞོན་འདི་ཚུ་འདི་གནམ་མེད་ས་མེད་བལྟ་བ་ཅིན་གནམ་མེད་ས་མེད་མཁས་དྲགས་འདུག་ལགས། ད་ང་བཅས་ལུ་ཁོང་གིས་ལ་ལུ་འདི་ད་ང་ར་བཟུམ་ཅིག་འབད་བ་ཅིན་ད་རུང་ད་རེས་ཀྱི་ག་ལོ་ད་མི་སྡེ་བརྡ་བརྒྱུད་བཟུམ་ཅིག་འབད་བ་ཅིན་ཊིཀ་ཊོཀ་ཟེར་མི་ནང་ང་བཅས་ར་གི་ན་གཞོན་འདི་ཚུ་ད་མེད་དེ་གཅིག་བ་གཅིག་དྲག་ཞབས་ཁྲ་འཐེན་ཏེ་འབད་རུང་གཅིག་བ་གཅིག་དྲག་ཏེ་སྨོ། ད་ལས་ཚོང་ལཱ་གི་སྐོར་ལས་བློ་སླབ་རུང་ཏེ་མི་འདི་ཚུ་ཅིག་བློ་སླབ་ནི་གི་འབྲེལ་བ་འདི་ལུ་འབདཝ་ད་ལུ་གནམ་མེད་ས་མེད་ང་བཅས་ར་གི་ན་གཞོན་འདི་ཚུ་གནམ་མེད་ས་མེད་སྤོབས་པ་འདུག། དེ་ལས་གནས་སྐབས་སྦེ་འདུག་ཟེར་ཞུ་དོ་ལགས། ཞུ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་ལ་ལུ་གིས་ཚོང་དཔེ་སྦེ་སྦེ་ཞུ་བ་ཅིན་ཏེ་ཁོང་ཚོང་ད་གི་ད་རེས་འབད་བ་ཅིན་Food on Wheels ཟེར་ཨིང་སྐད་ནང་འབད་བ་ཅིན་ཏེ་ལྟོ་ཅིག་དང་ག་རི་ནང་ལུ་སྦེ་སྦེ་ཏེ་ཁོང་ར་གིས་བཟོ་སྦེ་ད་ཡ་ད་རེས་འབད་བ་ཅིན་ཡ་བཀའ་ཁྲི་ལུ་གནང་དོ་བཟུམ་འབད་བ་ཅིན་ཏེ་ད་ང་བཅས་སྨོ་ལགས། ཡ་བུདྡྷ་པོའིནཊ་ནང་སྦེ་སྦེ་ཞིནམ་ལས་ཏེ་ཁོང་ལྟོ་འདི་ཚུ་བཙོང་ནི་གི་གོ་སྐབས་ཏེ་ཁྲེ་ཁྲེ་ང་བཅས་ཊེ་ཌི་ཤོ་ཟེར་འདུག་པ་ལགས། མ་པ་ནང་ལུ་ཏེ་ཚོང་སྦོམ་འདི་ཚུ་གིས་རུང་ཁྲལ་བཏབ་པས་ཟེར་ཨིན་པས། རུང་ད་ཅི་ཁ་ཙ་རུང་ཨོ་རྒྱན་གྱིས་གསུངས་གནང་སྟེ་ཏེ་ཁྲལ་སྦོམ་འདི་ཚུ་དང་ཆུང་ཀུ་འབདཝ་ད་ལུ་ཁྲལ་སྦོམ་འདི་ཚུ་ཚོང་ཁང་སྦོམ་འདི་ཚུ་ཁྲལ་སྤྲོད་ནི་འདི་གིས་ཏེ་ཁོང་ལུ་ཏེ་ཨ་ནི་ཨ་ཙི་ཙི་ཕེར་མི་འགྱོ་བས་ཟེར་གསུངས་དེས་པ་ལགས། ཏེ་ང་ར་གིས་འབད་བ་ཅིན་ཏེ་ཁྲལ་ཆུང་ཀུ་འདི་ཁོང་ལུ་ཡང་བཀལ་བ་ཅིན་རུང་ཁོང་གིས་རུང་རང་རང་སོ་གི་སྨོ་ཉམས་མྱོང་དང་བསྟུན་ཏེ་སྦེ་འབད་ཞིནམ་ལས་ཏེ་ང་ད་ཟེར་ཁོང་གིས་ཡང་ཁྲལ་ཆུང་ཀུ་རེ་འདི་ཁོང་གིས་ཡང་ང་བཅས་ཀྱིས་བསྡུ་བ་ཅིན་ཏེ་ཁོང་གིས་ཕུལ་འོང་ཟེར་མནོཝ་ཨིན་ལགས། ཏེ་ཁྲལ་འདི་མ་པ་ར་རུང་ད་གཞན་ཚུ་ལུ་ཁྲལ་བསྡུ་ལ་ལུ་ཅིག་ནང་ལས་བསྡུ་ལ་ལུ་ཅིག་མ་བསྡུ་བ་ད་ལུ་ང་བཅས་ར་འདྲ་མཉམ་དང་དྲང་བདེན་ལས་ཐོག་ལས་མི་འགྱོ་བས་པ་ལགས། ད་འདྲ་མཉམ་གྱི་དོན་ལུ་འབད་ནི་འདི་གིས་ད་ཚོང་ཁང་ཆུང་ཀུ་ཅིག་འབད་རུང་ཡང་ཁྲལ་ཆུང་ཀུ་ཅིག་བཀལ། རང་གི་ཚོང་ལམ་དང་བསྟུན་ཏེ་འབད་བ་ཅིན་ཏེ་ནི་གིས་འབད་བ་ཅིན་ཏེ་ན་གཞོན་འདི་ཚུ་གནས་སྐབས་ལེ་ཤ་འདུག། ཏེ་ད་རེས་འདི་ང་བཅས་ནཱ་ན་གཞོན་ཚུ་ད་འདི་གནམ་མེད་ས་མེད་ཉེ་རང་མེད་ཟེར་ཞུ་ཡི་ལགས་ང་གིས་འདི་ར། ཏེ་ཨ་ནི་འབད་ནི་འདི་གིས་ད་ཁོང་ཚོང་ལམ་ཆུང་ཀུ་རེ་རྐྱབ་འོངམ་ད་ཏེ་ང་བཅས་ནཱ་ལས་འདི་ང་ཁྲོམ་དཔོན་སྦེ་འབད་བ་ཅིན་འདི་ང་འདི་རྒྱབ་སྐྱོར་ཕུལ་ར་ཕུལ་ནི་ཟེར་ཞུ་ཡི་ལགས། ལགས་སོ་ལགས། ད་ནཱ་ལུ་ཡང་དྲི་བ་འདི་ཅོག་ར་འཐདཔ་སྦེ་ལགས། ག་དེམ་ཅིག་སྦེ་ད་རུང་ནཱ་འཕྲོ་མཐུད་དེ་གིས་སྦེ་ཏེ་ཁྲོམ་དཔོན་མཛད་ནི་གི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ཚོང་ལཱ་ཆུང་བ་གནང་སྟེ་བཞུགས་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་ཕུལ་ན་ཟེར་མི་ཅིག་ལགས། ད་ཨ་ནི་ནང་ལུ་ང་ར་གིས་འདི་དབྱེ་བ་འདི་གཉིས་སྦེ་དཔྱད་ནི་ཟེར། ད་ཚོང་ལཱ་ཆུང་ཀུ་ཟེར་ད་སྦོམ་གྱི་ལོ་རྒྱུས་འདི་ཕར་བཞག་ད་གེ་ཟེར། ཏེ་ཚོང་ལཱ་ཆུང་ཀུ་ཟེརཝ་ད་ལུ་ཁྲིམས་མཐུན་ཅིག་དང་ཁྲིམས་དང་མ་མཐུན་མི་ཅིག formal and informal ཟེར་མི་ཅིག་འདུག་ཟེར་ཞུ་ནི། ཏེ་རུང་ཁྲིམས་དང་འཁྲིལ་གྱི་འདི་འབད་འབད་མི་འདི་ཏེ་རུང་ག་ཅི་ལོ་རང་རང་སོ་གི་འབྲེལ་བ་ཡོད་པའི་གི་གཙུག་སྡེ་ཚུ་ནང་ལས་ཏེ་ལའི་སེནསི་དང་འདི་ཚུ་བཏོན་འབག་འོང་། ཏེ་ས་གོ་གི་གོ་སྐབས་འདི་ང་བཅས་ལུ་ལེན་སྦེ་འབད་བ་ཅིན་ཏེ་ལ་ལུ་གིས་ཏེ་ཁྱིམ་འོག་ཐོག་ལུ་མར་བཙུགས་ནི་ལོ། ཏེ་ད་རེས་ང་བཅས་ར་གི་འཆར་གཞི་ཨམ་དང་འཁྲིལ་རི་ཚ་ཁ་འབད་མི་ཆོག་རྐྱབ་མི་ཆོག་ཟེར་ཡོད་དེ་འབད་རུང་ར་མི་འདི་གིས་མནོ་བསམ་བཏང་ཚོང་ཅིག་རྐྱབ་ནི་གི་ཏེ་ང་བཅས་ར་ན་གཞོན་ཚུ་ཕྱི་ཁར་འགྱོཝ་མས། ཏེ་གོ་སྐབས་མེད་པ་ཅིན་ལཱ་ཁག་འདུག། ཨ་ནི་ཚུ་དམིགས་ཡུལ་སྦོམ་སྦེ་མནོ་བསམ་བཏང་སྟེ་གིས་སྦེ་འབད་ཞིནམ་ལས་ཏེ་ཨ་ནི་ཚུ་གི་གོ་སྐབས་འདི་ག་དེ་དྲག་དྲག་ཆ་རོགས་འབད་ར་འབད་དགོ་ཟེར་འབད་འབད་འོང་ཟེར། ལམ་ལུགས་འདི་མ་འཁྲིལ་ཨ་ཙི་ཙི་རེ་འབད་དེ་འབད་རུང་ར་ཕོགས་ཐོག་གནས་སྟངས་བལྟ་སྦེ་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་འདི་འབད་ར་འབད་ནི་ཟེར། ད་ཁྲིམས་དང་མ་མཐུན་མི་ཨིན་ཕོར་མཱལ་ཟེར་མི་འདི་ཁོང་དེ་སྦེ་བཙོང་བཅུགཔ་ད་དེ་ལས་ཁོང་དང་གཅིག་ཁར་ཏེ་འབྲེལ་བ་འབདཝ་ད་ལུ་ཁོང་གིས་གནོད་པ་ག་དེམ་ཅིག་འབག་འོང་མི་ན་ཨ་ནི་འདི་གནམ་མེད་ས་མེད་ཧ་གོ་དགོ་ཟེར། མོག་མོག་ཅིག་བཙོང་བཅུག། ཚོད་བསྲེ་ཆུང་ཀུ་ཅིག་བཙོང་བཅུག་པ་ཅིན་དེ་དང་གཅིག་ཁར་ཌྲག་སི་བཙོང་བཏང་། རྟ་མགོ་ཡང་བཙོང་བཏང་། ཆང་ཡང་ཆང་ཁང་ཆུང་ཀུ་སྦེ་བཙོང་བཏངམ་ད་དེ་གི་ས་གོ་ནང་ལུ་མི་ག་ཡོད་གུ་ཡོད་ཚུ་བཀུག་པས་ཟེར། ད་ཨ་ནི་བཀུགཔ་ད་ལུ་ཨ་ནི་གིས་སྦེ་འབད་ཞིནམ་ལས་དཀའ་ངལ་ཐོན་མས་ཟེར། ཚོང་འབྲེལ་ནག་ཚོང་འདི་ཚུ་སྟབས་བདེཝ་མ་བདེཝ་ཚུ་ཡང་དེ་གིས་ཐོན་མས་ཟེར། ཁྲིམས་མཐུན་སྦེ་འབད་ན་འབད་མ་ཆོག་མི་ཟེར་མི་ཚུ་ཡང་དེ་གིས་སྦེ་ཐོན་མས་ཟེར། ཨ་ནི་ལུ་འདི་ད་ད་ཅི་ཁྲོམ་འདི་དམིགས་ཡུལ་ག་ཅི་ལུ་སྨོ་ཟེར། ཡར་རྒྱས་ག་ཅི་ལུ་བཏང་ནི་སྨོ་ཟེར་སླབ་ད་ལུ་ང་བཅས་སྦོམ་སྦེ་ཏེ་ད་ཁྲོམ་འདི་ཏེ་ཡར་དྲག་གནམ་མེད་ས་མེད་བཏང་ནི་ཟེར། ག་འོང་རུང་དགའ་ཏོག་ཏོ་སྦེ་སྡོད་བཏུབ། ག་འོང་རུང་ཨིན་ཏོག་ཏོ་སྦེ་སྡོད་བཏུབ་པའི་གི་ཁྲོམ་སྦེ་བཏང་ནི་ཟེར་སླབ། མར་འཆམ་ཅིག་མ་ཎི་ཅིག་མི་རེ་རེ་གཉིས་གཉིས་སེམས་གསོ་དགོ་ཟེར་མནོ་སྟེ་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ཀྱི་དམིགས་ཡུལ་སྦོམ་འདི་ལུ་གནམ་མེད་ས་མེད་ཐོ་ཕོག་འོང་ཟེར། ཨ་ནི་འབད་ནི་འདི་གིས་ཨ་ནི་གཉིས་དབྱེ་བ་ཕྱེ་སྟེ་གིས་སྦེ་འབད་བ་ཅིན་ཏེ་ཁྲིམས་མཐུན་སྦེ་ཡོད་མི་འདི་རྩ་འགེངས་མི་ཡོད་པ་ཅིན་གོ་སྐབས་གནམ་མེད་ས་མེད་བྱིན་དགོ་ཟེར་ལགས། གོ་སྐབས་བཟོ་སྟེ་གིས་སྦེ། ཏེ་ཁྲིམས་མ་མཐུན་པར་ཨིན་ཕོར་མཱལ་སྦེ་འབད་འབད་མི་འདི་འབད་བ་ཅིན་ཏེ་ད་རེས་ནངས་པ་ཕྱི་རུ་འདི་བཙོང་མི་ཡོད་ལགས། ད་བ་ཛར་སྒོ་ཕྱེ་བའི་ནང་ལས་དེ་འབད་མི་ཏེ་ད་ལྟོ་ལྟ་རྟོག་འབད་མི་མེད། ག་གིས་ཏེ་དེ་ནང་ལུ་གནམ་མེད་ས་མེད་འགྱོ་མི་མེད། ང་བཅས་ཀྱིས་མི་བཏང་དགོ་པ་ཅིན་དེ་ནང་ལུ་ལྟོ་ལོག་སྤྲོད་དགོ་པས། གནམ་མེད་ས་མེད་འབད་མི་མེད། འདི་གིས་འབད་དེ་ར་ཡོད་ཟེར། ཐང་སླབ་དགོ། དེ་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ག་ཅི་ལྟ་རྟོག་འབད་དགོཔ་སྨོ་ཟེར་བ་ཅིན་ཆང་ཧིང་འཛིན་སྐྱོང་འདི་ལེགས་ཤོམ་འབད་དགོ་ཟེར་ཨ་ནི་ཅིག། ཏེ་ཉིན་མ་འདི་དེ་སྦེ་ག་ཧེ་གོ་ཧེ་སྦེ་བཙོང་ད་པ་ཅིན་དེ་ལས་ཏེ་ཁྲོམ་ག་ར་གྱལ་ནང་འདི་ཏེ་ཨ་ནི་བཟུམ་ཚུ་སྡོད་འོང་ཟེར། ཏེ་སྟབས་མི་བདེ་ཟེར་ང་ར་གིས་ཨིནམ་དང་མེནམ་སྦེ་ཞུ་མི་འདི་དེ་ཨིན་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་རུང་འཕྲོ་མཐུད་དེ་གི་སྦེ་དྲི་བ་འདི་ནཱ་ར་ཞུ་དགོ་ནི་མས་ལགས། ད་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡ་གི་གངས་ལྗོངས་ནང་ཆར་ཆུ་འབབ་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་གནམ་བྱཱར་ཆར་ཆུ་འབབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་ཡོདཔ་ཨིན་ན་འདི་ག་བ་ལྷག་པའི་ནཱ་གིས་མཁྱེན་སྨོ་ལགས། ང་བཅས་ར་འཕྲལ་འཕྲལ་ཆརཔ་རྐྱབ་པའི་གི་སྐབས་ལུ་ཆུའི་ཡུར་བ་འདི་ཚུ་ལེགས་ཤོམ་ཡོདཔ་མེད་པའི་གི་སྟབས་མ་བདེཝ་ལས་བརྟེན་ཏེ་གི་སྦེ་འཁོར་ལམ་འདི་ཚུ་ནང་ཕར་ཆུ་འཛུལ་སྣུམ་འཁོར་འདི་ཚུ་ཐལ་མ་ཐལ་གྱི་དཀའ་ངལ། འཕྲལ་འཕྲལ་འབདཝ་ད་ཚོང་ཁང་གི་ནང་ལས་མར་འཛུལ་བའི་གི་དཀའ་ངལ་འདི་ཚུ་ཐོན་འབདཝ་ད་གནས་སྟངས་སྐྱོ་སུ་སུ་ཅིག་ལུ་འགྱོཝ་མས་པ་ལགས་ཁྲོམ་འདི། ད་ཨ་ནི་འབདཝ་ད་ཨ་ནི་སྟབས་མ་བདེཝ་འདི་སེལ་ཚུགསཔ་བཟུམ་སྦེ་ཨ་ནི་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་དགོཔ་བཟུམ་སྦེ་དེ་སྦེ་མཇལ་ཡི་ཟེར། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཏེ་ནཱ་ཁྲོམ་དཔོན་སྦེ་ད་རུང་བཙག་འཐུ་གྲུབ་འགྱོ་ཅི་འབད་བ་ཅིན་ཨ་ནི་འདི་ཚུ་ད་རེས་སེལ་ནངས་པ་སྟབས་མ་བདེཝ་འདི་ད་རུང་ལོག་ཐོན་ནི་མེན་པར་འབད་ཞིནམ་ད་ཡུན་བརྟན་སྦེ་སེལ་ནི་གི་དོན་ལས་ཧེ་མ་མ་ན་བའི་གི་ཕྱག་ལཱ་ཐེབས་སོ་སོ་ཅིག་གནས་སྐབས་སོ་སོ་ཅིག་ག་ཅི་བཏོན་ཏེ་གི་སྦེ་གནང་ནི་གི་ཐུགས་བཞེད་ཅིག་གནང་ཡི་ཟེར་མི་ཅིག་ལགས། ལགས། ད་མ་པ་ཏེ་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་བྱུངམ་མས་ཟེར། ཏེ་དེ་སྦེ་སྤྱིར་ལས་བལྟ་བ་ཅིན་དེ་སྦེ་ར་གོ་བ་ཨིན་མས་ཟེར། ཏེ་གཅིག་འདི་འདི་ཏེ་ང་བཅས་ར་ཁྲོམ་འདི་གནམ་མེད་ས་མེད་ཡར་རྒྱས་འགྱོ་ཡི་ནང་ལས་ཁྱིམ་གནམ་མེད་ས་མེད་སྦོམ་སྦེ་རྐྱབ། མི་རློབས་སྡོད་མི་གནམ་མེད་ས་མེད་ཡོད། དེ་ལས་ཏེ་ས་གོ་ཏེ་ང་བཅས་ར་ས་སྟོངམ་ཟེར་མི་འདི་རྩ་དང་སྤུ་ལས་མེད་པར་ཏེ་ག་ར་ང་བཅས་ར་ཏེ་ཀོན་ཀྲིཊ་གིས་སྦེ་ཏེ་དེ་ནང་ཨེབ་བཞག་སྦེ་འབད་ཡི་ནང་ལས་ཆར་ཆུ་ལོང་མི་ནང་ལས་ཁོང་ར་གི་ཁྱིམ་ཐོག་གི་ཆར་དེ་ལས་ཏེ་སྟབས་བདེཝ་མ་བདེཝ་ཨ་ནི་ཚུ་འགྱོ་ས་འདི་ཏེ་དེ་ལས་ཡུར་བ་ཅིག་ནང་འགྱོ་དགོ་པས། ཏེ་ཨ་ནི་ཡུར་བ་འདི་དེ་སྔ་ལོ་ངོ་30 40གི་ཧེ་མ་རྐྱབ་རྐྱབ་འབད་ནི་དེ་གིས་ཏེ་དེ་གིས་འབག་མ་ཐལ་རྐྱབ་མ་ཐལ། ཏེ་རྐྱབ་རྐྱབ་འདི་ཚུ་ཡང་དེ་སྔ་ཏེ་ཁབ་ཏོ་འདི་ཚུ་ལེགས་ཤོམ་མེད་པར་འབད་ནི་དེ་གིས་ཏེ་དཀའ་ངལ་འདི་ཨ་ནི་གིས་སྦེ་ཏེ་མར་འོག་ལུ་སྡོད་མི་ཚུ་ལུ་ཏེ་ཆུ་རུད་རེ་ཐོན་སྟབས་མ་བདེཝ་རེ་ཐོནམ་མས་ཟེར། ཨིན་དེ་ར་འབད་རུང་དེ་གནམ་མེད་ས་མེད་ཏེ་སྟབས་མ་བདེཝ་འདུག་ཟེར་ཞིནམ་ལས་ང་བཅས་ཀྱིས་ཏེ་དེ་ལས་གཙུག་སྡེ་གཞན་མི་ཚུ་དང་འབྲེལ་བ་འཐབ་སྟེ་གི་སྦེ་འབད་ཞིནམ་ལས་དཔེ་འབད་བ་ཅིན་ད་རིས་གཟིགས་པ་ཅིན་ཡར་མུ་སྟེགས་ཐང་ལས་འགོ་བཙུགས་མར་ཚུན་ཚོད་ཏེ་ད་དེ་ནང་ལས་མར་འབདཝ་ད་ལུ་ཡུར་བ་རྐྱངམ་ཅིག་མེན་པར་ད་ང་བཅས་ར་དེ་ནང་ལས་མར་གྱི་མཐུན་རྐྱེན་གཞན་མི་གི་ཏེ་པའིཔ་ལོ་ཀེ་བཱལ་འདི་ཚུ་ག་ར་ཏེ་ཡར་ལས་མར་དཔྱང་སྟེ་མ་བདེ་ཁག་ཁ་ཡོད་མི་ཚུ་ཨ་ནི་ཚུ་ཡང་མཐུན་ཏོག་ཏོ་སྦེ་བཟོ་སྟེ་གི་སྦེ་ཏེ་ད་ཨ་ཙི་ཙི་གྲུབ་མ་ཚུགས་པར་ཡོད། ཏེ་དེ་གྲུབ་ད་ཡི། ཏེ་དེ་གི་ཤུལ་མ་ལས་དོ་རུང་ཡུར་བ་དེ་སྦེ་ཡོད་པའི་གི་སྦོམ་ཚུ་ག་ར་ང་བཅས་ཀྱིས་ཏེ་ད་མ་པ་ང་ར་མར་སྡོད་ནི་དེ་གིས་ག་ར་དེ་ལས་རིམ་ནང་ཚུདཔ་སྦེ་ཡོད། ཨ་ནི་སྦེ་འབདཝ་ད་ནཱ་ལས་མར་ལོ་ངོ་གཅིག་དང་གཉིས་ཀྱི་ནང་འཁོད་འདི་ལོ་ངོ་གཉིས་དེ་ཅིག་མི་དགོ་འོང་། ལོ་ངོ་གཅིག་དེ་ཅིག་གི་ནང་འཁོད་འདི་དེ་ཚུ་ག་ར་རང་བཞིན་གྱིས་སྦེ་གྲུབ་ཡར་འོང་ཟེར། ད་ཨ་ནི་སྦེ་འབདཝ་ད་ལུ་དེ་གི་དཀའ་ངལ་འདི་དེ་སྦེ་ཐོན་དགོཔ་ར་མེད་ཟེར། ཨ་ནི་དེམ་ཅིག་སྦེ་ནཱ་གདམ་འཐུ་གྲུབ་འགྱོ་ཅི་འབད་བ་ཅིན་ཨ་ནི་སྟབས་མ་བདེཝ་འདི་ཐད་རི་བ་རི་སེལ་ཚུགསཔ་སྦེ་ལོ་ངོ་གཉིས་ཀྱི་ནང་འཁོད་གཅིག་གཉིས་ཀྱི་ནང་འཁོད་ཕྱག་ཞུ་ཚུགསཔ་སྦེ་ཕྱག་ཞུ་ནི་ཟེར་མས་སྨོ་ལགས། ད་ད་ལྟོ་གི་གྲུབ་པའི་ངང་ལས་ད་རེས་ཀྱི་ཆར་ཆུ་འདི་འོང་མི་ངང་ལས་ར་ཧ་ལམ་ཅིག་སེལ་དཔ་བཟུམ་སྦེ་ར་འགྱོ་འོང་ཟེར། ལགས། ད་ང་བཅས་མི་སེར་ཚུ་གིས་མཁྱེན་ས་ཨིན་ཨ་ནི་སྦེ། ལགས། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གི་སྦེ་ནཱ་ལུ་ལགས་དྲི་བ་འདི་ཅོག་ར་འཐད་ལགས། ག་དེམ་ཅིག་སྦེ་ཏེ་ནཱ་ཁྲོམ་དཔོན་སྦེ་གདམ་འཐུ་གྲུབ་འགྱོ་ཅི་འབད་བ་ཅིན་ཨ་ནི་བཟུམ་ཆར་ཆུ་འབབ་པའི་གི་སྐབས་ལུ་ཆུ་ཡི་གི་ཡུར་བ་འདི་ཚུ་ལེགས་ཤོམ་མེད་པའི་གི་སྟབས་མ་བདེཝ་ཐོན་ཏེ་གི་སྦེ་ཨ་ནི་བཟུམ་གྱི་ཆུ་རུད་ཐོན་ནི་གི་ཉེན་ཁ་འདྲཝ་ཆུ་འདི་ཚུ་འབུད་དེ་གི་སྦེ་ཏེ་ཚོང་ཁང་དང་ཁྱིམ་ནང་མར་འཛུལ་བའི་གི་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ཧེ་མ་གི་ཁྲོམ་དཔོན་འདི་ཚུ་གིས་གནང་སྟེ་ཡོད་མི་མེན་པར་འབད་ཞིན་ན་ནཱ་གིས་ཐབས་དང་གནས་སྐབས་གསརཔ་རེ་ཡོད་ག་ཟེར་མི་ཅིག་ལགས། ད་ཐབས་དང་གནས་སྐབས་གསརཔ་འབད་རུང་ར་ཏེ་ང་བཅས་ཚུ་ལཱ་ག་ཅི་ར་འབད་རུང་ར་ཚ་བ་སྨོ་ལགས། ཏེ་མ་དངུལ་དང་མཐུན་ཏེ་འགྱོ་དགོ་པས། ཏེ་མ་དངུལ་འདི་རུང་གཞུང་གིས་ག་དེམ་ཅིག་གནང་མི་ཨིན་ན་སྨོ། ཏེ་ལོ་ངོ་ལྔ་གི་རིང་ནང་ན་ལུ་ཏེ་རུང་ཧེ་མ་ལས་ར་ད་ལམ་བཏོན་ནི་ཡོད་པ་ཅིན་ལམ་ཨ་ནཱ་ལས་བཏོན་དགོ་ཟེར་རུང་ཧེ་མ་ལས་ར་བཏོན་ནི་གསུངས་ཏེ་ཡོད་ཟེར་ཞུ་ནི། ད་ད་རེས་ཀྱི་ཆུ་གི་ཡུར་བ་ལས་འབད་རུང་འདྲ། ཏེ་ལམ་བཏོན་ནི་གི་འབད་རུང་ར་འདྲ། ཟམ་རྐྱབ་ནི་གི་འབད་རུང་ཡང་ཏེ་ཨ་ནི་ཚུ་ག་ར་འཆར་གཞི་ནང་ཡོདཔ་སྦེ་ང་གིས་འདི་དེ་སྦེ་གཟིགས་ཟེར་ཞུ་ནི་ལགས། དེ་སྦེ་མཐོང་ཅི་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་འཆར་གཞི་དང་མཉམ་སྦེ་ཏེ་ད་རེས་རུང་ད་རེས་ཀྱི་དྲག་ཤོས་ཚུ་གིས་ད་དེ་ལས་ཧེ་མ་གི་དྲག་ཤོས་ཁྲོམ་དཔོན་འདི་ཚུ་གིས་ཡང་མཛད་གནང་མི་འདི་གུ་ར་ཏེ་འཕྲོ་མཐུད་དེ་འབད་དགོཔ་འདི་ཁག་ཆེ་ཟེར་ཨིན་པས་ལགས། ང་གིས་འབད་བ་ཅིན་འཕྲོ་མཐུད་དེ་ད་གནས་སྐབས་གསརཔ་བཏོན་ཏེ་འབད་རུང་ར་ཏེ་ང་བཅས་ར་སྨོ་ལགས། ཏེ་དབང་ཚད་འདི་ད་ང་བཅས་ར་ Local Governance Act ཟེར་སླབ་མས་པ་ལགས། 2009 ཏེ་སེཀ་ཤཱན་128 གིས་འབད་བ་ཅིན་ཏེ་ང་བཅས་ལུ་གི་ང་བཅས་ར་གི་ཁྲོམ་དཔོན་འདི་ཚུ་གིས་འབད་ད་ཆོགཔ་དང་མ་ཆོགཔ་གི་ཏེ་ག་ར་ནཱ་ལུ་རུང་ཧིང་སངས་ས་སྦེ་གསུངས་ཏེ་འདུག། ཏེ་འདི་ལས་འབད་ནི་འདི་གིས་ཏེ་ད་ལཱ་འདི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ཉམས་བཅོས་གུ་ཆུ་བཏོན་ནི་དང་དེ་ལས་ཏེ་གནས་སྐབས་གསརཔ་འབད་བ་ཅིན་འདི་ཏེ་གནས་སྐབས་གསརཔ་སྦོམ་རུང་ར་ཏེ་མི་རློབས་ ང་བཅས་ར་རྐྱངམ་ཅིག་མེན་པར་འདེམས་ཁོངས་ནང་བཞུགས་མི་གི་ཚོགས་པ་འདེམས་ཁོངས་ནང་བཞུགས་མི་གི་མི་སེར་ཚུ་ཚུ་དེ་ལས་གཞུང་དང་གཅིག་ཁར་སྦེ་ལྟ་མཐུན་ཁ་སླབ་སྦེ་རྐྱངམ་ཅིག་མ་གཏོགས་ཏེ་གནས་སྐབས་གསརཔ་འདི་སྦོམ་འོང་འདི་འབད་རུང་ར་མ་པ་ང་བཅས་ཊེ་བཱལ་འདི་འབད་ཚུགས་ནི་མས། འདི་བ་འདི་ལྷག་སྦེ་འབད་བ་ཅིན་ང་འབད་བ་ཅིན་འདི་མི་འདི་ཚུ་གི་བསམ་འཆར་འདི་ད་མི་འདི་ཚུ་ཨ་རྟག་ར་ནཱ་སྡོད་དགོ་པས་སྦེ་ཁོང་གི་དཀའ་ངལ་ཧ་གོ་ནི་འདི་གིས་ད་མ་པ་ནཱ་གིས་གསུང་དོ་བཟུམ་སྦེ་ང་གིས་ཡང་ནཱ་ག་ཅི་ལོ་ད་མི་སྡེ་ད་མཇུག་ནང་ལུ་ཕར་འབད་བ་ཅིན་མཐོང་ཅི། ཏེ་ཁྱིམ་ནང་ལས་ཕར་ཆུ་འོངམ་གི་ཏེ་དེ་སྦེ་འབད་བ་ཅིན་ང་བཅས་ག་ར་གིས་མཐོང་ས་མས། ཏེ་དེ་བཟུམ་ཅིག་གིས་འབདཝ་ད་ལུ་ཏེ་ད་མཇུག་འདི་གནམ་མེད་ས་མེད་ཁག་ཆེ་ཡར་སོ་ནུག་པ་ལགས། ཏེ་ཨ་ནི་འབད་འབད་ནི་འདི་གིས་ད་ག་ཏེ་ཐེམ་ཐད་ཁ་ནང་ལས་ཕར་དེ་བཟུམ་ཏེ་དཀའ་ངལ་ཐོནམ་ད་ཐེངས་གཅིག་གུ་སེལ་ནི་གི་དོན་ལུ་ཏེ་ད་རུང་གནོད་སྐྱོན་སྦོམ་སྦེ་མ་འབྱུང་ནི་གི་ཐབས་ལུ་འབད་འབད་བ་ཅིན་ཏེ་ང་བཅས་མན་ཐི་ལི་རི་པོརཊ་ཟེར་ཏེ་ང་གིས་ནཱ་ལུ་ཁས་བླངས་ནང་ལུ་ཞུ་ཡི། ད་ཟླཝ་རེ་རེ་ནང་ལུ་ང་བཅས་ཀྱིས་ལཱ་འབདཝ་ད་ལུ་ལཱ་གི་སྤུས་ཚད་འདི་ག་དེམ་ཅིག་ནང་ལུ་ག་དེ་སྦེ་འབད་དེ་ག་ཏེ་ལྷོད་སོ་གོ་ཟེར་ཏེ་ཚར་གཅིག་གུ་ད་རེས་ཀྱི་དྲག་ཤོས་གོ་མ་ཁྲེལ། ད་ད་རེས་ཀྱི་ལཱ་འདི་བཟུམ་སྦེ་འབད་བ་ཅིན་འགོ་བཙུགས་ཟེར་ཅིག་ཡང་ང་བཅས་ཕར་མཆོད་རྟེན་རྩ་བ་ལས་ཡར་མུ་ཐང་ལས་འགོ་བཙུགས་ཏེ་ལྕང་སྒང་ཁ་ལས་འགོ་བཙུགས་ག་ར་ཚར་གཅིག་གུ་ལོང་བཞག་སྦེ་ཏེ་སྨོ། ད་ལོང་བཞག་སྦེ་ཡང་ཚུ་ནང་སྦེ་ཏེ་ང་གིས་བཟུམ་ཅིག་སྦེ་འབད་འབད་བ་ཅིན་འདི་དེ་བཟུམ་ལཱ་ནང་ལུ་འཕྲལ་སྐབས་ཅིག་ཁར་ལུ་ད་ལཱ་འབད་མི་ཁག་འབག་གི་ལཱ་འབད་མི་འདི་ཚུ་འབད་རུང་ར་ཡ་གནས་སྐབས་ཅིག་བརྟེན་འཕྲལ་གཅིག་གུ་ཁྱོད་ཀྱི་མཆོད་རྟེན་ལས་ཡར་RICB་ཀོ་ལོ་ནི་ཚུན་ཚོད་ཁྱོད་ཀྱིས་འབད་ད་མས་ཟེར་སླབ། ཧེ་མ་ར་ཁོ་ལུ་འབད་བཅུག། ཏེ་འཕྲོ་མཐུད་དེ་འབད་འབད་ཞིནམ་སྨོ། ཏེ་ལཱ་ཟེར་མི་འདི་ང་འབད་བ་ཅིན་འདི་ཨ་ནི་སྦེ་འབད་བ་ཅིན་མི་དྲག་ག་ཟེར་བསམ་འཆར་ཅིག་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་དྲི་བ་འདི་འཕྲོ་མཐུད་དེ་སྦེ་ནཱ་ལུ་ར་ལགས། ད་ང་བཅས་ར་ཆར་ཆུ་འབབ་པའི་གི་སྐབས་ལུ་ཆུ་གི་གཡུར་བ་ནང་མར་ཆུ་མ་ཤོངམ་སྦེ་འཐོན་རུང་འཐོན། ཏེ་ཁྲོམ་ནང་མར་ཆུ་ལྟེམ་ལྟེ་སྦེ་བཟོ་རུང་བཟོ། མར་ལྟཝ་འདྲཝ་ཅིག་འབད་བ་ཅིན་ཝང་ཆུ་བྱག་བཟུམ་སྦེ་རམ་སྟེ་ཡོད་རུང་ཡོད། ནཱ་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་དེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ཨ་ནི་འཐུང་ཆུ་གི་དཀའ་ངལ་འདི་ནཱ་གིས་སེལ་ནི་ཟེར་ཁ་ཙ་མི་མང་རྩོད་འགྲན་འབད་བའི་གི་སྐབས་ལུ་གསུངས་གནང་དེས་ལགས། ད་ཨ་ནི་འབདཝ་ད་ད་ལྟོ་ཚུན་གྱི་ནང་འཁོད་ལུ་སེལ་མ་ཚུགས་པར་འདུག་ལགས། ཏེ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ཧེ་མ་གི་ཏེ་ཕྱག་ལཱ་འདི་ཚུ་ལེ་ཤ་ར་གནང་སྟེ་སྦེ་འདུག། ད་ནཱ་གིས་འབདཝ་འདྲཝ་ཅིག་འབད་བ་ཅིན་ཨ་ནི་འཐུང་ཆུ་མ་ལང་པའི་གི་དཀའ་ངལ་འདི་ག་དེ་སྦེ་སེལ་ནི་སྦེ་འདུག་ཟེར་མི་ཅིག། ཐབས་དང་གནས་སྐབས་ག་ཅི་གི་ཐད་ལས་སྦེ་སེལ་ནི་སྦེ་འདུག་ཟེར་མི་ཅིག་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ཁག་ཆེ་བས་ལགས། ད་ཨ་ནི་ཅིག་ནཱ་གི་འཆར་གཞི་ནང་ལུ་ག་དེ་སྦེ་ཚུད་དེ་ཡོད་ལགས། ལགས། ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས། ད་ང་ར་ཁས་བླངས་ཕུལཝ་ད་ལུ་ཆུ་འདི་འདི་ར་གཙོ་བོ་བཏོན་དགོ་ཟེར་སླབ་མ་བཏུབ་པས། དེ་ཚུ་ལུ་ང་མནོ་བསམ་བཏང་དགོཔ་ཅིག་ཐེབས་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་དེ་མནོ་བསམ་མ་བཏང་པར་སྦེ་འབད་ཞིནམ་ལས་སྦེ་ཐེངས་ཁམས་ཅིག་ལུ་དེ་སྦེ་ཞུ་བཞག་བཞགཔ་གིས་མེན་ཟེར་ཞུ་ནི་ཨིན། ཏེ་ད་རེས་འབདཝ་ད་ལུ་ང་གིས་ཨ་ནི་ཝེབ་སའིཊ་ནང་ལས་གཟིགས་དེ་ལས་མི་འདི་ཚུ་གཅིག་ཁར་ཁ་སླབ་སྟེ་འབདཝ་ད་ལུ་བརྒྱ་ཆ་70་དེ་ཅིག་གིས་ང་བཅས་ནཱ་ཐིམ་ཕུག་གི་ཆུ་འཐུང་སའི་ས་གོ་འདི་རྡོ་སྡེ་ནང་ལས་ཨིན་པས་ཟེར་ཞུ་ནི་ཨིན་པས། ནཱ་ཨོ་རྒྱན་ཁོ་ར་གིས་གསུངས་གནང་དོ། རྡོ་སྡེ་ནང་ལུ་ཏེ་བརྒྱ་ཆ་70་ང་བཅས་མི་རློབས་འདི་ཚུ་ག་ར་རྡོ་སྡེ་ནང་ཅིག་ནང་ལས་ད་ལྟོ་ཆུ་འདི་ཡར་ལས་འཐུང་སྟེ་འདུག་ཟེར་ཞུ་ནི། ཏེ་ཐེངས་སྐབས་ཅིག་ར་ཆུ་མ་ལང་མི་འདི་ཚར་གཅིག་གུ་འདི་པའིཔ་འདི་ཚར་རེ་མེདཔ་འགྱོཝ་ད་ལུ་ཏེ་ཚར་རེ་སེལ་སྦེ་འབད་ཞིནམ་ཏེ་ང་ར་གིས་འབད་བ་ཅིན་འདི་ཨ་ནི་སྦེ་བྱེད་ཟེར་མཐོང་ཡི་ཟེར་ཞུ་ནི་ཨིན་ལགས། ཏེ་མ་དངུལ་ལས་འབད་རུང་ཡང་ནཱ་གི་ན་ནིང་གི་ད་ལོ་2025་དང་26་གི་བར་ན་ལུ་གཞུང་གིས་ཏི་རུ་མ་དངུལ་གནང་སྟེ་འབདཝ་ད་ལུ་འབུམ་གཅིག་བི་ལི་ཡཱན་1.91་བི་ལི་ཡཱན་གནངམ་ད་ལུ་ཏེ་འདི་ནང་ལས་ཡང་ཏེ་བརྒྱ་ཆ་41་འབད་མི་འདི་རྡོ་སྡེ་ནང་གི་ལམ་འདི་སེལ་སེལ་འདི་ར་ཏི་རུ་འདི་མ་དངུལ་འདི་ནང་བཟོ་བཏང་སྟེ་འདུག་ཟེར་ནཱ་གིས་མཁྱེན་དོ་འོང་ག། ཏེ་ཨ་ནི་བཟུམ་ཅིག་སྦེ་ང་གིས་མཐོང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ཆུ་གི་ཀ་འདི་ང་བཅས་ནཱ་ལུ་ཆུ་མ་ལང་མི་འདི་མེན་མས་པ་ལགས། ཏེ་དབང་ཆུ་བཟུམ་འབད་རུང་ནཱ་གི་ད་དབང་ཆུ་འདི་གི་ཆུ་འདི་ཡང་ང་བཅས་པམཔ་སྦེ་འབད་ཞིནམ་མ་པ་འཆར་གཞི་ནང་ལུ་འདི་འདུག་ལགས། ད་ལྟོ་ལུ་གསར་སྦས་ཐང་ལུ་སྦེ་འབད་ཞིནམ་ལུ་ཊེང་ཀི་རེ་བཙུགས་ཝ་ཊར་ཊི་རིཊ་མེནཊ་པི་ལེནཊ་འདི་ཚུ་བཙུགས་ནི་གི་ཏེ་འདི་ཚུ་ཏེ་ང་ད་ཚར་གཅིག་གོ་སྐབས་ཅིག་གནང་པ་ཅིན་ད་ཝ་ཊར་ཊི་རིཊ་མེནཊ་འདི་ཚུ་ཡོད་ནི་འདི་ལྟ་བ་ལུ་ཡང་འདུག། ཏེ་ས་སོ་སོ་ནང་ལས་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་ད་ཨ་ནི་ཚུ་གིས་ག་དེམ་ཅིག་གིས་མི་ལུ་ཕན་ཐོགས་པས་ག་མ་ཐོགས་ག་ལེགས་ཤོམ་སྦེ་བརྟག་ཞིབ་འབད་དགོ་པས་ལགས། ཏེ་ཆུ་གི་ཐོན་ཁུངས་འདི་མ་པ་དབང་ཆུ་ལས་ང་བཅས་པམཔ་སྦེ་འབད་ཐོན་ནི་གི་འདུག། ཏེ་མ་དངུལ་ལས་འབད་རུང་ཡང་ཏེ་ད་རུང་མ་དངུལ་ནང་ལུ་མ་ལངམ་གི་ཏེ་དཀའ་ངལ་ཅིག་ཡང་མ་མཐོང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་དྲི་བ་འདི་འཕྲོ་མཐུད་དེ་སྦེ་ནཱ་ལུ་ཅོག་ར་འཐད་ལགས། ད་ང་བཅས་ར་འཐུང་ཆུ་མ་ལང་པའི་གི་དཀའ་ངལ་འདི་ནཱ་གིས་ཕྱག་ལཱ་ག་དེམ་ཅིག་གནང་ནུག་སྨོ། ག་དེམ་ཅིག་མཁྱེན་པ་ལགས། ད་འཐུང་ཆུ་མ་ལང་པའི་གི་དཀའ་ངལ་ག་དེ་སྦེ་ཡོདཔ་ཨིན་ན། ད་ནཱ་ལས་ཕར་པ་ནཱ་གིས་ག་དེམ་ཅིག་ད་རུང་འཕྲོ་མཐུད་དེ་སྦེ་མཛདཔ་འདྲཝ་ཅིག་འབད་བ་ཅིན་དཀའ་ངལ་འདི་ག་དེ་སྦེ་སེལ་ན་ཟེར་ཐབས་དང་གནས་སྐབས་གསརཔ་ཅིག་ག་དེ་སྦེ་བཏོན་ན་ཟེར་མི་ཅིག། ལགས། ད་མ་པ་ཏེ་ད་ག་གིས་ར་གསུངས་ཏེ་འབད་རུང་ཆུ་མ་ལང་མི་དཀའ་ངལ་བཟུམ་སྦེ་ར་ཨིན་པས་ཟེར། ང་ར་གིས་དེ་ནང་ལུ་ལཱ་འབད་འབད་འབད་ལོ་ངོ་ལྔ་དེ་ཅིག་འགྱོ་བའི་གི་མཐའ་མ་ལུ་ཆུ་མ་ལང་མི་དཀའ་ངལ་འདི་མེད་ཟེར། ད་གྷན་ཊ་24་བྱིན་ཚུགས་མི་ཚུགས་པས་ག་ཟེར་བ་ཅིན་ས་གོ་ལ་ལུ་ནང་ལུ་མར་ཏེ་དཀའ་ངལ་རེ་ཕོགཔ་ཨིན་ཟེར། ཏེ་མ་པ་ལོ་ངོ་གཉིས་དེ་ཅིག་གི་ཧེ་མ་འབག་པའི་ས་ལས་མར་ལ་ལུ་གིས་རྡོབ་འབག། ལ་ལུ་གིས་འགྱིག་དམ་འབག། རྒྱུདཔ་ཤོག་འབག་སྦེ་སྦེ་ཏེ་ཨ་ནི་སྦེ་ཆུ་སེལ་ཡི་ཟེར། དེ་ཚུ་ཡང་ཆུ་མ་ལངམ་མེན་ཟེར། ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་པའིཔ་སྦོམ་འདི་ཚུ་ས་རུད་ཆོད་དེ་ཐེངས་མ་གཅིག་གུ་འབག་འགྱོཝ་ད་ལུ་ཏེ་དེ་ལས་ཆུ་གི་ཏེ་བཀྲམ་སྤེལ་འབད་ནི་འདི་ཆད་སྦེ་འབདཝ་ད་ལུ་ཏེ་ད་ཨ་ནི་ཚུ་གིས་སྦེ་དཀའ་ངལ་བྱུང་ཡི་ཟེར། ཨ་ནི་འབད་བ་ལས་བརྟེན་ཏེ་གིས་སྦེ་དཔེར་ན་འབད་བ་ཅིན་ཕར་ལྕངམ་སྒང་ལས་འོང་མི་གི་ཏེ་ཆུ་ཡི་དུང་སྦོམ་འདི་མར་སྐེད་པ་ལས་མར་དེ་སྒང་བཀལ་བཞག། བྱག་ནང་ལས་མར་བོ་ཏོ་རུད་འགྱོཝ་ད་བཅོ་མི་ཚུགས་པས་ཟེར་སླབ་ཡར་གི་ལམ་བདའ་སྟེ་འབག་འོང་ཡི་ཟེར་ཞུ་ནི། ཏེ་དེ་དང་ཅོག་ར་འཐདཔ་སྦེ་ད་རིས་ཡར་སྤང་རི་ཟམ་པ་ལས་ནཱ་སྟག་པ་ཚུན་ཚོད་ཀྱི་ཆུ་ཡི་དུང་350mm འབད་མི་འདི་ཕར་ལས་སྦེ་འབདཝ་ད་ད་ལྟོ་ཡར་སྟག་པ་གི་ཡར་ལས་ས་རུད་ཆད་དོ། ཨ་ནི་ཚུ་གིས་ཉེན་ཁ་ཕོག་ནི་མས། ཐེ་ཐེ་སྦེ་ཆུ་འབག་ཡར་སོངམ་ད་ལུ་དེ་གིས་དཀའ་ངལ་འོང་ནི་མས་ཟེར་བ་ཅིན་ད་མར་དུས་ཅི་ཆུ་རུད་ཀྱི་ལམ་བདའ་བརྟན་ཏོག་ཏོ་སྦེ་འབག་འོང་མས་ཟེར། ཨ་ནི་འབདཝ་ད་རེ་ཚེ་སྐབས་ང་བཅས་ར་འཆར་གཞི་ནང་ཡང་ཚུད་དེ་ནུག། འཆར་གཞི་ལྔ་པའི་ནང་ཡང་འདུག། བ་ཇེཊ་ཡང་འདུག་ཟེར་ལོ་རྒྱུས་སླབ་མས། འཆར་གཞི་ལྔ་པའི་གུ་གནས་མི་ཚུགས་ཟེར། གནམ་མེད་ས་མེད་གནས་མི་ཚུགས་ཟེར། གནས་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་དུས་དང་དུས་སུ་ལུ་སྟབས་མ་བདེཝ་ཅིག་འཕྲོ་མཐུད་སྦེ་འབད་འབད་འབད་ཐག་བཅད་དེ་གིས་སྦེ་ཏེ་ལཱ་འབད་དེ་འགྱོ་དགོ་ཟེར། ཨ་ནི་འབད་ནི་འདི་གིས་ཨ་ནི་ཚུ་གི་དཀའ་ངལ་འདི་ཐོན་ཐོནམ་མ་གཏོགས་ཏེ་མ་པ་འདི་ཆུ་མ་ལངམ་རྩ་དང་སྤུ་ལས་མེན་ཟེར། ཏེ་ད་དཔེར་ན་འབད་བ་ཅིན་ཁྲོམ་ལྟེ་བ་ནང་ལུ་ཆུ་ཨ་ཙི་ཙི་རེ་མི་ལང་ཟེརཝ་ད་ལུ་དེ་ནང་གི་པའིཔ་བཙུགས་བཙུགསཔ་ཚུ་སྔོན་དང་ཕུ་ཚར་གཅིག་ལས་ར་འབད། དེ་ལས་པའིཔ་བདའ་མ་ཚུགས་བཅའ་མ་ཚུགས་ལཱ་འབདཝ་ད་སྤོ་བཀོ་ད་ཞིནམ་ལས་ཆུ་མིན་འདུག་ཟེར་སླབ་ཨིན། ཨ་ནི་འབད་ནི་འདི་གིས་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་འགྱོཝ་ཅིག་འབད་བ་ཅིན་ཁྲོམ་ལྟེ་བ་ནང་འདི་ག་ར་པའིཔ་གསརཔ་བཙུགས་ཏེ་སྦེ་འབད་ཞིནམ་ཆུ་མ་ལང་ལངམ་སྦེ་བཟོ་ནི་ཟེར། ཏེ་དེ་ཅོག་ར་འཐདཔ་སྦེ་ད་དཀའ་ངལ་ཅིག་ཕར་ལུང་བསྟན་ཕུ་ལུ་ཡང་ཡོད་ཟེར། ག་ཅི་སྨོ་ཟེར་བ་ཅིན་ལྕངམ་སྒང་གི་ཆུ་ཡི་རྐ་འདི་ཏེ་གནམ་མེད་ས་མེད་བརྟན་ཏོག་ཏོ་མིན་ནུག་ཟེར། ཨ་ནི་འབད་བ་ཅིན་ཏེ་ང་བཅས་ར་ཡོད་སའི་སྤང་ལས་སྦེ་ཆུ་བཏོན་ཏེ་འབད་མི་ཅིག་ཡོད། ཨ་ནི་ཚུ་ཊིཊ་མེནཊ་རྐྱབ་སྟེ་གིས་སྦེ་བགོ་བཀྲམ་འབད་དེ་གིས་སྦེ་འབད་ནི་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཆུ་གི་དཀའ་ངལ་འདི་ནང་འཁོད་ནང་ལས་འདི་རྩ་དང་སྤུ་ལས་མེདཔ་ཨིན་ཟེར། དེ་འབདཝ་ད་ལུ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་སྟབས་བདེཝ་མ་བདེཝ་གིས་སྦེ་འབད་ཞིནམ་ལས་འབག་འགྱོཝ་ད་ལུ་ཏེ་ཧབ་ཏ་རེ་རེ་གཉིས་གཉིས་མཐོ་ཤོས་ཧབ་ཏ་གཅིག་དེ་མེན་པ་ཅིན་ཉིནམ་གཅིག་དང་གཉིས་སྦེ་ཨིན་ང་ལས་ཏེ་དེ་ཚུ་ག་ར་མི་སྡེ་བརྡ་བརྒྱུད་ནང་ལུ་ཐོན་མི་ང་ལས་རྣམ་རྟོག་ལངས་ཏེ་ཕྱི་སྦེ་འགྱོ་འགྱོཝ་ཨིན་པས། ཏེ་དེ་གི་དཀའ་ངལ་འདི་ང་བཅས་ཀྱིས་སེལ་དོ་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ཁྲོམ་སྡེ་གི་ཁྲོམ་དཔོན་གྱིས་ཏེ་འདེམས་ངོ་གཉིས་དང་ཕྱད་དེ་གིས་སྦེ་མ་འོངས་ཁྲོམ་སྡེ་སྒྲིང་སྒྲི་བཟོ་ནི་གི་དོན་ལས་ཁོང་རའི་གི་ལཱ་འགོ་དང་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་དེ་གུ་གཞི་བཞག་སྟེ་སྦེ་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ནཱ་གཉིས་ལུ་ཡང་ཐུགས་ཚོར་བ་ལུ་མ་གཟིགས་པར་ནཱ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གི་ཐུགས་ལུ་བསྣམ་དགོཔ་ཅིག་འདི་ང་བཅས་ར་ཚོགས་རྒྱན་འདི་འབྲུག་མི་རང་ར་འབྲུག་མི་རེ་རེ་བཞིན་གྱི་ཐོབ་དབང་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྲིད་ཀྱི་དབང་ལུ་མ་ཐལ་ངན་ལྷད་ཀྱི་དབང་ལུ་མ་ཐལ་བར་སྦེ་ག་ལྕོགས་གྲུབ་འདུག་ག་ཉམས་མྱོང་འདུག་ག་ཡོན་ཏན་འདུག་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་ང་བཅས་རྒྱལ་ཁབ་ལུ་ཕྱག་ཞུ་ཚུགས་པའི་གི་འདེམས་ངོ་འདི་ཚུ་གདམ་ཁ་རྐྱབ་སྟེ་སྦེ་ང་བཅས་རའི་རྒྱལ་ཁབ་འདི་ཧེ་མའི་སྒྲིང་སྒྲི་ནཱ་ལས་ཕར་འབད་དེ་འབད་ས་ཅིག་རུང་སྒྲིང་སྒྲི་སྦེ་ར་བཞག་གནང་འོང་ནི་གི་རེ་བ་ཡོད། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོས་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོདཔ་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོང་མི། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལས་པས། ཏེ་དཔེ་ཁྲམ་འདི་དང་འཁྲིལཝ་ད་40R་དང་70R་གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊན་28་དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊན་35་ཨིན། དེ་སྦེ་འབད་བ་ཅིན་24R་གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R་གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོད་པས། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊན་21.2་ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་མཐུག་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་ཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མཐོ་རིམ་གཙོ་འཛིན་བཞི་གི་ས་སྟོང་ཡོད་ཟེར་ཨིན་མས། གཡོག་གི་སྐོར་ལས་དང་གཡོག་གི་གནས་ཚད་དེ་ལས་ཁྱད་ཚད་དང་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་7་པའི་སྤྱི་ཚེས་7་ཕྱི་རུ་ཆུ་ཚོད་5་གི་ནང་འཁོད་dekyidrema.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་2336525་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.rub.edu.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Kuzuzang po la, this is the English news segment of the BBS. I'm Puke. Our main stories tonight. And widespread flooding in Phuentsholing displaces over 70 families. The Royal Centre for Infectious Diseases at Gydakom, Thimphu is ready to take on patients and respond to emergencies starting next month. The centre will serve as the country's main facility for prevention, diagnosis, treatment and management of infectious diseases. It was officially inaugurated today by the Health Ministry and JICA after about 2 years under construction. The centre is an 80-bed hospital that can house 100 beds during public health emergencies. It will serve as the first negative pressure isolation unit, which is essential for infection prevention and control measures, as well as for the safe management of highly infectious diseases. Preparedness is not simply about responding to the next emergency. It is about protecting our people, about building a stronger, more resilient Bhutan for generations to come. That is why this center is so very important. The center will also function as a hub for research, surveillance, and training in infectious diseases. Construction of the center began in 2023, becoming the largest grant assistance Japan has provided to Bhutan's health sector. The project cost more than 2.2 billion ngultrum. JICA officials say Japan will continue to support the center through future cooperation, particularly in strengthening human resource capacity. We need to have human talents to manage this, and then human talents to work with the people, and nurses and doctors dealing with patients, and scientists who are advancing medical sciences. And for that purposes, JICA is planning to implement technical cooperation projects. JICA provided medical equipment worth over 274 million ngultrum to enhance the center's facilities last month. Health workers from the Gydakom Hospital will move to the new facility in phases as operations gradually shift from the old structures. We cannot put everything at once. So department-wise, we'll be putting in. And it is an infectious disease hospital, so it will play a bigger role in the future. Like we have experienced during the COVID-19, that a center, infectious disease control center was necessary. So it is from that that we plan this. Few more facilities have been increased here, so we need few more manpowers, like there are lots of advanced equipment for laboratory as well as HVAC and lift system, fire alarm has come. So we have recruited around few, four or five staffs. Still we need to recruit more staffs to do the support services. Today's inauguration, conducted on the 40th anniversary of diplomatic relations with Japan, underscores the friendship and partnership between the two countries. With the new center in place, Bhutan is expected to further strengthen its capacity to detect, prevent, and respond to infectious diseases, building a more resilient health system for the future. Singye Dolma, BBS News. A recent amendment to the Financial Services Act of Bhutan 2011 has already attracted interest from around seven individuals wanting to establish insurance companies. However, before any new company could enter the market, the Royal Monetary Authority has suspended new license applications for 6 months while it reviews the regulatory and licensing framework. Earlier this month, the Parliament amended the Financial Services Act of Bhutan 2011 by removing a provision that allowed insurance companies to offer either life insurance or general insurance. Once the amendment takes effect, insurers will be able to provide both services under one roof. The amendment has attracted interest from around seven individuals. However, the RMA has imposed a 6-month moratorium on new license applications. The central bank says it has already assessed the feasibility of licensing new insurance companies. It says the recent amendment requires a review of the existing licensing framework before any new companies can be approved. The RMA says the 6-month review will help it assess regulatory and market conditions. It will then decide whether to lift, extend, or modify the moratorium. At present, there are only two insurance companies, Royal Insurance Corporation of Bhutan Limited and Bhutan Insurance Limited. However, only RICBL is licensed to provide both life and general insurance services. Many people believe more insurance companies would increase competition, improve services, and make insurance more affordable. If we have more insurance companies, we would have more options, and there will be more competition, and we premium, in return also we might get better premium also. Especially when you do the insurance, they just ask for few papers, but when you have to claim, so many, you know, papers are required. ཏེ་ལེ་ཤ་བཙུགས་སོང་འདི་ང་བཅས་ I feel if we have more insurance companies in the country, it would benefit us, especially taxi drivers. Right now, other car owners can opt for cheaper third-party insurance, but for taxi drivers, we need first-party motor insurance, and the first-time cost is quite high, around 21 to 22,000 ngultrum. With more insurance companies, I think we would benefit. 21ལ་ལུ་20,000ཨ་ནི་སྦེ་ལེནམ་མས་པ། If the suspension is lifted, the RMA will introduce a revised licensing framework. It will then invite applications under the new updated law. The central bank is also awaiting the Ministry of Finance's formal resolution on the amended law. With camera person Tashi Tsering, this is Kinley Bida for BBS News. Persistent and heavy rainfall triggered widespread flooding and multiple roadblocks in Phuentsholing today, affecting more than 70 families. The displaced families have been evacuated to designated shelters and schools by the Thromde. Chamkuna in Amochu is the worst hit area, where recurring flooding has once again flooded the National Housing and Development Corporation Limited, NHDCL colony. Heavy rainfall at midnight caused flood waters to surge at around 1 a.m., forcing residents to flee their homes. A one-story building operating as a canteen was completely washed away. Flood waters submerged the ground floors of residential buildings, damaging household belongings, while several first floors were also affected. An excavator deployed by the NHDCL for flood mitigation was also buried under debris. Buildings under construction in the area also sustained extensive damage. Officials said no casualties have been reported. Machinery were deployed to divert the river away from the residential areas and prevent further damage. The Amochu temporary settlement was also submerged. Thromde officials and the Royal Bhutan Police evacuated more than 30 families after flood waters entered their homes shortly after midnight. Residents had little time to save their belongings and several vehicles were left submerged. It was midnight when water started entering our homes. We could not retrieve any belongings. I quickly packed my children's clothes and rushed out. I hardly managed to get out of my car. Those with children escaped narrowly. མར་འདི་ཏོ་རུ་ཨའི་དང་ཨ་པ་གིས་བཏོན། ཨ་ནི་སྦེ་འོང་ཡི་ལགས། ཊུ་ཝེལ་འདི་ཚུ་ངངམ་ཅིག་ང་ལུ་འབོ་དེས་པ། ཏེ་ང་མི་ཚོགས་དང་ག་ར་ཆུ་བཞེས་སོ་ནུག། ཆུ་གུ་འདི་ཚུ་ག་ར་བཞེས་སོ་ནུག་སྨོ། My wife woke me up around midnight. When I woke up, there were water everywhere. We rushed to escape and could not take out any belongings, not even clothes for my children. We are temporarily housed at a school. རོགས་ཀྱི་སི་ཀུལ་ནང་སྡོད་ལགས། སར་ཅིག་གིས་འཁྱིད་འབག་སྦེ་ཡར་སྡོད། The heavy rain also disrupted traffic across the town. The Phuentsholing-Thimphu highway remained blocked until noon due to landslides above the town, while the Phuentsholing-Samtse highway remains completely blocked at Chamkuna. The bypass road connecting Phuentsholing and Rinchending was also closed after sections of the road were washed away, disrupting the movement of commuters and vehicles. The swollen stream along the bypass at Pemaling also swept away 70% of the LPG gas cylinders from nearly 1,300 cylinders. For Kiledem in Phuentsholing, Tashi Dekar, BBS News. Bhutan joined the global community in observing the International Day Against Drug Abuse and Illicit Trafficking, renewing its call for collective action to address drug abuse and protect young people from addiction. The program was held under the global theme, World Drug Problem: Persisting Issues, New Challenges, Innovative Responses. Addressing the gathering in Thimphu, Health Minister Tandin Wangchuk said drug threats are evolving with the rise of synthetic drugs, new psychoactive substances, and more sophisticated trafficking methods. Our responses must evolve and they must keep pace. We must reduce the supply of illicit drugs by strengthening enforcement and taking firm action against trafficking. The health minister said prevention, education and awareness is equally important, adding that prevention must start at home, schools and communities. གློག་བརྙན་འགན་ཁུར་དེ་གིས་དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ། གཉིས་པ་ལུ་འབྲུག་གཞུང་གི་ཐུགས་དགོངས། As part of the observance, the Film Association of Bhutan premiered Genku, a film developed under the guidance of National Drug Task Force to raise awareness on drug abuse and recovery. The government provided about 4.5 million ngultrum for its production. Similarly, Phuentsholing marked the day through a sensitization program. As the country's main commercial hub and international gateway, the border town is considered the primary entry point for illicit drugs, making the fight against drugs a critical priority. མཐུན་ལམ་ལེགས་ཤོམ་སྦེ་བཞག་འགོ་འདྲེན་ལེགས་ཤོམ་སྦེ་འཐབ་སྟེ་གི་འབད་ཞིནམ་ལས་ཁོང་གིས་བདག་མ། We are carrying out various initiatives to stop the entry of drugs into the country. We are also collaborating with our counterparts. We pass them information and they cooperate with us. They are also working hard with us. We also have informers and are seeking public support. ཧེ་མ་སྨྱོ་རྫས་ལག་ལེན་འཐབ་མི་འདི་ཚུ་ང་བཅས་ཀྱིས་ལཱ་བཀོད་དེ་གི་སྦེ། He said they are also helping the addicts through the youth adoption program, where each police personnel adopts and takes care of a recovering addict. Officials from the relevant agencies also emphasized the importance of developing innovative responses. རི་ཀ་བ་རི་ཀོ་མི་ཊི་འདི་ཚུ་ཁོང་ལུ་ང་བཅས་ཀྱིས་སཔ་པོརཊ་འབད་དགོ་པས། To minimize drug issues, we have to collaborate and support each other. So, for this, we need a recovering addicts. We should not stigmatize them. Similarly, reintegration programs are also very important. དེ་ལས་མེན་ཨིམ་པོར་ཊེནཊ་འདི་ཁོང་འདི་ཚུ་ལུ་རི་ཨིན་ཊི་གེ་ཤཱན་ལགས། Towards the evening yesterday, officials and volunteers from the relevant agencies also carried out sensitization programs at the pedestrian terminal. For Karma Wangdi and Kinley Dem, this is Kinley Bidha for BBS News. Drug-related cases in Gelephu have declined significantly over the past few years, and police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu on Friday. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་གི་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. ཨ་ནི་ཅིག་ཐུགས་ལུ་བསྣམ་གནང་ཟེར། The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bita for BBS News. A reminder of the main stories. 80-bed Royal Centre for Infectious Diseases ready to open in Gidakom next month. And widespread flooding in Phuentsholing displaces over 70 families. In the weather forecast, cloudy condition with light to moderate rainfall is expected across the country, with heavy to very heavy rainfall most likely over southern regions for the next two days. A few places in the south are expected to receive extremely heavy rainfall. The weather on Wednesday will likely remain mostly cloudy, with light rainfall expected across the country and moderate rainfall in southern region. Thunderstorms accompanied by lightning are most likely at southern parts of the country during the next three days. Wind gusts are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Boxcut landslide area, Islip area on the Trongsa-Gelephu highway, Seti Bagar river crossing on the Dagapela-Lhamoi-Zingkha highway, Lama Lamai Ne area on the Lhamoi-Zingkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo and welcome to this current affairs discussion. I'm Samten Dolkar. Now, this time we have with us two candidates contesting for the upcoming Thrompe election of Thimphu Thromde. So, following yesterday's public debate between the two candidates, we now move into today's discussion where we take a closer look at their visions, priorities, and the key developments they aim to bring in to Thimphu over the next 5 years if they are elected as Thrompe. So, to both the candidates, thank you for joining us in this conversation. I would like to set a small rule before we begin this conversation. For fairness in this discussion, both of you will be asked the same questions. I'll not be setting a timer like public debate, as I want to give you the freedom to, you know, express your views fully. However, I would kindly request both the candidates to please keep your responses focused and be mindful of the timing so that we can, you know, cover all the key issues. So with that, let us begin our discussion. So we will start with the one nearest to me. So in elections, many promises are made. But ultimately, people judge leaders, you know, by what they deliver once in the office. So there's this political idea often used in the US, my favorite question, in fact, the first 100 days test. So if you're elected Thrompe, what is one concrete thing residents of Thimphu can expect from you within your first 100 days, la? Yes, keeping in line, thank you so much for having us here, especially me, since I'm the new one in town, I suppose. So thank you for having me and giving us this opportunity. I think it's a very good question about, like, what you're gonna do once you resume the office for the first 100 days. I think it's a very popular, used promises, I think, short term, kept by a lot of political parties, not only in our country, but also in outside as well. So in my case, I did have a chance to think about it, and then I was thinking the first thing I should do is, like, go and meet everybody, the community vitality, you know. We need to go and meet everybody in all Demgongs, in all constituencies within Thimphu Dzongkhag, 'cause unless you meet the people, you don't know where you're going. I mean, like, of course, there are five-year plan which are there, which is there as a roadmap for you, and your job is to be a part of it and then contribute in the best you can. Yeah. So that way, I think in the first 100 days, if I am given this opportunity, I would definitely go and would want to meet people from all seven Demgongs. That will be my priority. And from there, also listen to their grievances, 'cause it was one of my pledges that I'm gonna act like the bridge between people and the government, not only government, also the partner agencies, NGOs and all. So likewise, I think, yeah, 100 days would be to meet the people in Demgongs la. The same question goes to you now. Yes. Thank you. Thank you for having me, and good evening to all the viewers. If I am chosen to become Thrompen, you know, the first and foremost thing that I would do is to chart down all the pledges or the development that, you know, Thromde is going to offer to the people of Thimphu, the residents of Thimphu, I must say. And then after that, I will just call for the public consultations with all the residents, all the voters, and see, you know, look for the priority and then try to have that list prioritized and then go ahead. Another thing that I would like to have is that with my experience, you know, service delivery is very key and it's very, very important. So for that matter, I think it is very, very important, through my experience that people sometimes, you know, don't feel comfortable to visit office. And that way, I ask people to send their application through WhatsApp directly to me. So I wanted to have that official WhatsApp for myself, and along with that, the personal assistants of mine, so that, you know, people can send their applications through that WhatsApp, and then immediately I can accordingly, you know, remark to the relevant divisions. So that way, I don't want people to visit, but have the service delivery, you know, just from remote, you know. And also will try to really identify two locations, one in north and one in south. Because of the expansion of the city, you know, it has become cumbersome to come to city core, 'cause they have to drive, you know, there is no parking space, there is traffic congestions, and then people are quite frustrated with that. So that way, I want to identify the two locations, appropriate locations where we can have a very small service center so that people can easily avail the services from that locations. And another thing that I want to really change immediately is to have a, we have a service, you know, providing center just at the ground floor. And I have been receiving feedback from people that, you know, it's not comfortable for them to, you know, get in easily, you know, they have to come and go and all things. So I want to, you know, refurbish that and maybe remodel that so that people can, you know, come easily there to avail services. These are a few things that I wanted to do within 100 days. So while you are gonna focus more on meeting people, you are gonna focus more on services. So this is gonna be for the next 100 years if you are elected as Thrompe. Now, generally, looking ahead in the next 5 years, let's talk about the overall vision that you have for Thimphu City. We will start with you, la. As already there in my manifesto, I want to promote transparency for better governance and better service delivery. Why I am insisting on that? Because with my experience, past experience, it has become so important for people to get services at instant. And that too, without trying to divert them here and there. So for that matter, I felt it is all about whether you are able to do it or not. If you are able to do it, you do it. If you are not able to do it, don't give false promises. And I think that is very, very important. And when I talk about that, now overall it is all about, you know, trying to give services such as reliable water supply, no pothole roads, proper waste management. I'm not saying it is not there, but we really need to enhance. We really need to upskill so that, you know, with the influx of populations, we are prepared for it. So, all in all, I'm trying to say that we want to become a developed Thimphu city where, you know, we are able to provide services without, you know, spending much of the time. So that is very important. Yes. To you, the same question. Lassi la, thank you. I think earlier, I think it's a misunderstood thing that I'm going to meet people for 100 days, but it was also going to be with services as well. And then given the fact in 5 years, the question, coming back to the question, 5 years, what I envision for our Thimphu city is like Starting from day one, I think apart from meeting the community, I think it's to pursue and go after tangible things. Tangible such as simple as having drinking water, safe drinking water at everybody's household, you know. And it's not a question about the amount not being there as the state of the nation, the in recent one which has come up in the national election, national ཚོགས་ཁང་ཆེན་མོ་ལགས། ཨ་ནཱ་ལུ, if we look at what Major Lynch said, he said there are about, like, 512 billion, and then all 52% of it is for capital works like road maintenance, pipes and all. So when we have the money, which is also been given by the government, I think it's important that we drive through and make sure that we have drinking water in every household. I think that's the basic need of it. And if you have good drinking water, I think even in terms of health, I think COVID was one of our major lessons to everybody in the world. Just simple as having water to wash your hand stops a lot of diseases. So I think the basic one, as I have in my manifesto also, to pursue for 100% coverage and at the same time for 24 hours. And apart from there, I'm not saying that waste management is not important. It is important. Maintenance of roads are important, but if given a chance to prioritize would be water. And also, if you look at the walking pathways, the pedestrians, if you look at that, I think it is coming about, but we need to have a bit of a quality in it. If you look around the town right now, and if you move, go even walking, you would see that the irons are still protruding up. Whose responsibility it is, you know? Anybody could have a fall and just, you know. So there are still, though there are developments taking place, but the follow through and maintenance is, I think, a bit lacking, and I would like to make sure there's an execution. If a work is started, let's make sure that it's done. And I'm sure it's because of a lot of reasons in terms of time frame and also budget. I'm sure it is. But to have simple as some debris left behind when you have completed, it's, I think, not really, just my personal opinion, of course. And also another thing is, like, the congestion, traffic congestion that we are looking at in our core towns and all, even in Babesa. I think we can adapt and learn from the countries who have done well. What has they done different? As far as I can see for now, from my personal experience when I was in Australia and also in other parts of the world, what I saw was everybody commuted through train. Of course, we don't have that, but we do have advantage like city bus. And then we do have city buses, and we can make our people, like, you know, how Ugyen was mentioning earlier about how he wants to decentralize the services and have two different points in two different locations. We could do the same with the cars as well. You could have our parents come from Taba and Chujina and all, have them park in Thromde's land. I'm sure we have a lot of Thromde's land where we can have it as a parking and have the cars there, and from there they can commute through bus to ease the traffic. So these are some of the ways that I'm looking at, tangible ones that is doable. Yeah. Now, the most happening issue right now in Thimphu city currently, I'm sure both of you are aware of it, is Thimphu Structure Plan. You know, Thimphu Structure Plan was designed to guide the city's growth into a more organized and sustainable urban center. You know, with the Ministry of Infrastructure and Transport laying out the blueprint. Now, it's like Thimphu Thromde is a middleman. So while the structural plan is very holistic, many residents have spoken about the challenges due to this very plan. So, what would you do differently if elected Thrompe to balance, you know, strict adherence to the structural plan with the practical needs of people on the ground? So I'll start with you. Yes, thank you. I think this is, like, a very important question, and thank you for bringing up in this forum. I don't have, to be honest, much experience in terms of the actual background and how engineering works. I think that would be Ugyen's forte. But nonetheless, from what I hear from people and from my own understanding, is like, because it has been planned without foreseeing a lot of things in future, for example, the exponential growth of the population of the town and also the length and the breadth of how development has taken over. And also with the structures which has come up, in the beginning they had given that you won't be allowed to build with an attic. Then later on they changed the rules saying like, okay, now you can. So a lot of issues like that have come up, and I do understand. For example, I did talk to one of my friend. Now he also owns a property and he has built a house. So in the basement initially, I think he has put it up as a parking space. But he did not also foresee a lot of the growth in the population, like how migrations took over and all those things. And later on, he had to use that parking space to convert into a entertainment center. So he had, of course, approached the Thromde, and then they had discussions because the plans have already been outlined as a parking space. So he was not allowed to develop into anything else. Now, this is my just personal opinion. I mean, I will learn as I get into the field and from my experience, and it's always learning from the field is, I think, the best experience. So this is just my personal opinion. I'm thinking, like, house owners suffer in the country too. They own properties, but they're paying taxes, a lot of taxes as well. And also, because of the migration, some do have occupancies, you know, and some are still vacant. Again, we have to understand. And it is also built on, most of the time, on loans taken from the financial institutions. So in this regard, I think one thing we could do, as I'm proposing, is after discussion with the parties involved, of course, not on my own, it's like we propose that as long as the house owners can capitalize their property, and if the safety is not of an issue, I think the house owners should be let develop any the way they want it, you know, because everybody is at the end of the time trying to meet the ends meet more. So ཨ་ནི་འབདཝ་ད་ལུ, I think we should to support them and see and listen to their grievances also. Simple as that, that they can capitalize on whatever their structure can hold, as long as the safety is there, you know. Yes. Yes, as you already pointed out, you know, when you talk about plans, plans are beautiful on paper. It's so nice, it's organized, the vision is so good. But once you try to take it to the ground, you know, it doesn't match. So that's why I always say plan has to be dynamic. Plan is dynamic, and it has to be dynamic maybe within a month also. And sometimes when they try to prepare the plan, they don't engage the public in general and also the relevant stakeholders. And even if sometimes engaged, the feedback are not considered well. I am saying this because I know I was planner, practicing planner, and there are also a planner who just does things through research and mappings and all those things. And once those who are implementing on the ground and those who are trying to do on the paper always contradicts. So that way, there's a lot of problem. There's a lot of problem. So the plan has to be accepted. The plan has to move on. But as you implement, I must say it has to be dynamic. It has to be pragmatic. It should listen to people's need and requirement. And that way, you know, when you make a plan at the beginning, sometimes it is not really possible to cover whatever is required at the ground level. So that way, as you implement, it is very, very important to discuss with the public as well as the relevant stakeholders and then submit to the relevant agency to get it changed so that, you know, the vision is achieved as well as the people wants and needs are also, you know, well received. So that is, I think, very important. And, you know, with the recent structure plan, that definitely had happened. the mismatch between the plan and the ground reality. And that way, you know, I led Thimphu Thromde and then went to ministry and then discussed on all those changes that is very much required, because sometimes you see already three people already built five, six stories, but new plan says you get only two stories. So I think that is not fair. So it is very, very important that, you know, everybody should be given the opportunity to capitalize on his or her property. And that is one. And you see today, Thimphu is developed, and it is almost 90% developed, and having a plan that is just, you know, trying to focus on only few owners and few plots doesn't make sense. So that way, I think it is very, very important to listen to people and then accordingly try to change what is as required at the ground level. Yes, sir. And that is very important, I must say. So I would like to request both of you to keep your answers brief because we are running out of time. So we will again start with you. Yes. Since you're standing for the Thromde election for the first time against someone with, you know, experience, you know, if you're elected as Thromde, what is one problem in Thimphu that you believe previous administrations couldn't solve, and, you know, you are confident that you can? Yes. I think, like, thank you for the question again. I don't think, like, there is something that a person can do it alone ཟེར་མི་འདི། I don't think I agree on that one, and I don't also think, like, so far whatever has been done by the predecessors སྨོ་ལགས of Thimphu Thromde has not done. I think all of us, given a chance, we do our best ལགས. And sometimes what is our best may not be perceived as best by other people. So that is also there, and we have to be mindful about that. Everybody is trying to work hard. Now, if something like tangible things I see, it's like maybe I'm really much passionate about the pedestrians ལགས, 'cause, like, as our economy grows and with the fuel problems that are coming in, you know, I think in a way we are driven to become healthy and maybe walk a lot. And that is done by our school-going children every day, if you see. And also our aging population, as we say, like our granddads and grandmoms. Even when they go to circumambulate the Chorten, they have to walk. Not everybody is there all the time to drop them and pick them up. So that way, I think the utmost importance as of now is, in a tangible way, apart from the water, is to have pedestrians which are well maintained so that everybody can use. 'Cause it's a disaster in waiting, because we are looking at people, and if you look at students, also the car competing for the same route, you know. So I think that's not safe. So I'm very passionate, and I think I'll take over that now. Yes. A little similar question, but I would like to rephrase it in a different way. Now, looking back at your time in office, what is one major issue in Thimphu that remains unresolved despite the pledge you gave 5 years ago? And why should voters believe it will be, you know, different under your leadership this time? I don't remember one thing that I have not achieved during last 5 years. I think together with the public as well as the stakeholders, I think we have really, really prioritized what is very much required for Thimphu. And to take care of that, you know, it is very, very much important to touch on all the urban elements like water supply, service delivery, education, public transport, waste management, and we can't leave one, you know, back. All has to go together. Otherwise, you will not achieve what is required to be achieved for a city to be prepared for the future disaster or future challenges. So I think I will always, like the previous time, will hold on a very basic and fundamentals, which I feel is very, very important, but that needs to be standardized. And, you know, as His Majesty mentioned, you know, diamond strategy. When you talk about diamond strategy, you know, it is also about, you know, uplifting our standards and trying to provide services at a very, you know, high level, so that, you know, once the GMC comes to the level where everybody wants to have the investment done there, I think Thimphu is also ready so that we can, at the end of the day, converge and have, you know, one system that is required for Bhutan. Thank you. Now, for the next and last question, I would like both of you to, like, respond in one sentence, one very short sentence la. So, as the capital city, you know, Thimphu represents Bhutan to the world. So, what is one major change, one major change you want residents to, I mean, to see in Thimphu after, you know, 5 years of your leadership? I think I go with the slogan, "Thimphu works for everyone." And I want people, after 5 years, if I'm elected and I come as a Thompen, that they see that Thimphu has worked for them, for everyone. I want Thimphu to be clean and green, the development that is equitable and resilient. Thank you. Yes, la. So thank you to both of you for joining us in this discussion and for sharing your, you know, perspectives on the current issues concerning Thimphu and what you want to do for the next 5 years. So we wish you both a very, you know, best of luck for the upcoming election. Thank you so much. Thank you. Yes. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Boxcut landslide area, ice-slip area on the Trongsa-Gelephu highway, Sethi Bagar River crossing on the Dagapela-Lhamoi-Singkha highway, Lama Lamaine area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo la, this is the English news segment of the BBS. I'm Pupke. In our main stories tonight, 80-bed Royal Centre for Infectious Diseases ready to open in Gydakom next month. And widespread flooding in Phuentsholing displaces over 70 families. The Royal Centre for Infectious Diseases at Gydakom, Thimphu is ready to take on patients and respond to emergencies starting next month. The centre will serve as the country's main facility for prevention, diagnosis, treatment and management of infectious diseases. It was officially inaugurated today by the Health Ministry and JICA after about 2 years under construction. The centre is an 80-bed hospital that can house 100 beds during public health emergencies. It will serve as the first negative pressure isolation unit, which is essential for infection prevention and control measures, as well as for the safe management of highly infectious diseases. Preparedness is not simply about responding to the next emergency. It is about protecting our people, about building a stronger, more resilient Bhutan for generations to come. That is why this center is so very important. The center will also function as a hub for research, surveillance, and training in infectious diseases. Construction of the center began in 2023, becoming the largest grant assistance Japan has provided to Bhutan's health sector. The project cost more than 2.2 billion ngultrum. JICA officials say Japan will continue to support the center through future cooperation, particularly in strengthening human resource capacity. We need to have human talents to manage this, and then human talents to work with the people, and nurses and doctors dealing with patients, and scientists who are advancing medical sciences. And for that purposes, JICA is planning to implement technical cooperation projects. JICA provided medical equipment worth over 274 million ngultrum to enhance the center's facilities last month. Health workers from the Gydakom Hospital will move to the new facility in phases as operations gradually shift from the old structures. We cannot put everything at once. So department-wise, we'll be putting in. And it is an infectious disease hospital, so it will play a bigger role in the future. Like we have experienced during the COVID-19, that a center, infectious disease control center was necessary. So it is from that that we plan this. Few more facilities have been increased here, so we need few more manpowers, like there are lots of advanced equipment for laboratory as well as HVAC and lift system, fire alarm has come. So we have recruited around few, four or five staffs. Still we need to recruit more staffs to do the support services. Today's inauguration, conducted on the 40th anniversary of diplomatic relations with Japan, underscores the friendship and partnership between the two countries. With the new center in place, Bhutan is expected to further strengthen its capacity to detect, prevent, and respond to infectious diseases, building a more resilient health system for the future. Singye Dolma, BBS News. A recent amendment to the financials before any new company could enter the market, the Royal Monetary Authority has suspended new license applications for 6 months while it reviews the regulatory and licensing framework. Earlier this month, the Parliament amended the Financial Services Act of Bhutan 2011 by removing a provision that allowed insurance companies to offer either life insurance or general insurance. Once the amendment takes effect, insurers will be able to provide both services under one roof. The amendment has attracted interest from around seven individuals. However, the RMA has imposed a 6-month moratorium on new license applications. The central bank says it has already assessed the feasibility of licensing new insurance companies. It says the recent amendment requires a review of the existing licensing framework before any new companies can be approved. The RMA says the 6-month review will help it assess regulatory and market conditions. It will then decide whether to lift, extend, or modify the moratorium. At present, there are only two insurance companies, Royal Insurance Corporation of Bhutan Limited and Bhutan Insurance Limited. However, only RICBL is licensed to provide both life and general insurance services. Many people believe more insurance companies would increase competition, improve services, and make insurance more affordable. If we have more insurance companies, we would have more options, and there will be more competition, and we premium in return also, we might get better premium also. Especially when you do the insurance, they just ask for few papers, but when you have to claim, so many, you know, papers are required. ཏེ་ལེ་ཤ་བཙུགས་སོང་འདི་ང་བཅས་ I feel if we have more insurance companies in the country, it would benefit us, especially taxi drivers. Right now, other car owners can opt for cheaper third-party insurance, but for taxi drivers, we need first-party motor insurance, and the first-time cost is quite high, around 21 to 22,000 ngultrum. With more insurance companies, I think we would benefit. ལ་ལུ་20,000་ཨ་ནི་སྦེ་ལེནམ་མས་པ། If the suspension is lifted, the RMA will introduce a revised licensing framework. It will then invite applications under the new updated law. The central bank is also awaiting the Ministry of Finance's formal resolution on the amended law. With camera person Tashi Tshering, this is Kinley Bidha for BBS News. Persistent and heavy rainfall triggered widespread flooding and multiple roadblocks in Phuentsholing today, affecting more than 70 families. The displaced families have been evacuated to designated shelters and schools by the Thromde. Chamkuna in Amochu is the worst hit area, where recurring flooding has once again flooded the National Housing and Development Corporation Limited, NHDCL colony. Heavy rainfall at midnight caused flood waters to surge at around 1 a.m., forcing residents to flee their homes. A one-story building operating as a canteen was completely washed away. Flood waters submerged the ground floors of residential buildings, damaging household belongings, while several first floors were also affected. An excavator deployed by the NHDCL for flood mitigation was also buried under debris. Buildings under construction in the area also sustained extensive damage. Officials said no casualties have been reported. Machinery were deployed to divert the river away from the residential areas and prevent further damage. The Amochu temporary settlement was also submerged. Thromde officials and the Royal Bhutan Police evacuated more than 30 families after flood waters entered their homes shortly after midnight. Residents had little time to save their belongings and several vehicles were left submerged. གནམ་མེད་ས་མེད་ཆུ་ཏེ་འོང་སྟེ་དེ་ལགས་ང་བཅས་ལུ་ཤེས་མ་ཤེས། It was midnight when water started entering our homes. We could not retrieve any belongings. I quickly packed my children's clothes and rushed out. I hardly managed to get out of my car. Those with children escaped narrowly. 12 དེ་ཅིག་ང་ཨམ་ཅིག་ང་ལུ་འབོ་དེ་སྦེ། ཏེ་ང་མི་ཚོགས་དང་ག་ར་ཚུར་འཛུལ་སོ་ནུག། ཚུར་གུ་འདི་ཚུ་ག་ར་འཛུལ་སོ་ནུག་སྨོ། My wife woke me up around midnight. When I woke up, there were water everywhere. We rushed to escape and could not take out any belongings, not even clothes for my children. We are temporarily housed at a school. རོགས་ཀྱི་སི་ཀུལ་ནང་སྡོད་ལགས། སར་ཅིག་གིས་འཁྱིད་འབག་སྦེ་ཡར་སྡོད། The heavy rain also disrupted traffic across the town. The Phuentsholing-Thimphu highway remained blocked until noon due to landslides above the town, while the Phuentsholing-Samtse highway remains completely blocked at Chamkuna. The bypass road connecting Phuentsholing and Rinchending was also closed after sections of the road were washed away, disrupting the movement of commuters and vehicles. The swollen stream along the bypass at Pemaling also swept away 70% of the LPG gas cylinders from nearly 1,300 cylinders. For Kinley Dem in Phuentsholing, Tashi Dekar, BBS News. Bhutan joined the global community in observing the International Day Against Drug Abuse and Illicit Trafficking, renewing its call for collective action to address drug abuse and protect young people from addiction. The program was held under the global theme, World Drug Problem: Persisting Issues, New Challenges, Innovative Responses. Addressing the gathering in Thimphu, Health Minister Tandin Wangchuk said drug threats are evolving with the rise of synthetic drugs, new psychoactive substances, and more sophisticated trafficking methods. Our responses must evolve and they must keep pace. We must reduce the supply of illicit drugs by strengthening enforcement and taking firm action against trafficking. The health minister said prevention, education and awareness is equally important, adding that prevention must start at home, schools and communities. གློག་བརྙན་འགན་ཁུར་འདི་གི་དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ། གཉིས་པ་ལུ་འབྲུག་གཞུང་གི་ཐུགས་དགོངས། As part of the observance, the Film Association of Bhutan premiered Genku, a film developed under the guidance of National Drug Task Force to raise awareness on drug abuse and recovery. The government provided about 4.5 million ngultrum for its production. Similarly, Phuentsholing marked the day through a sensitization program. As the country's main commercial hub and international gateway, the border town is considered the primary entry point for illicit drugs, making the fight against drugs a critical priority. མཐུན་ལམ་ལེགས་ཤོམ་སྦེ་བཞག་འགོ་འདྲེན་ལེགས་ཤོམ་སྦེ་འཐབ་སྟེ་གི་འབད་ཞིནམ་ལས་ཁོང་གིས་བདག་མ། We are carrying out various initiatives to stop the entry of drugs into the country. We are also collaborating with our counterparts. We pass them information and they cooperate with us. They are also working hard with us. We also have informers and are seeking public support. ཧེ་མ་སྨྱོ་རྫས་ལག་ལེན་འཐབ་མི་འདི་ཚུ་ང་བཅས་ཀྱིས་ལཱ་བཀོད་དེ་གི་སྦེ། He said they are also helping the addicts through the youth adoption program, where each police personnel adopts and takes care of a recovering addict. Officials from the relevant agencies also emphasized the importance of developing innovative responses. རི་ཀ་བ་རི་ཀོ་མི་ཊི་འདི་ཚུ་ཁོང་ལུ་ང་བཅས་ཀྱིས་སཔ་པོརཊ་འབད་དགོ་པས། To minimize drug issues, we have to collaborate and support each other. So, for this, we need a recovering addicts. We should not stigmatize them. Similarly, reintegration programs are also very important. དེ་ལས་མེན་ཨིམ་པོར་ཊེནཊ་འདི་ཁོང་འདི་ཚུ་ལུ་རི་ཨིན་ཊི་གེ་རེ་ཤཱན་ལགས། Towards the evening yesterday, officials and volunteers from the relevant agencies also carried out sensitization programs at the pedestrian terminal. For Karma Wangdi and Kinley Dem, this is Kinley Bidha for BBS News. Drug-related cases in Gelephu have declined significantly over the past few years, and police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu on Friday. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་གི་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. ཨ་ནི་ཅིག་ཐུགས་ལུ་བསྣམས་གནང་ཟེར། The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bita for BBS News. A reminder of the main stories. 80-bed Royal Centre for Infectious Diseases ready to open in Gidakom next month. And widespread flooding in Phuentsholing displaces over 70 families. In the weather forecast, cloudy condition with light to moderate rainfall is expected across the country, with heavy to very heavy rainfall most likely over southern regions for the next two days. A few places in the south are expected to receive extremely heavy rainfall. The weather on Wednesday will likely remain mostly cloudy, with light rainfall expected across the country and moderate rainfall in southern region. Thunderstorms accompanied by lightning are most likely at southern parts of the country during the next three days. Wind gusts are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Box Cut landslide area, Islip area on the Trongsa-Gelephu highway, Sethi Bagar river crossing on the Dagapela-Lhamoi-Singkha highway, Lama Lamai Ne area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Eden. Our top stories this week. Their Majesties attend royal funerary rites for late Thai princess. His Holiness the Je Khenpo and Her Majesty Keyum Kelsang Choden Wangchuck offer support towards Project 108. Domestic revenue projected to rise by nearly 10% in 2026 to 2027 fiscal year. Now the details. His Majesty the King and Her Majesty the Gyaltsuen travelled to Thailand for the royal funerary rites for Her Royal Highness Princess Bajrakitiyabha and to offer condolences to His Majesty King Maha Vajiralongkorn and the royal family of Thailand on the passing of Her Royal Highness. Their Majesties visited the Viman Rattaya throne room at the Grand Palace in Bangkok, where funerary rites are being held, and placed a wreath before the royal funeral urn of Her Royal Highness. Their Majesties then joined His Majesty the King and Her Majesty the Queen of Thailand to attend the royal merit-making ceremony on the seventh day following the passing of Her Royal Highness. The Satamvara, held in accordance with Thai royal tradition and Buddhist practice, is a ceremony to dedicate merit and pay honor to the departed. Her Royal Highness Princess Bajrakitiyabha, the eldest daughter of His Majesty King Maha Vajiralongkorn, passed away on 11th June. The Kingdom of Thailand is currently observing a period of national mourning. Following this ceremony, Their Majesties paid respects before the royal funeral urn of Her Majesty, the late Queen Mother of Thailand. Sonam Wangdi for BBS News. Coinciding with the birth anniversary of Guru Padmasambhava, His Holiness the Je Khenpo and Her Majesty Keyum Kelsang Choden Wangchuck offered support towards the construction of a Jangchub Chedi each under Project 108. The contributions honor His Majesty the King's selfless dedication and far-sighted vision for the Gelephu Mindfulness City. They also honor the legacy of the Wangchuck dynasty and are dedicated to the eternal flourishing of the Buddha Dharma and welfare of all sentient beings. The government's plans and priorities for the 2026 to 2027 financial year are expected to accelerate economic transformation. The plans intend to create jobs, improve public service delivery, and strengthen human capital. Presenting the State of the Nation report, the Prime Minister said these goals will be pursued through eight national priority programs focused on economic transformation, social well-being, and environmental resilience. According to the report, the government aims to mobilize 3.5 billion ngultrum in foreign direct investment during the next fiscal year, with a focus on sectors such as clean technology, renewable energy, and information technology. Under economic transformation, key priorities include creating 25 new startups and accelerating the growth of 85 early-stage businesses. The government also plans to establish 100 new industries outside Thimphu and Chukha to promote more balanced economic development. Recognizing tourism's role in driving economic growth, the government plans to develop five new tourism packages, including nature-based, pilgrimage, and wildlife tourism. It also plans to launch the Red Panda Tourism Flagship Program in Haa, with a long-term target of attracting 300,000 visitors. The report further targets a 10% increase in exports of gypsum, dolomite, and construction materials. The economic stimulus program will continue with a budget allocation of over 3.39 billion ngultrum to support the Business Reinvigoration Fund, agricultural price guarantees, and youth employment initiatives. In agriculture, the government plans to develop 800 acres of land in line with agricultural land development guidelines, establish commercial farms in Samdrup Jongkhar, and operationalize close to 30 new farm shops. The plan also targets increasing the digital economy's contribution to GDP to 60 million US dollars and creating 1,000 quality jobs. Additionally, the government aims to facilitate stable employment for 5,500 young people through various engagement and overseas programs. རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་བཅོ་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་GDP་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་GEP་ཟེར་Gross Ecosystem Products་ཟེར་ཨ་ནི་གི་རྩིས་རྐྱབ་སྟེ་གིས་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། The report also outlines major investments in education and health to improve medical infrastructure and services and modernize education curriculum. The government proposed a total budget of over 153 billion ngultrum for the financial year 2026 to 2027. With additional information from Sonam Yuden, this is Devika Pradhan for BBS News. Rising prices have pushed pay revision back onto the national agenda. With living costs climbing, the government says a salary revision is on the way. During the National Assembly's fifth session's closing press conference, the Deputy Speaker said the revision would be initiated based on the country's economic factors. For many public servants, the last pay revision is a recent memory. Under the previous government, the Pay Revision Act 2023 raised civil service salaries by between 55 and 74%. Now, a fresh revision being sought barely 3 years on is itself a measure of how quickly rising prices have eaten into those gains. As per the World Bank's recent report, driven by higher food and oil prices, Bhutan's overall inflation is expected to reach 5.2% this financial year and 5.6% in the next. In January alone, inflation jumped to 5.8%, nearly double of the rate a year earlier. The World Bank attributes this spike partly to the country's transition to the new goods and services tax. At the press conference, Deputy Speaker Sangay Khandu acknowledged the public's concerns and set out the steps that must come first. ད་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོད་པས་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། The process is set by the Constitution. An autonomous pay commission must be constituted from time to time on the Prime Minister's recommendation. The commission, with due regard to the country's economic conditions, is mandated to review salaries, allowances, and benefits for public servants before submitting any recommendations. Pay revision, which is also one of the government's campaign pledges, has been a recurring topic during the question hour sessions. In December last year, the finance minister informed the House that the revision will have to be carefully reviewed and the commission would be constituted at the right time. Whether that time has arrived turns on the economy, and the signals point both ways. Growth remains strong, with the gross domestic product recording an increase of 30% in the first 2 years of the current plan, primarily driven by hydropower expansion. The International Monetary Fund also projects the economy's growth at 7.4% in the current fiscal year and to remain strong in the next. Similarly, the country's foreign currency reserve stands at about 1.1 billion US dollars. On the other hand, inflation is climbing. The current account deficit remains wide. The World Bank warns that rising debt servicing could squeeze the very fiscal space a revision would need. For now, the revision hinges on a single word: soon. But how soon, and more importantly, whether the economy can carry it, is the harder question. With additional information from Tashi Dekar, this is Sonam Yuden for BBS News. More than 5,400 mothers across Bhutan have already been identified for the government's third Child Plus program. The Office of Cabinet Affairs and Strategic Coordination, OCAS, is now verifying their details, with the first monthly allowance of 10,000 ngultrum expected to be disbursed by the end of this month. A total of 5,458 mothers with a third child under the age of 3 have been identified using census records. The government expects to begin disbursing the monthly allowance by the end of this month. Before payments are made, officials are verifying bank account details and will contact each eligible mother to confirm their eligibility and obtain consent. Mothers will know they have been approved once they receive a call from the OCAS. Trashigang has the highest number of eligible mothers, while Gasa has the fewest. Officials say the program is intended to support families rather than forcing people to have more children. གཞུང་གི་ཁ་ཐུག་ལས་ཨིན་ཅི་མིན་ཅི་ལས་རིམ་འདི་གི་ཐོག་ལས་སྦེ་ལས་རིམ། The government is not imposing on parents to give birth to a third child just because we are providing such an allowance. It is an individual's right to decide whether to give birth or not. The program was simply initiated to help the parents with their child. གི་སྦེ་ཏེ་ལས་རིམ་འདི་བཟོ་བཟོཝ་ཨིན་ཟེར་ཞུ་ནི་ཨིན། To apply, the child must be registered with the census and be the third and the subsequent child from the mother's side. The parent of the eligible child need not have to apply for the program. The OCAS will directly contact the parents. In cases where the third pregnancy results in twins, both children will be eligible. However, if the second pregnancy results in twins, only one child will qualify as the third child under the program. Parents are grateful for the program, which is expected to ease their financial burden. གཞུང་གིས་གནང་མི་གི་མ་དངུལ་འདི་ད་ཨ་ལུ་གི་དོན་ལུ་སྲོག་སྐྱོབ་འབད་དེ། With the allowance provided by the government, we can save the money for our child's education. We can deposit the money in the recurring account, and this will help with the child's expenditure. ད་ཟད་འགྲོ་བཏང་ནི་གི་གནམ་མེད་ས་མེད་ཕན་རླབས་བྱུང་ནི་མས། According to the Prime Minister's office, the program was introduced in response to Bhutan's declining birth rate. The country's total fertility rate has fallen below the replacement level of 2.1. Annual births have dropped by 34% over the past decade, from over 11,000 in 2015 to little over 8,000 in 2024. Births of third order and higher children have also declined by 27% since 2020. The annual estimated budget for the allowance is around 600 million ngultrum. The government has allocated 31 million ngultrum for the program between the fiscal year of 2026 to 2027. Additional funding might be required because there are 5,400 mothers eligible for the allowance. With camera person Thinley Norbu, this is Singye Dema, BBS News. Bhutan expects its domestic revenue to rise by nearly 10% in the next fiscal year. According to the budget report for 2026 to 2027, the government plans to collect just over 77 billion ngultrum, about 7 billion more than this year. Most of the increase is expected to come from two areas, indirect taxes and non-tax revenue. The new goods and services tax, or GST, introduced in January this year, is projected to bring in about 14.18 billion ngultrum in its first full year. Together with the excise tax, the wider goods and services tax category is worth around 16.9 billion ngultrum. In the non-tax revenue, a large share will come from higher dividends paid by Druk Holding and Investments, the government's holding company. Many state-owned enterprises, especially in energy, finance, and telecom sectors, are expected to perform better and earn higher profits, and they pass a portion of those profits to the government as dividends. Hydropower will add to this. The 1,020 megawatt Punatsangchhu 2 project is expected to transfer higher profits to the government. India and Bhutan recently agreed an export tariff of 5.1 ngultrum per unit, which is the highest yet for a hydropower project in Bhutan. The plant is expected to generate around 4.5 billion units of electricity a year, most of it exported to India. Higher trade is also expected to lift customs duty, growing electricity exports will raise royalties, and more tourist arrivals are projected to bring in more revenue through the sustainable development fee, visa charges, and tourism services. Direct taxes, the taxes on company profits and personal income, are expected to grow more slowly. The government has cut corporate income tax rates, reworked personal income tax slabs, and removed the tax on dividends passed between companies. These measures, the government says, should encourage investment, leave people with more to spend, and strengthen the private sector. Its calculation is that giving up some tax now will pay off in faster growth later. However, at the national level, what the government collects still falls well short of what it plans to spend. The total expenditure for the year is estimated at 135.5 billion ngultrum. The budget report also projects external grants to increase by about 20.8%, 25.4 billion ngultrum this fiscal year, to 30.7 billion ngultrum in 2026 to 2027. As per the report, the fiscal deficit is expected to be at 6.5% of the GDP. This is Passah, BBS News. The government's push to reduce travel costs amid rising fuel prices appears to be falling short. The Finance Ministry's review of government travel expenses shows travel-related expenditure has continued to rise. In just two months, the travel allowances and related expenses increased by more than 300 million ngultrum, reaching 1.4 billion by May this year. The increase came despite the government introducing travel rationalization measures in March to curb unnecessary travel and reduce costs. Ministries accounted for the largest share of travel expenses, making up more than 68% of the total spending, while district administrations accounted for about 27%. Among ministries, the Ministry of Education and Skills Development recorded the highest travel expenditure at 268 million ngultrum as of May this year. It was followed by the Ministry of Energy and Natural Resources at 131 million ngultrum and the Ministry of Health at 106 million ngultrum. Among districts, Sarpang recorded the highest travel expenditure at 24 million ngultrum, followed by Chhukha and Trashigang with 22 million ngultrum each. The review found that supervisory and support level officials accounted for the largest share of frequent travelers at about 40%. Professional and management level officials made up 35%, while operational level officials accounted for 20%. According to the review, frequent travel was mainly linked to field-based responsibilities, including areas such as audit, infrastructure, and decentralized administrative work. Compared to the same period last year, government travel expenses increased by 553 million ngultrum, rising from 859 million ngultrum to 1.4 billion ngultrum. According to the review, the findings raise questions about the effectiveness of current travel controls and whether additional measures are needed. The Finance Ministry urges agencies to evaluate and review the current travel practices and explore measures to rationalize travel expenditure. This is Deki Lhazom for BBS News. If a major earthquake strikes today, is Thimphu, the country's most populated city, prepared? Experts warn that Bhutan is overdue for a major earthquake, And with the recent earthquake still fresh in public memory, the urgency to prepare has become even more real. As part of strengthening emergency readiness, a full-scale earthquake simulation exercise was conducted in the capital earlier this week. A hotel collapses, three residential buildings suffer cracks and damages, and another building catches fire in Olakha. This is a simulation scene created to illustrate widespread destruction if an earthquake of magnitude 7.5 strikes Bhutan. At the simulation site in Olakha, around 20 mock victims simulate injuries ranging from fractures and crush injuries to head trauma and fatalities in the aftermath of the disaster. Response teams carry out rescue operations, damage assessments, evacuation of victims, and hospital emergency procedures across nine different locations in the capital. As the simulation trigger activates at the National Referral Hospital, patients and staff are immediately evacuated to designated safe zones. Incident management teams conduct attendance checks to account for personnel and assess available human resources. Response teams then hosts coordination meetings to activate emergency procedures and assign responsibilities. Within minutes, temporary medical tents are set up within the hospital premises to expand treatment capacity, while ambulances are dispatched to transport simulated casualties from affected areas. As the exercise progresses, mock patients from other affected areas portraying earthquake casualties are brought to the hospital, sent to various clinics based on injury severity, and examined by medical teams. This drill tests the hospital's ability to manage a sudden influx of casualties while maintaining coordination among emergency responders and healthcare workers. For example, when the main hospital is compromised, then we have to set up field hospitals elsewhere in areas where are non-affected areas. So where we need to have immediate mobilization of resources. Currently, through this simulation exercise, we realize that we don't have that kind of resource to be mobilized immediately to be set up in the field hospitals. Although there were some gaps that has to be fulfilled during the plannings and after actions review that will be coming up. So the logistic and the logistic includes even the human resource needs to be improved in certain health centers, from the health centers. However, in Jiri hospitals, the action was top notch. They did the response very nicely. At the control room, officials from various sectors communicate with field officials and coordinates to deploy rescue teams wherever necessary. The Department of Local Governance and Disaster Management conducted the exercise following weeks of planning, site preparation, orientation sessions, and coordination among participating agencies. SIMEX-2, the second phase of the earthquake simulation exercise, was designed following an earlier tabletop exercise conducted this year to validate and strengthen the Thimphu earthquake contingency plan. That earthquake that occurred a few weeks ago should serve as a reminder to all of us. Thankfully, nothing happened. And we must use that as a clear and stark warning rather than be complacent. And we must mobilize the community to be ready, to be prepared. Newly built structures relatively better constructed. However, in Thimphu we see a lot of old vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. We have prepared one earthquake contingency plan for Thimphu, and we have prepared for Thimphu because Thimphu is the most populous place in Bhutan. So, and experts have predicted that if there is an earthquake, the casualties and damages will be more in Thimphu. So, we tested it, and in terms of positive learning, I think people, although we were doing it for the first time, coordination was fairly going well. And other positive learning that we probably noticed was the hospital response system was quite good. While the exercise revealed encouraging levels of coordination and a strong hospital response system, it also highlighted areas requiring urgent improvement. In terms of equipment, although our search and response people, in terms of our RBP personnel, in terms of RBA personnel and Desuups, although they are trained, I think they have the skills. They were not sometimes able to conduct proper search and rescue because of lack of equipment. In a simulation, you already know where you need, you know, the exercise is designed so you have some idea where to send resources. In an actual disaster, that doesn't happen. You don't know where all you may need resources. So the more you can think ahead and be prepared and have certain kind of SOPs in place, certain kind of coordination mechanisms in place, certain kinds of, you know, equipment in place, et cetera, the more you prepare, the better you are at reducing the risk. Lessons learned from today's simulation will feed directly into strengthening disaster preparedness and improving earthquake response planning in Thimphu. The deadliest earthquake recorded in Bhutan remains the magnitude 8.5 earthquake, which occurred in 1714. With additional information from Karma Wangdi and Kezang Chophel, this is Devika Pradhan for BBS News. That is all we have for you this week. Thank you for joining us. The Royal University of Bhutan announces vacancy for the post of four presidents. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to Human Resource Division via email dikidema.ovc@rub.edu.bt, latest by 7 July 2026. For more information, please visit www.rub.edu.bt or call 02336525 during office hours. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Boxcut landslide area, ice-slip area on the Trongsa-Gelephu highway, Sethi Bagar River crossing on the Dagapela-Lhamoi-Singkha highway, Lama Lamaine area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཐོབ་པ་གསུམ་པ་ཡིན་ན་ཤར་བའི་ཤར་རིགས་པ་རིགས་པ། ཆུ་དེ་ལ་མར་མེ་བོ་ལ་འབུལ་བ་དེ་ཅི་ཞེས་པའི་དེ་གི་སྣང་བ་ཞེས་རྡོ་རྗེ་ག་མདུན་ན་ཉི་མའི་དཀྱིལ་འཁོར་ཤར་བ་མཐོང་བ་དང་མདུན་ན་ཟླ་བ་ཉ་བའི་དཀྱིལ་འཁོར་ཤར་བ་མཐོང་བ་ཟླ་བའི་དཀྱིལ་འཁོར་གནས་པ་མཐོང་བ་དེ་ཞེས་པ་ལ་སོགས་པ་དང་། བྱང་ཆུབ་པའི་སྙིང་པོ་བྱང་ཆུབ་སྙིང་པོ་བྱང་ཆུབ་པ་དེ་ལ་བདག་ཉིད་གུས་པར་བྱེད་པ་ནི་བྱང་ཐ་མ་བྱེད་པ་དང་ཤཱ་རིའི་བུ་དེ་ཞེས་པ་ཞེས་དང་མར་མེ་བོ་ལ་འབུལ་བ་དེ་ཞེས་པ་དང་ཞེས་པ་དང་བཅོམ་ལྡན་འདས་ག་ཅི་ག་དང་དེ་ཞེས་པ་ཞེས་པ་དེ་ག་སོང་ཞེས་པ་ཞེས་དེ་ག་ཅི་བ་དང་མཐའ་ཡས། ཆུ་དང་གྲངས་སུ་བྱས་པའི་མཆོད་རྟེན་ནི་ལ་སྐྱེ་བ་གང་ཞིག་མར་མེ་བོ་ལ་བྱེད་པ་ལས་འདས་དེ་དང་མདུན་ན་ཉེ་བ་དང་ཕྱི་ཁར་འདྲེན་པ་ཉེ་བ་དང་མར་མེ་བོ་ལ་དང་ཉེ་བ་དང་ཟད་མེད་པའི་དགའ་བ་ཅན་འཆི་བའི་དུས་ཚོད་མང་པོ་ཀུན་ནས་སྣང་བ་དང་བཅས་ཏེ་ཉི་མ་དང་ནི་ཟླ་བའང་མཐོང་བ་ཅན་བྱེ་བ་ཕྲག་ཕྲག་མཐོང་བ་ཅན་མང་པོ་མེད་པ་རང་བཞིན་ཆོས་ཅན་པ་དེ་ལ་བ་མང་པོ་དང་ས་ལ་དང་འཁོར་རྣམས་ཀུན་གྱིས་བསྐོར་ནས་ངུ་ན་ཡང་དེ་ལྟར་ཏིང་ངེ་འཛིན་དེ་མི་ཆོག་དེ་ཚེ་ནམ་ཡང་དྲན་པ་ཉམས་མི་ཆོག་དེའི་མདུན་ན་གཞལ་མེད་ཁང་མཆོག་མཐོང་། འཇིགས་མེད་ལྷ་ཡི་བུ་མོ་རྣམས་ཀྱང་དུ་སྐྱེ་མེད་ཚེ་དེ་བཞིན་དུ་གྱེན་དུ་དེ་བས་དེ་ང་དེ་དང་ཐུབ་པའི་དགེ་ཚུལ་ལ་བྱེད་པ་དེ་བྱང་ཆུབ་སྙིང་པོ་དེ་བཞིན་དུ་བདག་དང་ཚད་མ་ཇི་ལྟར་དུ་མི་ལྷ་མི་རྣམས་ཀྱི་མདུན་ལྟར་མཐོང་གུས་དང་བཅས་པ་ཅི་ན་དྲན་པ་དེ་ལྟར་བྱས་ནས་དུ་བ་ཞིག་ན་ནི་དགའ་བས་དེ་ཚེ་བ་ཡང་དྲན་པ། དེ་ཚེ་དེའི་དུས་ཚེ་བྱ་རོག་གནས་པ་དང་སོ་སོར་ཉེ་བའི་བདེ་བ་དང་ཞི་བདེ་ཆེ་ཆེ་སྡུག་བསྔལ་དེ་མི་འབྱུང་དོན་དམ་པ་མཆོག་ལ་དེ་བྱ་ག་དེ་ལ་འཆི་བའི་འཇིགས་ཆེན་འབྱུང་མི་འགྱུར། མར་མེ་བོ་ལ་རྣམ་པ་འདི་ལ་ལྟོས་ཀྱི་དེ་ཚེ་ཚེ་རིམ་པ་ཉིད། དེ་ལ་ཆོས་སྣང་བ་བཅུ་པ་ངན་བྱེད་མ་མཐོང་གཟིགས་སོ་རྣམ་འབྱེད་མཐོང་དེ་ནི་ཞིབ་པོ་དོར་ངེས་ལྟ་ཡི་དེ་ལ་དེ་ལུས་སྡུག་པ་ཅན་བྱ་བ་དང་མཆོད་པ་བྱེད་པ་ཇི་ནི་ཀུན་ནས། ལྷ་མོ་རྣམས་ཀྱང་ལ་ཤ་རི་བ་ཅན་དེ་བཞིན་གཤེགས་པ་དེ་མཆོད་མར་མེ་བོ་ལ་ཕུལ་བས་སུམ་བརྒྱ་ཙམ་གྱི་ལྷ་ཡི་བུ་རྣམ་པ་ལྔ།